རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ལུ་ནོར་ཝེ་དང་སུའི་ཛར་ལེནཌ་ཨོསི་ཊི་རི་ཡ་དང་ཨི་ཇིབཊ་སི་པེན་དང་སི་ལོ་ཝཱཀ་རི་པབ་ལིཀ་དེ་ལས་མོང་གོ་ལི་ཡ་དང་ཏེ་སེར་བི་ཡ་རྒྱལ་ཁབ་ཀྱི་སྐུ་ཚབ་ཚུ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་མི་དབང་མངའ་བདག་རིན་པོ་ཆེ་ལུ་ཏེ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡི། ཏེ་འབྲུག་ལུ་ནོར་ཝེ་གི་སྐུ་ཚབ་འདི་ཧེན་སི་ཡ་ཀོབ་ཕྲའི་ཌེན་ལེནཌ་ཨིན་མས། ཏེ་དེ་ལས་རཱལཕ་ཧེག་ནར་འདི་ཏེ་འབྲུག་ལུ་སུའི་ཛར་ལེནཌ་གི་སྐུ་ཚབ་ཨིནམ་ད་འབྲུག་ལུ་ཨོསི་ཊི་རི་ཡ་གི་ཏེ་སྐུ་ཚབ་གསརཔ་འདི་ཀེ་ཐི་རི་ན་ཝི་སར་ཨིན་མས། དེ་ལས་ཨི་ཇིབཊ་ལས་ཏེ་འབྲུག་ལུ་སྐུ་ཚབ་གསརཔ་འདི་ཝའིལ་མོ་ཧ་མེད་ཨ་ཝཱད་ཧ་མེད་ཨིནམ་ད་ཏེ་སི་པེན་གྱི་སྐུ་ཚབ་འདི་ཧོས་མ་རི་ཡ་རི་ཌའོ་ཌོ་མིན་གེསི་ཨིན་མས། ཏེ་དེ་བཟུམ་སྦེ་སི་ལོ་ཝཱཀ་རི་པབ་ལིཀ་ལས་ཏེ་འབྲུག་ལུ་སྐུ་ཚབ་གསརཔ་འདི་རོ་བཱརཊ་མེག་སིན་དང་མོང་གོ་ལི་ཡ་གི་ཏེ་སྐུ་ཚབ་འདི་གན་བོལ་དམ་བ་ཇཱཕ་ཨིན་མས། ཏེ་དེ་ལས་འབྲུག་ལུ་སེར་བི་ཡ་གི་སྐུ་ཚབ་འདི་སི་སི་ན་ཕ་བིག་ཨིན་མས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཁ་ཙ་བཀྲ་ཤིས་སྒང་ཁ་གླིང་མུན་སེལ་གླིང་དཔལ་ཁང་གཞི་བཙུགས་འབད་དེ་མི་ལོ་50་འཁོར་བའི་གི་དུས་སྟོན་བརྩི་སྲུང་གི་ནང་ལུ་གྲལ་བཞུགས་གནང་ནུག། ཏེ་ད་ལྟོ་ཚུན་ཚོད་དཔལ་ཁང་དེ་ནང་ལས་མིག་གི་དབང་པོ་ལུ་ཐོ་ཕོག་མི་ཏེ་སློབ་ཕྲུག་200་ལྷགཔ་ཅིག་མཐར་འཁྱོལ་ཡོདཔ་ཨིན་པས། ཏེ་དཔལ་ཁང་དེ་ཡང་སྤྱི་ལོ་1973་ལུ་མི་དབང་རྒྱལ་ཚབ་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་ཏེ་དགོངསམ་མ་ཁྲེལ་ཏེ་མི་དབང་རྒྱལ་ཚབ་རྣམ་རྒྱལ་དབང་ཕྱུག་མཆོག་གིས་བཀའ་རྒྱ་གནང་མི་དང་བསྟུན་ནོར་ཝེ་ལས་ཨི་ནར་ཀི་པི་ནིས་ཀྱིས་ཏེ་སློབ་ཕྲུག་གསུམ་སྦེ་གཞི་བཙུགས་འབད་ཡོདཔ་ཨིན་མས། སྤྱི་ལོ་1973་ལུ་ཁ་གླིང་མུན་སེལ་གླིང་དཔལ་ཁང་ནང་ལས་མཐར་འཁྱོལ་མི་སློབ་ཕྲུག་གཅིག་པདྨ་དགའ་ཚལ། ཡུལ་རོང་རྒེད་འོག་ནང་ལས་སྐྱེས་ལོ་69་ལང་མི་བསོད་ནམས་སྟོབས་རྒྱས་འདི་ཨིན་མས། ཏེ་ཁོ་གིས་སློབ་རིམ་དགུ་པ་མཐར་འཁྱོལ་བའི་ཤུལ་བཀྲ་ཤིས་སྒང་རྫོང་ཁག་ནང་ལུ་ཞི་གཡོགཔ་སྦེ་འཛུལ་ཏེ་ལོ་29་དེ་ཅིག་ཕྱག་ཞུ་བའི་ཤུལ་སྤྱི་ལོ་2011་ལུ་དགོངས་ཞུ་འབད་ནུག། ཐ་གི་ནི་སྦྱང་ཐ་School for the Blind ཐུར་གི་སྦྱང་གི་ཐ་མ་ཤེས་པ། ང་གིས་མུན་སེལ་གླིང་དཔལ་ཁང་ནང་མ་འཛུལ་བ་ཅིན་གཡུས་ཁ་ལུ་ལཱ་འབད་དེ་སྡོདཔ་འོང་། ཨིན་རུང་དཔལ་ཁང་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་སྟེ་ངེའི་མི་ཚེ་ར་འགྱུར་བཅོས་སོང་ཡི། ས་མི་ལོ་ཇོ་ཕ་ནི་ཐ་ཤིག་ཏེ་ཀེ། ཏེ་མུན་སེལ་གླིང་དཔལ་ཁང་དེ་གིས་བསོད་ནམས་སྟོབས་རྒྱས་བཟུམ་སྦེ་གཞན་མི་སློབ་ཕྲུག་ལེ་ཤ་ཅིག་གི་མི་ཚེའི་གནས་སྟངས་ཡར་དྲག་གཏང་ནི་ནང་ལུ་ཕན་ཐོགས་བྱུང་ནུག། ཏེ་ད་རེས་དཔལ་ཁང་དེ་ནང་ལས་མཐར་འཁྱོལ་མི་60་ལྷགཔ་ཅིག་ཞི་གཡོགཔ་དང་སྒེར་གྱི་ལས་སྡེ་ཚུ་ནང་ལས་ཕར་ཕྱག་ཞུ་དོ་ཡོདཔ་ཨིན་མས། ད་རུང་མནོ་བསམ་ག་ཅི་བཏང་དོ་ཟེར་བ་ཅིན་ད་ངེ་གི་སློབ་ཕྲུག་འདི་ཚུ་འདི་ཨིན་ཅི་མིན་ཅི་ཤེས་རིག་ཡོན་ཏན་འདི་ད་གཞན་ལས་ལྷག་མ་ཚུགས་ཏེ་འབད་ས་ཅི་རུང་འདྲ་མཉམ་ཅིག་བཟོ་ཚུགསཔ་སྦེ་ར་འབད་ནི་ཟེར་ཨ་ནི་བཟུམ་གྱི་སྤྲོ་བ་དང་བརྩོན་ཤུགས་བསྐྱེད་དེ་གིས་སྦེ་ད་ང་བཟུམ་སྦེ་ཁོང་ཡང་མི་ཚེ་འདི་རང་མགོ་རང་འདྲོངས་སྦེ་དེ་ར་སྡོད་དགོ་ཟེར་དེ་ཚུ་སྦེ་བཟོ་ར་བཟོ་དགོ་ཟེར་བའི་གི། ཏེ་དཔལ་ཁང་གི་ཉིནམ་གཞི་བཙུགས་དེ་ཁར་དཔལ་ཁང་ནང་ལས་མཐར་འཁྱོལ་མི་སློབ་ཕྲུག་གྲངས་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་དཔལ་ཁང་གཞི་བཙུགས་འབད་མི་ནོར་ཝེ་ལས་ཨི་ནར་ཀི་པི་ནིས་དང་ཁོ་གི་བཟའ་ཚང་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཁོ་གིས་དཔལ་ཁང་དེ་ནང་ལུ་ལོ་10་དེ་ཅིག་གི་རིང་དབུ་འཛིན་སྦེ་ཕྱག་ཞུ་ནུག། Being here today, it has been a ཉིནམ་འདི་ཁར་གྲལ་ཁར་གཏོགས་ཚུགས་ཏེ་སེམས་དགའ་ཡི། ཏེ་ལོ་50་གི་ཧེ་མ་མཐུན་རྐྱེན་འདི་ཨིན་ཟེརཝ་ཅིག་ག་ནི་ཡང་མེད་པའི་སློབ་གྲྭ་འདི་ནང་ད་རེས་གཡུས་ཁའི་མི་དང་ས་གནས་ཀྱི་འགོ་དཔོན་དེ་བཟུམ་སྦེ་མི་དབང་རྒྱལ་ཚབ་ཡང་བྱོན་ཏེ་ཧིང་གི་གཏིང་ལས་ར་སེམས་དགའ་ཡི། Even from the king to come here. ཏེ་དཔལ་ཁང་གཞི་བཙུགས་ཀྱི་ཉིནམ་བརྩི་སྲུང་དང་གཅིག་ཁར་མི་དབང་རྒྱལ་ཚབ་མཆོག་གིས་གླིང་ག་དང་འགྲེམས་སྟོན་ཁང་ཏེ་དེ་ལས་དུས་དེབ་དང་ཞབས་ཏོག་ཚུ་ཡང་སྒོ་འབྱེད་མཛད་གནང་ནུག། ཏེ་དོ་རུང་མི་དབང་རྒྱལ་ཚབ་ཀྱིས་ཉིནམ་བརྩི་སྲུང་ནང་འཛོམས་མི་ཚུ་ལུ་ལྟོ་ཁ་ཡང་གནང་ནུག། ཏེ་ད་རེས་དཔལ་ཁང་དེ་ནང་མིག་གི་དབང་པོ་ལུ་ཐོ་ཕོག་མི་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་17་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་དངུལ་གསོག་འཇོག་འདི་ཟླཝ་13་གྱི་རིང་ལུ་ཏེ་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འབད་ནི་ལང་ཚུགསཔ་སྦེ་ཡོད་ཟེར་ཨིན་པས། ཏེ་ཁ་ཙ་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ཀྱི་བློན་པོ་ལོཀ་ནཱཐ་ཤར་མ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་ནུག། ཏེ་ད་རུང་བློན་པོ་གིས་གསུངས་མི་ནང་གཞུང་གིས་ཏེ་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་མི་དེ་གིས་ཟླཝ་དྲུག་ནང་ལུ་ཏེ་དངུལ་ཀྲམ་ཐེར་འབུམ་གཉིས་གནས་པའི་ཏེ་ཆུ་དངུལ་གསོག་འཇོག་འབད་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་པས། ཏེ་རྩ་ཁྲིམས་ཆེན་མོའི་ནང་ལུ་ཡང་ཏེ་གཞུང་གིས་ཆུ་དངུལ་གསོག་འཇོག་འདི་རྒྱལ་ཁབ་ནང་ལུ་ལོ་གཅིག་གི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་ཅིག་ཏེ་བཞག་དགོཔ་སྦེ་ཡོདཔ་ད་ཏེ་ཡུ་ཨེསི་ཌོ་ལར་ས་ཡ་ 603 ཨིན་མས། And somebody was asking མི་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕན་ཐོགས་ཡོདཔ་དང་མེདཔ་གི་སྐོར་ལས་དྲིས་ཏེ་དེ་ལུ་ང་བཅས་ཀྱིས་འབད་བ་ཅིན་ཕན་སྦོམ་སྦེ་ར་ཐོགས་ཡི་ཟེར་མནོཝ་མས། དེ་ཡང་ལོ་ཕྱེད་ཀྱི་ནང་འཁོད་ལུ་ར་དངུལ་ཀྲམ་ཐེར་འབུམ་གཉིས་དེ་ཅིག་གནས་པའི་སྣུམ་འཁོར་ནང་འདྲེན་འཐབ་མས། ཏེ་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕྱི་དངུལ་ཕྱི་ཁར་བཏང་མ་དགོཔ་ལས་རྒྱལ་ཁབ་ནང་ལུ་ར་གསོག་འཇོག་འབད་ནི་ནང་ཕན་ཐོགས་བྱུང་ཡི། To our reserve ཟེར་ཞུ་ནི་སྦེ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་ད་ཕྱི་ཁ་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོད་རུང་ནུབ་དང་བྱང་དེ་ལས་ཏེ་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་གཞན་མི་ས་གནས་ཚུ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཀླུ་མཆོད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་26ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་དེ་ལས་ཞིང་ཁར་སོན་བཏབ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གཟའ་སྐར་བཟང་ངན་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ང་རའི་ངོ་སྤྲོད་འདི་ཕུལ་དགོཔ་ཅིག་འབད་བ་ཅིན་ངེའི་མིང་ར་གུ་ནཱཐ་ནེ་པཱལ་དང་ཡུལ་མཎྜལ་སྒང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ང་ར་གི་ཤེས་ཚད་འདི་འབད་བ་ཅིན་དབྱིན་ལོ་2006ལུ་མཐོ་རིམ་སློབ་གྲྭ་མཐར་འཁྱོལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཉམས་མྱོང་འདི་འབད་བ་ཅིན་ཧེ་མ་སྒེར་སྡེ་ནང་ལཱ་འབད་བའི་གི་ཉམས་མྱོང་དང་དེ་ལས་སོ་ནམ་གྱི་ལཱ་འབད་བའི་གི་ཉམས་མྱོང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་འབད་སྦེ་བཅའ་མར་གཏོགས་དགོཔ་གི་གནད་དོན་ལེ་ཤ་ཅིག་ཡོད་དེ་འབད་ཟེར་རུང་ད་འདི་ནང་དེ་ནི་ནང་ལས་ང་ར་གི་ཁས་བླངས་ཡང་ལེ་ཤ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུ་འདི་ཚུ་གིས་ང་ལུ་བློ་གཏད་དང་ཐུགས་གཏད་ཡོད་དེ་འབད་བ་ཅིན་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་15ལས་30ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨོ་སངས་རྒྱས་ག་ཅི་འོང་། ག་རི་འདི་ཐུང་རེ་མ་ཐུང་སྟབས་འགྱོ་མས་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལ་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བསྐྱེདཔ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བསྐྱལ་ནི་ཨིན་ན། དེ་ཚུ་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། ཏེ་ང་བཅས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམ་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམ་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམ་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམ་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམ་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱི་འགྲེམ་ཐོག་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་27ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་ར་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་བསྐྱལ་ནི་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚུའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། འདི་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1089 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འབད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་སྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་མཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་ས་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་འབུམ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་ས་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུག་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་དེ་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་4560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུག་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེགས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་ཇོམ་ལགས། མ་ཇོམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡ་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀལ་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མར་ཀི་ཟེར་ཨིན་ལགས། མར་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་ཇོམ་ལགས། ཏེ་ཨ་ནི་ཨོམ་འདི་ཐུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མར་འདི་མར་ལས་ཐུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ། ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབས། ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱོན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་ཏེ་ཨ་ནི་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ད་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལ་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལཝ་ད་ཕར་བདུད་གཅོད་པའི་ལོ་རྒྱུས་མས་ལགས། ཨ་པའི་བདུད་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་བའི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིསཔ་ཁྱད་པར་ཅན་ཅིག་འོང་མས་ལགས། རྩིསཔ་ཁྱད་པར་ཅན་འདི་བྱོན་མི་འབདཝ་ད་ལུ་ཏེ་ཨ་ནི་དེ་ཚེ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་དབུ་རྐྱབ། ཕར་ལས་ག་ཅི་ལོ་བདུད་འདི་གིས་དབུ་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་མཇལ་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིསཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་འདུག། ཨ་ནི་སྦེ་འབད་ཞིནམ་ལས་དེ་ལས་རྩིསཔ་འདི་གིས་ཏེ་ནམ་སོངམ་ཅིག་རྩིསཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱེལ་བཀལ་ཤོར་ཏེ་རྩིསཔ་འདི་ལུ་འབད་མ་ཚུགས་པར་ ཏེ་དེ་ལས་ཕར་ཚུར་ལུ་ཏེ་བདུད་ཀྱི་མི་ཟ་ནི་མེད་པས། ཏེ་རོ་རྩིགཔ་འདི་ང་ར་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ཅིག་གི་ཨ་མ་ལུ་ཚོང་མེན་པར་བཙུགས་ཏེ་ཡོད་ཟེར་མས་པ་ལགས། དེ་ལས་ཁ་མར་ད་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་ལུ་ལྷོད་དོ་ཡོདཔ་ད་དེ་ནང་ཡང་ལ་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ཆགས་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ཆགས་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ཡར་ལ་ངར་མོ་ཆ་ཁྱབ་འདི་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་ང་བཅས་ག་ར་བསྡོམས་ད་གུང་པ་བདུན་ཡོད་པ་ལགས། ལགས་སོ། གུང་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དུས་ཚོད་ཞག་དུས་བཏབ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གུང་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་གི་མི་སེར་ཨིན་ལགས། དུད་འགྲོ་སྤྱི་འོག་གི་མི་སེར་འབདཝ་ད་ད་གུང་པ་བདུན་འདི་ག་ར་ལ་ལུ་ཅིག་ད་ཕར་གན་ངེ་ཚོ་ཆུ་པའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རོགས་མར་མཚམས་ར་གྱོན་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དུས་ཚོད་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་ད་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩྭ་འབྲོག་འདི་ཨིན་མས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས་འོ་སྡོད་མི་འདུག་ལགས། ཨ་ནཱ་ལུ་ར་མི་འོ་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་མི་ཏེ་རྩིག་སྦེ་མར་ཆུ་ཁུ་ཅིག་སྦེ་ཆང་ཁོ་ཡི་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ཚུ་ཨ་ཙི་ཚོར་སྣང་མ་རུང་ཅིག་འོང་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འགྲུལ་འཐབ་སྟེ་ སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེས་ཤིང་ཟིན་གླང་འཐབ། ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་རྩང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གིས་སྦེ་ད་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད། གཉའ་རྒོད་ཨིན། དེ་ལས་འདི་འདི་ཡར་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་འགྲན་བསྡུར་དུམ་གྲ་ཅིག་ནཱ་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་རྒྱན་ཆུང་ཀུ་མེན་ལགས། རྒྱན་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་གི་ཨིན་ལགས། ཏེ་ད་སྤྲོད་མི་ཅིག་ཡོད། ཁྱེད་ནི་དར་དཀར་ལ་གཉའ་རྒོད་ཀྱི་སྐྱེས་པ་རྐྱངམ་འདི་ཁྱེད་ནི་མས་བརྡབ་ནི། དར་དཀར་ལ་གི་གཉའ་རྒོད་འདི་བརྡབ་ནི་སྨ་རེ་ལགས། བརྡབ་ནི་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་ཡ་རེ་ཌི་ན། རྒྱལ་ཁ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡར་བུང་ཡར་ཐུག་མས། ཏེ་ད་དུས་ཡུན་ཚང་སོང་འདི་གིས་ར་ཨིན། ཊེམ་ཚང་སོང་འདི་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་རྒྱལ་ནི་སྦེ་ཨིན་ལགས། དར་དཀར་ནང་གི་གཡང་གཡང་གི་འོག་ཏུ་དར་དཀར་ལ་གཡང་གི་འདི་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨོ་ཨ་ཙི་ག་ཕན་ཡུན་རིངམོ་འཛིན་པ་ཅིན་དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་རྒྱལ་འོང་པའི་སྒང་ལས་འདྲེ་ས་ལུ་ལྷོད་པའི་རྟགས་མཚན་ལུ་180གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ཨ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་འདི་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིན་མ་འབད་དེ་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ག་ཅི་གི་པར་ཆས་ཀྱིས་འདི་པར་བཏབ་ནི་ད་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་འདྲོག་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། དེམ་ད་ཅི་ཨ་ནཱ་ད་དེམ་འདྲོག་ཡི་ག་དེ་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་ཐེམ་ནང་ལུ་སྡོད་ས་ཡ། འོ་ནི་ང་འབད་ས་ད་ཅི་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཡ། ད་རེས་ནཱ་མཐོང་མི་འོང་། ད་རེས་ནཱ་ཟེར་ང་ར་འོང་ར་ཟེར་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་དེ་ཡ། ཡ་འབདཝ་ད་ཁྱིམ་འབད་དེ་ནཱ་འབདཝ་ད་གུར་སྦེ་སྦེ་སྦེ། ཨའོ་མི་མ་མི་འོང་ལས་འོང་མི་མི་ཕུ་བོ་དེ་བ་རིམ་ཡ་ཅ་པུ་ལ་ར་ནཱ་འོང་ནི་མོ་ད། ནཱ་འོང་ར་འོང་ར་དེ་ཕོ་ཅ་བདུན་འདུག་ཆེ་གོ་དེ་ས་ཅི། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་རེ་བཟུམ། ང་ཧེ་མ་ནི་མ་གོ་ལགས། ག་དེ་རྐྱབ་མས། ཨ་ཕར་ལས་བཀལ་ཏེ་ལགས། ནངས་པ་ང་བཅས་འགྱོ་ས་ལམ་ད་ལགས། དུས་ཚོད་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ན་བུ་ཨ་ཞང་བུ་ག་དེ་སྦེ་ཚུད་དམ་ཚིག་ལགས། སོ་ར་ཅན་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མེན་མས་ལགས། པ་ད་མ་ལཱ་ཁག་འདུག་སྨོ། ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོམ་ཨིན་ན་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཕྱེ་མི་ཚུགས་པས་ལགས། གནམ་སའི་སྐད་རྐྱབ་མས་སྨོ། མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ད་འདྲོག་ར་འདྲོག་ཅི་ལགས། སོ་ར་ཅན་ཅིག་ལགས། ད་རེས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལས་མི་སེར་ཚུ་གིས་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གིས་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། རམ་ད་ལགས་འདི་མི་ཅིག་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལིང་ལིང་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིང་པས་ལགས། ཏེ་ནཱ་སེམས་ཤོར་སི་སི་སྦེ་ཏེ་སྐྱེ་ས་ཐོབ་ནང་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུབ་ཅ་ལུམ་ཟེར་སླབ་མས་ལགས། ཨ་ཡར་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནི་ལས་ཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་འདི་ག་ཏེ་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་བཏོན་མི་ལོ་གཉིས་གསུམ་ཅིག་ཡར་སོང་པའི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ན་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་ཟ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ན་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་ཨིན་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཕར་ཏེ་རྩམ་དྲོ་ཏེ་ཁ་དག་པ་ཅིག་ར་ལེ་ཤ་ར་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་བབས་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ཚར་གཅིག་མཆོང་ས་ཚོགས་པ་ཕར་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནེ་སྦེ་མར་རྩེདམོ་ཅིག་རྩེ་དོ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་སྦེ་ཏེ་གདོང་མར་བལྟ་དགོ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་བལྟ་དགོ་ཆུང་པ་གསུམ་རྐྱབ་སོང་པ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནེ་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནེ་སྦེ་འདུག་ལགས་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་དགོས་མཁོ་འདི་གིས་སྦེ་འབད་ར་མི་ཚུགས་པས་ལགས། ཚར་ང་འཆམ་ཐེངས་མ་ཅིག་ག་འགྱོ་བཏུབ་ག་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཁྱེད་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁ་གི་ཐོག་ཁར་ར་འགྱོ་ཚུགས་པས་ལགས་མེན་མས་ལགས། ཚར་ཅིག་ཚར་ཅིག་འགྱོ་ད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཤོག་ཚར་ཅིག་ཚར་ཅིག་འགྱོ་ར་འགྱོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་ཏེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གིས་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གིས་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གིས་སྦེ་ང་བཅས་འགལ་རྐྱེན་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གིས་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབདཝ་ད་ལགས་སོ། དེ་ལས་དར་དཀར་ནའི་གཡུས་ཚན་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་གཡུས་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ནང་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུ་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཀ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་སྤོག་ཏོ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཆ་འཇོག་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙི། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིལ་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཕྱོགས་རིས་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་ཏེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་མནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤུན་བྱང་མ་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ཡིག་ཚང་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་10008 དེ་བཟུམ་སྦེ་ར་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་ QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ NQR དེ་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་15ལས་ 30 ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཝའེ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མི་པ་ཡ། ཚྭ་གི་སྦོམ་ཅིག་འདི་མེན་ན། ཝའེ་ཚྭ་གི་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེ་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚུལ་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུ་སྐོར་ལས་ཧ་མ་གོ་བར་སྡོད་པའི་ཁྱེད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱེད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགསཔ་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ད་རིས་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ། རྒྱལ་ཁབ་ནང་ལུ་ཟླཝ་13གྱི་རིང་ཏེ་ཁག་ཆེ་བའི་ཅ་རྣམ་གྱི་རིགས་ནང་འདྲེན་འཐབ་ཚུགས་པའི་ཕྱི་དངུལ་གསོག་འཇོག་འདི་ལངམ་སྦེ་ར་ཡོད་ཟེར་ཨིན་པས། ད་གནས་ཚུལ་ཁ་གསལ། འབྲུག་ལུ་ནོར་ཝེ་དང་སུའི་ཛར་ལེནཌ། ཨོསི་ཊི་རི་ཡ་དང་ཨི་ཇིབཊ། སི་པེན་དང་ཏེ་སི་ལོ་ཝཱཀ་རི་པབ་ལིཀ། དེ་ལས་མོང་གོ་ལི་ཡ་དང་སེར་བི་ཡ་རྒྱལ་ཁབ་ཀྱི་ཏེ་སྐུ་ཚབ་ཚུ་གིས་ད་གཟའ་དྲོ་པ་བཀྲ་ཤིས་ཆོས་རྫོང་ནང་ལུ་མི་དབང་མངའ་བདག་རིན་པོ་ཆེ་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡི། ཏེ་འབྲུག་ལུ་ནོར་ཝེ་གི་སྐུ་ཚབ་འདི་ཧེན་སི་ཡ་ཀོབ་ཕྲེ་ཌེན་ལན་ཌི་ཨིན་མས། རཱལཕ་ཧེག་ནར་འདི་ཏེ་འབྲུག་ལུ་སུའི་ཛར་ལེནཌ་གྱི་སྐུ་ཚབ་ཨིནམ་ད་ཏེ་འབྲུག་ལུ་ཨོསི་ཊི་རི་ཡ་གི་སྐུ་ཚབ་གསརཔ་འདི་ཀེ་ཐི་རིན་ཝི་ཛར་ཨིན་མས། དེ་ལས་ཏེ་ཨི་ཇིབཊ་ལས་འབྲུག་ལུ་སྐུ་ཚབ་གསརཔ་འདི་ཝའིལ་མོ་ཧ་མེད་ཨ་ཝཱད་ཧ་མེད་ཨིནམ་ད་ཏེ་སི་པེན་གྱི་སྐུ་ཚབ་འདི་ཧོ་ཟི་མ་རི་ཡ་རི་ཌའོ་ཌོ་མིན་གེཛ་ཨིན་མས། ཏེ་དེ་བཟུམ་སྦེ་སི་ལོ་ཝཱཀ་རི་པབ་ལིཀ་ལས་ཏེ་འབྲུག་ལུ་སྐུ་ཚབ་གསརཔ་འདི་རོ་བཱརཊ་མེག་སི་ཡན་དང་ཏེ་མོང་གོ་ལི་ཡ་གི་སྐུ་ཚབ་འདི་གཱན་བོལ་དམ་བ་ཇཱཕ་ཨིན་མས། ཏེ་དེ་ལས་འབྲུག་ལུ་སར་བི་ཡ་གི་སྐུ་ཚབ་འདི་སི་ནི་ས་ཕ་བིཆ་ཨིན་མས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཁ་ཙ་བཀྲ་ཤིས་སྒང་ཁ་གླིང་མུན་སེལ་གླིང་དཔལ་ཁང་གི་གཞི་བཙུགས་འབད་དེ་མི་ལོ་50འཁོར་བའི་གི་དུས་སྟོན་བརྩི་སྲུང་གི་ནང་ལུ་གྲལ་བཞུགས་གནང་ཡི། ཏེ་ད་ལྟོ་ཚུན་ཚོད་དཔལ་ཁང་འདི་ནང་ལས་མིག་གི་དབང་པོ་ལུ་ཐོ་ཕོག་མི་སློབ་ཕྲུག་200ལྷགཔ་ཅིག་ཏེ་མཐར་འཁྱོལ་ཡོདཔ་ཨིན་པས། དབྱར་ཁ་འདི་ཡང་སྤྱི་ལོ་1973ལུ་མི་དབང་རྒྱལ་ཚབ་རྣམ་རྒྱལ་དབང་ཕྱུག་མཆོག་གིས་བཀའ་རྒྱ་གནང་མི་དང་བསྟུན་ནོར་ཝེ་ལས་ཏེ་ཨེ་ནར་ཀེ་པི་ནིས་ཀྱིས་ཏེ་སློབ་ཕྲུག་གསུམ་སྦེ་གཞི་བཙུགས་འབད་ཡོདཔ་ཨིན་མས། གླིང་མུན་སེལ་གླིང་སྤེལ་ཁང་ནང་ལས་མཐར་འཁྱོལ་མི་སློབ་ཕྲུག་ཅིག་པདྨ་དགའ་ཚལ་ཡུལ་རོང་རྒེད་འོག་ནང་ལས་སྐྱེས་ལོ་69ལང་མི་བསོད་ནམས་སྟོབས་རྒྱས་འདི་ཨིན་མས། ཏེ་ཁོ་གིས་སློབ་རིམ་དགུ་པ་མཐར་འཁྱོལ་བའི་ཤུལ་བཀྲ་ཤིས་སྒང་རྫོང་ཁག་ནང་ལུ་ཞི་གཡོགཔ་སྦེ་འཛུལ་ཏེ་ལོ་29དེ་ཅིག་ཕྱག་ཞུ་བའི་ཤུལ་སྤྱི་ལོ་2011ལུ་དགོངས་ཞུ་འབད་ནུག། ང་གིས་མུན་སེལ་གླིང་སྤེལ་ཁང་ནང་མ་འཛུལ་བ་ཅིན་གཡུས་ཁ་ལུ་ལཱ་འབད་སྡོད་སྡོདཔ་འོང་། ཨིན་རུང་སྤེལ་ཁང་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་སྟེ་ངེའི་མི་ཚེ་ར་འགྱུར་བཅོས་སོང་ཡི། ཏེ་མུན་སེལ་གླིང་སྤེལ་ཁང་འདི་གིས་བསོད་ནམས་སྟོབས་རྒྱས་བཟུམ་སྦེ་གཞན་མི་སློབ་ཕྲུག་ལེ་ཤ་ཅིག་གི་མི་ཚེའི་གནས་སྟངས་ཡར་དྲག་གཏང་ནི་ནང་ལུ་ཕན་ཐོགས་བྱུང་ནུག། ཏེ་ད་རེས་སྤེལ་ཁང་དེ་ནང་ལས་མཐར་འཁྱོལ་མི་60ལྷགཔ་ཅིག་ཞི་གཡོགཔ་དང་སྒེར་གྱི་ལས་སྡེ་ཚུ་ནང་ལས་ཕར་ཕྱག་ཞུ་དོ་ཡོདཔ་ཨིན་མས། ད་རུང་མནོ་བསམ་ག་ཅི་བཏང་དོ་ཟེར་བ་ཅིན་ད་ངེ་གི་སློབ་ཕྲུག་འདི་ཚུ་འདི་ཨིན་ཅི་མིན་ཅི་ཤེས་རིག་ཡོན་ཏན་འདི་ད་གཞན་ལས་ལྷག་མ་ཚུགས་ཏེ་འབད་ས་ཅི་རུང་འདྲ་མཉམ་ཅིག་བཟོ་ཚུགསཔ་སྦེ་ར་འབད་ནི་ཟེར་ཨ་ནི་བཟུམ་གྱི་སྤྲོ་བ་དང་བརྩོན་ཤུགས་བསྐྱེད་དེ་གིས་སྦེ་ད་ང་བཟུམ་སྦེ་ཁོང་ཡང་མི་ཚེ་འདི་རང་མགོ་རང་འདྲོངས་སྦེ་དེ་ར་སྡོད་དགོ་ཟེར་དེ་ཚུ་སྦེ་བཟོ་ར་བཟོ་དགོ་ཟེར་བའི་གི། ཏེ་སྤེལ་ཁང་གི་ཉིནམ་གཞི་བཙུགས་དེ་ཁར་སྤེལ་ཁང་ནང་ལས་མཐར་འཁྱོལ་མི་སློབ་ཕྲུག་གྲངས་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་སྤེལ་ཁང་གཞི་བཙུགས་འབད་མི་ནོར་ཝེ་ལས་ཨེ་ནར་ཀི་པི་ནིས་དང་ཁོ་གི་བཟའ་ཚང་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཁོ་གིས་སྤེལ་ཁང་དེ་ནང་ལུ་ལོ་10དེ་ཅིག་གི་རིང་དབུ་འཛིན་སྦེ་ཕྱག་ཞུ་ནུག། Being here today, it has been a ཉིནམ་འདི་ཁར་གྲལ་ཁར་གཏོགས་ཚུགས་ཏེ་སེམས་དགའ་ཡི། ཏེ་ལོ་50གི་ཧེ་མ་མཐུན་རྐྱེན་འདི་ཨིན་ཟེརཝ་ཅིག་ག་ནི་ཡང་མེད་པའི་སློབ་གྲྭ་འདི་ནང་ད་རེས་གཡུས་ཁའི་མི་དང་ས་གནས་ཀྱི་འགོ་དཔོན་དེ་བཟུམ་སྦེ་མི་དབང་རྒྱལ་ཚབ་ཡང་བྱོན་ཏེ་ཧིང་གི་གཏིང་ལས་ར་སེམས་དགའ་ཡི། Even from the king to come here. ཏེ་སྤེལ་ཁང་གཞི་བཙུགས་ཀྱི་ཉིནམ་བརྩི་སྲུང་དང་གཅིག་ཁར་མི་དབང་རྒྱལ་ཚབ་མཆོག་གིས་གླིང་ག་དང་འགྲེམས་སྟོན་ཁང་ཏེ་དེ་ལས་དུས་དེབ་དང་ཞབས་ཏོག་ཚུ་ཡང་སྒོ་འབྱེད་མཛད་གནང་ནུག། ཏེ་དོ་རུང་མི་དབང་རྒྱལ་ཚབ་ཀྱིས་ཉིནམ་བརྩི་སྲུང་ནང་འཛོམས་མི་ཚུ་ལུ་ལྟོ་ཁ་ཡང་གནང་ནུག། ཏེ་ད་རེས་སྤེལ་ཁང་དེ་ནང་མིག་གི་དབང་པོ་ལུ་ཐོ་ཕོག་མི་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་17ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་ལུ་ཏེ་བསྟུན་གྲོས་འབད་བའི་གི་ཤུལ་ལུ་ན་ཧིང་སློབ་རིམ་12པའི་ནང་ལུ་ནང་རིག་གི་ཆོས་ཚན་ནང་ལས་ཏེ་མཐར་འཁྱོལ་མི་ཚུ་གི་དོན་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སློབ་དཔོན་སློབ་སྦྱོང་གི་དོན་ལུ་ཏེ་ས་སྟོང་170ཐེབས་གསལ་བསྒྲགས་འབད་ནུག། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ལྷན་ཁག་དེ་གིས་ཏེ་གཙུག་སྡེ་གཞན་མི་ཚུ་དང་གཅིག་ཁར་ལུ་ཏེ་སྨན་ཡོམ་གྱི་ཏེ་སློབ་སྦྱོང་རྩིས་ཏེ་སྦེ་ཏེ་སྦྱོང་བརྡར་ཁག་མ་འདྲཝ་ཚུ་གི་སྐོར་ལས་ཡང་ཏེ་བསྟུན་གྲོས་ཚུ་འབད་དོ་ཟེར་ཨིན་པས། དེ་བཟུམ་སྦེ་ཏེ་དེ་གི་ཁ་གསལ་ཚུ་ཏེ་ད་རེས་ཀྱི་ཟླ་མཇུག་ལུ་གསལ་བསྒྲགས་འབད་འོང་ཟེར་ཨིན་པས། རྒྱལ་ཁབ་ནང་ལུ་ཏེ་ཕྱི་དངུལ་གསོག་འཇོག་འདི་ཟླཝ་13གྱི་རིང་ལུ་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འབད་ནི་ལང་ཚུགསཔ་སྦེ་ཡོད་ཟེར་ཨིན་པས། ཏེ་དེ་ཡང་ཁ་ཙ་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་བློན་པོ་ལོག་ནཱཐ་ཤར་མ་གིས་ཏེ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་གསུངས་ནུག། ཏེ་ད་རུང་བློན་པོ་གིས་གསུངས་མི་ནང་གཞུང་གིས་ཏེ་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་མི་དེ་གིས་ཟླཝ་དྲུག་ནང་དངུལ་ཀྲམ་ཐེར་འབུམ་གཉིས་གནས་པའི་ཏེ་ཕྱི་དངུལ་གསོག་འཇོག་འབད་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་པས། ཏེ་རྩ་ཁྲིམས་ཆེན་མོའི་ནང་ལུ་ཡང་གཞུང་གིས་ཕྱི་དངུལ་གསོག་འཇོག་འདི་ཏེ་རྒྱལ་ཁབ་ནང་ལོ་གཅིག་གི་རིང་ཁག་ཆེ་བའི་གི་ཏེ་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་ཅིག་ཏེ་བཞག་དགོཔ་སྦེ་ཡོདཔ་ད་ཏེ་ཡུ་ཨེསི་ཌོ་ལར་ས་ཡ་603ཨིན་མས། And somebody was asking མི་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕན་ཐོགས་ཡོདཔ་དང་མེདཔ་གི་སྐོར་ལས་དྲིས་ཏེ་དེ་ལུ་ང་བཅས་ཀྱིས་འབད་བ་ཅིན་ཕན་སྦོམ་སྦེ་ར་ཐོགས་ཡི་ཟེར་མནོཝ་མས། དེ་ཡང་ལོ་ཕྱེད་ཀྱི་ནང་འཁོད་ལུ་ར་དངུལ་ཀྲམ་ཐེར་འབུམ་གཉིས་དེ་ཅིག་གནས་པའི་སྣུམ་འཁོར་ནང་འདྲེན་འཐབ་མས། ཏེ་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕྱི་དངུལ་ཕྱི་ཁར་བཏང་མ་དགོཔ་ལས་རྒྱལ་ཁབ་ནང་ལུ་ར་གསོག་འཇོག་འབད་ནི་ནང་ཕན་ཐོགས་བྱུང་ཡི། To our reserve ཟེར་ཞུ་ནི་སྦེ་ཨིན། ཏེ་ གཞུང་གིས་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་འདུ་ཚོགས་ཀྱི་ནང་ལུ་ཏེ་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་འགོ་བཙུགས་ཡོདཔ་ཨིན་པས། ཏེ་ཨིན་རུང་འཐུས་མི་སྦེ་འཛུལ་ནི་གི་ཏེ་གྲོས་འདེབས་འདི་ད་ལྟོ་དང་ཏེ་ཡང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་ཏེ་དབྱེ་ཁག་ལས་མཐར་འཁྱོལ་བའི་གི་ཤུལ་ལུ་འཛུལ་ནི་ཨིན་ན་ཏེ་གདམ་ཁ་རྐྱབ་མ་ཚུགས་པར་འདུག། ཏེ་དེ་ལུ་བློན་ཆེན་གྱིས་གསུངས་མི་ནང་འདུ་ཚོགས་ཀྱི་ཏེ་འཐུས་མི་སྦེ་འཛུལ་ནི་གི་དོན་ལས་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཚུ་ལུ་ཏེ་ལམ་ལུགས་ག་དེ་སྦེ་ཡོད་ག་ཏེ་དབྱེ་ཞིབ་འབད་དེ་གཞུང་ལུ་སྙན་ཞུ་ཕུལ་དགོ་པའི་ཞུ་བ་འབད་ཡི་ཟེར་ཨིན་པས། ཏེ་འཛམ་གླིང་གོ་མ་ཁྲིད་དེ་འཛམ་གླིང་ཚོང་འབྲེལ་འདུ་ཚོགས་ཀྱི་ནང་ལུ་ཏེ་འཐུས་མི་སྦེ་འཛུལ་བ་ཅིན་འབྲུག་རྒྱལ་ཁབ་ཀྱིས་ཏེ་གཞན་མི་རྒྱལ་ཁབ་ཐེབས་59དང་གཅིག་ཁར་ལུ་ཏེ་ཚོང་འབྲེལ་འཐབ་ཚུགས་ནི་ཨིན་མས། If we are able to ride on it, We might be able to take advantages of it being a member. Right འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་རྒུད་ཕོག་འོང་ག་ཟེར་བ་ཅིན་དེ་ར་འདི་མི་ཐོབ་མི་ཕོག་ནི་འོང་། So ཨ་ནི་འབད་ནི་ད་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as the developed world, it's only to our pride. FDI sector ནང་ང་བཅས་ཀན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས, which can continue. ཏེ་ང་བཅས་ཀྱི་ after LDC also གཅིག་འདི་ WTO ནང་གཟིགས་པ་ཅིན་ཌིའུ་ཊི་འདི་ it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་ 5% གུ་བཞག་དགོ་བཀལ་དགོ་ཟེར་བ་ཅིན་ then we will be losing about 900 million tax. Say there are a lot of compliance costs, but it is ultimately the ག་ར་ benefit འབདཝ་མས། ད་རིས་ལས་འགོ་བཙུགས་ཏེ་ཕུན་ཚོགས་གླིང་ལས་ཏེ་ཕྱི་ཁར་ཐོན་འགྱོ་མི་ཚུ་གིས་ཏེ་འཐུས་དངུལ་ཀྲམ་ 10 བསྡུ་མི་འདི་སྤྲོད་མ་དགོ་པས་ཟེར་ནུག། ཏེ་དེ་ཡང་ཧེ་མའི་ཟླཝ་ནང་ལུ་ལྷན་རྒྱས་གཞུང་ཚོགས་དྲུང་ཆེན་གྱིས་ཏེ་གསལ་བསྒྲགས་ཅིག་བཏང་མི་དང་འཁྲིལ་ཏེ་ཨིན་པས། ཨིན་རུང་ཏེ་མི་ཕར་ཚུར་འགྱོ་ས་གི་ཏེ་ས་གོ་ནང་ལས་ཕུན་ཚོགས་གླིང་ཁ་ཐུག་འོང་མི་ཚུ་འཐུས་འདི་འཕྲོ་མཐུད་དེ་ར་སྤྲོད་དགོ་ནི་ཨིན་མས། ད་ལས་ཕར་ཕུན་ཚོགས་གླིང་ཁ་ཐུག་འོང་མི་ཚུ་གིས་འཐུས་དངུལ་ཀྲམ་ 10 འདི་ཏི་རུ་དང་ཡང་ཅིན་ཡོངས་འབྲེལ་བརྒྱུད་དེ་སྤྲོད་རུང་བཏུབ་པས་ཨིན་མས། ཏེ་འཐུས་ཡངས་ཆག་བཏང་མི་དེ་གིས་ཕུན་ཚོགས་གླིང་ལས་ས་མཚམས་ཕྱི་ཁར་ཐོན་འགྱོ་མི་ཚུ་མགྱོགས་སུ་ཅིག་སྦེ་ཐོན་འགྱོ་ནི་ནང་ལྷན་ཐབས་འབད་ཚུགས་པའི་རེ་བ་འདུག། For exit གི་འདི་ it's waived off based on the government directives. But entry ནང་བཞག་དགོ་མི་འདི་ mainly because we have certain amenities. གཞུང་གི་བཀའ་རྒྱ་དང་འཁྲིལ་ང་བཅས་ཀྱིས་ཕྱི་ཁར་ཐོན་འགྱོ་མི་ཚུ་ལས་འཐུས་བསྡུ་ནི་འདི་ཡངས་ཆག་བཏང་ཡི། ཨིན་རུང་ནང་ན་འོངམ་ད་འཐུས་འཕྲོ་མཐུད་དེ་སྤྲོད་དགོ་མི་འདི་ཡང་ས་གོ་ནང་ན་མི་ཚུ་ངལ་འཚོ་སྡོད་ས་དང་ཆབ་གསང་དེ་བཟུམ་སྦེ་གཞན་མི་མཐུན་རྐྱེན་ཚུ་ཡོདཔ་ལས་ཞབས་ཏོག་འདི་ཚུ་གི་འཐུས་བཟུམ་ཅིག་ཨིན། ཏེ་ཕྱི་ཁར་ཐོན་འགྱོཝ་ད་ཞབས་ཏོག་འདི་ཚུ་མེད། Whereas for exit, we don't have such amenities ལགས། ཏེ་ཕྱི་མི་ནང་བཅུད་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ན་ཧིང་འཐུས་བསྡུ་ནི་གི་ལམ་ལུགས་འདི་ཡང་ཤུལ་ལས་མི་ཕྱི་ཁར་ཐོན་འགྱོ་ས་དང་ནང་ན་འོང་སའི་ས་གོ་ནང་ཉམས་བཅོས་ཀྱི་ལཱ་འབད་དགོཔ་ཐོན་མི་ཚུ་འབད་ནི་གི་དོན་ལུ་འགོ་བཙུགས་ཡི་ཟེར་ཨིན་མས། ད་རུང་ཁོང་འགོ་དཔོན་ཚུ་གིས་འཐུས་བསྡུ་མི་དེ་གིས་ས་གོ་ནང་ཟད་འགྲོ་བཏང་དགོཔ་ཡོད་མི་ཚུ་གི་འགྲོ་སོང་ལང་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་ཕུན་ཚོགས་གླིང་རྩིས་ཏེ་ས་མཚམས་ཁྲོམ་ཁར་དུས་ཡུན་ཆུ་ཚོད་ 24 གི་རིང་ལུ་ཕྱི་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་དེ་ཡང་ད་རིས་ལས་ཡངས་ཆག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ད་རིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་ད་ཡོངས་འབྲེལ་ནང་ལུ་ནད་པའི་བརྡ་དོན་གྱི་ལམ་ལུགས་སྒོ་འབྱེད་འབད་མི་དང་བསྟུན་ད་ལས་ཕར་ཏེ་རྒྱལ་ཁབ་ནང་འཁོད་ལུ་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་རེ་བ་འདུག། ཏེ་ལམ་ལུགས་སྒོ་འབྱེད་འབདཝ་དང་འབྲེལ་རྒྱལ་ཁབ་ནང་གི་གསོ་བའི་ལྟེ་བ་ཚུ་གིས་ཏེ་མགྱོགས་པ་ར་ནད་པའི་བརྡ་དོན་ཚུ་ཡོངས་འབྲེལ་ནང་ལུ་ཐོ་བཀོད་འབད་ནི་འགོ་བཙུགས་ནི་ཨིན་པས། ཏེ་ལམ་ལུགས་དེ་ལོ་ལྔ་འཆར་གཞི་ 12 པའི་གི་ནང་ལུ་ཏེ་ཨག་ནེ་འབྲུག་ཡུལ་གཙོ་རིམ་ལས་རིམ་གྱི་ཏེ་ཆ་ཤས་ཅིག་ཨིན་མས། ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་དེ་འབྲུག་གི་གསོ་བའི་འཆར་སྣང་གི་ཡན་ལག་གཙོ་བོ་ཅིག་ཨིན་མས། ཏེ་ལམ་ལུགས་དེ་གིས་གསོ་བའི་མཁས་མཆོག་དང་ནདཔ་ཚུ་གི་གསོ་བའི་བརྟག་དཔྱད་ཀྱི་གྲུབ་འབྲས་ཚུ་བརྩིས་ཏེ་ཐོ་དེ་ཚུ་ག་ར་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་དེ་ནང་ལས་གསོ་བའི་ཞབས་ཏོག་བྱིན་མི་ཚུ་གིས་ནད་པའི་བརྡ་དོན་ཡོངས་རྫོགས་སྦེ་ཐོབ་ཚུགས་ནི་ཨིནམ་ལས་དེ་གིས་ནདཔ་ལུ་ཞབས་ཏོག་བྱིན་ནི་ནང་སྟབས་བདེ་ཏོག་ཏོ་འོང་ནི་ཨིན་མས། གསོ་བའི་བློན་པོ་བདེ་ཆེན་དབང་མོ་གིས་ལམ་ལུགས་དེ་ཧེ་མ་ལས་ཡོད་པའི་ལམ་ལུགས་གཞན་ཚུ་དང་མི་འདྲ་ཟེར་གསུངས་ཡི། It will also ensure accountability. ལམ་ལུགས་དེ་གིས་ནད་པའི་ཉེན་སྲུང་དང་གསོ་བའི་གཅེས་སྐྱོང་དེ་ལས་འགན་འཁྲི་ཚུ་ངེས་གཏན་བཟོ་ཚུགས། རྒྱལ་ཁབ་ཀྱི་དོན་ལུ་ལམ་ལུགས་དེ་གིས་འཆར་གཞི་ཚུ་ག་ར་སྒྲུབ་བྱེད་གུ་གཞི་བཞག་སྟེ་ཨིན་ཟེར་སྟོན་ཚུགས། We are not just planning because we feel a hunch. ཨིན་རུང་ལས་འགུལ་གྱི་འགོ་དཔོན་ཚུ་གིས་འབད་བ་ཅིན་ལམ་ལུགས་དེ་འགོ་བཙུགས་ཞིནམ་ལས་ཉིནམ་དག་པ་ཅིག་གི་རིང་སྟབས་མ་བདེཝ་དག་པ་རེ་ཐོན་དོ་འོང་ཟེར་བཤད་ཅི། I think in the initial stages, because, like, we did ལམ་ལུགས་འདི་འགོ་བཙུགས་པའི་སྐབས་ཉིནམ་དག་པ་ཅིག་སྟབས་མ་བདེཝ་དུམ་གྲ་རེ་ཐོན་རུང་ལཱ་འབད་ཡི་འབད་ཡི་འདི་ཚུ་ང་བཅས་ཀྱིས་བཅོ་ཁ་རྐྱབ་ཚུགས། ཨིན་རུང་མཇུག་ལས་མཇུག་སུ་ལམ་ལུགས་འདི་ལེགས་ཤོམ་སྦེ་ར་འགྱོ་འོང་། སྟབས་མ་བདེཝ་ཐོན་རུང་འདི་ཚུ་སེལ་ནི་གི་དོན་ལས་གྲ་སྒྲིག་ཚུད་དེ་ཡོད། I think, like, we are quite confident that it should work. ད་རུང་ལམ་ལུགས་དེ་གིས་རྒྱལ་ཁབ་ནང་འཁོད་ལུ་གསོ་བའི་ལྟེ་བ་ཚུ་གིས་སྨན་རིགས་ལག་ལེན་ཚུ་ཡང་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་འདུག། ཏེ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་གིས་ལམ་ལུགས་དེ་གཟའ་མིག་དམར་གྱི་ཚེས་ལས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཞིང་ལཱ་འབད་མི་ཚུ་གིས་ཏེ་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་གོང་ལེགས་ཤོམ་མ་ཐོབ་རུང་ཐབས་ར་མེད་པར་ཏེ་བཙོང་དགོཔ་ཐོན་དོ་ཡོདཔ་ཨིན་པས། ཏེ་དེ་ཁོང་ར་གི་ཐོན་སྐྱེད་ཚུ་བསགས་བཞག་ནི་དང་ཏེ་སྐམ་ནི་གི་དོན་ལས་ཐོན་སྐྱེད་ཚུ་མེད་ནི་དེ་གིས་ཨིན་པས། དེ་བཟུམ་སྦེ་ཏེ་བཀྲ་ཤིས་སྒང་བི་དུང་རྒེད་འོག་ནང་ལུ་ཡང་ཏེ་ཞིང་ལཱ་འབད་མི་ཚུ་གིས་བཅའ་དགོཔ་ཚུ་ཏེ་བཀབ་ནི་གི་དོན་ལུ་མཐུན་རྐྱེན་ཅིག་མེདཔ་ལས་ཏེ་མེདཔ་འགྱོ་ནུག་པའི་ཚ་གྱང་གིས་སྦེ་ཏེ་ཐོན་སྐྱེད་ཚུ་ག་ཐོབ་རྐྱབ་སྟེ་བཙོང་དོ་ཡོདཔ་ཨིན་པས། ཏེ་བི་དུང་རྒེད་འོག་གི་མི་སེར་ཚུ་གི་བཅའ་དགོཔ་འདི་དངུལ་ཐོག་གཙོ་བོ་ཅིག་ཨིན་མས། ཞིང་ལཱ་འབད་མི་ཚུ་གི་བཅའ་དགོཔ་འདི་ཡང་སྤྱི་ཟླ་10པའི་ནང་བཙུགས་མི་དང་བསྟུན་སྤྱི་ཟླ་གསུམ་པ་དང་བཞི་པའི་ནང་བསྡུཝ་ཨིན་མས། ད་རེས་ནངས་པ་མི་སེར་ཚུ་གིས་བཅའ་དགོཔ་འབད་བའི་བསྒང་ཡོདཔ་ད་ད་རེས་བཅའ་དགོཔ་བཀབ་ནི་གི་དོན་ལུ་མཐུན་རྐྱེན་ཅིག་མེདཔ་ལས་ཐོན་སྐྱེད་ཚུ་བཀབ་བཅུག་ནི་གི་དོན་ལས་ཉིནམ་དག་པ་ཅིག་གི་རིང་ཞིང་ཁར་ར་བཞགཔ་ཨིན་མས། ཁོང་ལ་ལུ་ཅིག་གིས་བཅའ་དགོཔ་ཚུ་བཀབ་བཅུག་ནི་གི་དོན་ལས་ཆག་པ་སྦེ་བསྡམ་ཞིན་ན་ཁྱིམ་གྱི་མཐའ་འཁོར་ལས་ཕར་དཔྱང་བཞག་དོ་ཡོདཔ་ད་ལ་ལུ་ཅིག་གིས་ཉིམ་ནང་བརྡལ་བཞག་དོ་ཡོདཔ་ཨིན་མས། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་བཅའ་དགོཔ་ཚུ་དེ་སྦེ་བཀབ་པའི་སྐབས་མེདཔ་ཐལ་དོ་ཡོདཔ་ལས་བཙོངམ་ད་ལུ་གོང་ལེགས་ཤོམ་སྦེ་མི་ཐོབ་པས་ཟེར་བཤད་ཅི། ང་བཅས་ཀྱིས་བཅའ་དགོཔ་ཚུ་ཞིང་ཁར་བཀབ་པའི་སྐབས་ལུ་ཆརཔ་གིས་མེདཔ་བཏངམ་མས། ཏེ་ང་བཅས་ཀྱིས་ཐབས་ཤེས་ཚུ་བཏོན་ཏེ་བཅའ་དགོཔ་ཚུ་ཆུ་ཤོག་ལག་ལེན་འཐབ་སྟེ་ཡང་བཀབ་ནི་གི་རྩིས་རྐྱབ་ཡོད་རུང་འགྱོ་ར་མ་བཏུབ། བཅའ་དགོཔ་ཚུ་བཀབ་ནི་གི་དོན་ལས་ས་གོ་ལངམ་སྦེ་མེདཔ་ལས་མགྱོགས་པ་མགྱོགས་པ་སྦེ་བཙོང་དགོ་པས། ཏེ་བཅའ་དགོཔ་ཚུ་འབད་བའི་ཤུལ་མ་མ་བཀབ་པ་ཅིན་མེདཔ་འགྱོཝ་མས། དུས་ཅི་ཚུན་ཚོད་བཅའ་དགོཔ་ཀེ་ཇི་རེ་གིས་དངུལ་ཀྲམ་100་རེ་ཐོབ་ཡོད་རུང་ད་རེས་བཅའ་དགོཔ་བཙོང་མི་ལེ་ཤ་ཡོདཔ་ལས་དངུལ་ཀྲམ་70་དང་80་དེ་ཅིག་ལས་བརྒལ་མི་ཐོབ་པས་ཟེར་གོ་ཡི། མི་སེར་ཚུ་གིས་ལོ་ཨ་རྟག་ར་བཅའ་དགོཔ་ཚུ་བཙོང་སྟེ་འོང་འབབ་དངུལ་ཀྲམ་30000་ལས་100000་གི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་གོང་ལེགས་ཤོམ་སྦེ་ཐོབ་པའི་རེ་བ་བསྐྱེད་དེ་བཅའ་དགོཔ་ཚུ་གཞན་མི་རྫོང་ཁག་ཚུ་ནང་ཡང་བཙོང་ནི་འགོ་བཙུགས་ཏེ་འདུག། ཚོང་ལམ་མེད་པའི་དཀའ་ངལ་སེལ་ནི་གི་དོན་ལས་བི་དུང་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་གིས་བཅའ་དགོཔ་ཊཱན་2་དེ་ཅིག་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལུ་བཙོང་ནི་ནང་རྒྱབ་སྐྱོར་འབད་ནུག། དེ་བཟུམ་སྦེ་རྒེད་འོག་གི་ཁ་ཐུག་ལས་ཤུལ་མའི་ལོ་5་གི་འཆར་གཞི་ནང་བཅའ་དགོཔ་བཀབ་ནི་གི་མཐུན་རྐྱེན་ཅིག་བྱིན་ནི་གི་ལཱ་འགོ་ཡོདཔ་ཨིན་མས། 13པའི་ལོ་5པའི་འཆར་གཞི་དང་པམ་འདི་ནང་ལུ་ང་བཅས་ཀྱིས་སོ་ལར་ཌྲའི་ཡར་སྤྱི་འོག་རེ་རེ་ལུ་རེ་རེ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། རྒེད་འོག་གི་བ་ཇེཊ་ཐོག་ཁ་ལས། ད་འབད་ཚུགས་པ་ཅིན་ང་བཅས་ཀྱིས་ད་མར་སོ་ནམ་ཡིག་ཚང་ནང་ལས་ད་འབད་རུང་ད་ལས་འགུལ་ཀར་ལིབ་ཟེར་མི་ཅིག་ཡོད་སྨོ་ལགས། ཨ་ནཱ་ལས་འབད་རུང་ར་ཆ་རོགས་ཅིག་འཚོལ་སྦེ་སྦེ་ད་ག་དེ་སྦེ་མགྱོགས་མགྱོགས་ད་འདི་ནང་ལུ་ཤག་བསགས་བཞག་ནི་གི་ཁྱིམ་ཅིག་དགོཔ་སྦེ་ར་ད་དེ་འབད་མ་ཚུགས་ད་དེ་འཕྲོ་ལས་ད་ང་བཅས་ཚོང་འབྲེལ་ནང་ལུ་ལྷོད་ཚུགསཔ་སྦེ་ཁོང་འབྲེལ་བ་ཅིག་བཟོ་སྦེ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་བཅའ་དགོཔ་གི་གོང་མར་འབབ་མི་འདི་ཡང་གཞན་མི་རྫོང་ཁག་ཚུ་གིས་ཡང་བཅའ་དགོཔ་གི་ལཱ་ཚུ་འབད་མི་འདི་གིས་ཨིན་མས་ཟེར་བཤད་ཅི། བི་དུང་རྒེད་འོག་གི་མི་སེར་ཚུ་གིས་ལོ་ཨ་རྟག་ར་བཅའ་དགོཔ་གི་ལཱ་ཚུ་རྒྱ་སྦོམ་སྦེ་འབད་མི་དང་བསྟུན་སྤྱི་ལོ་2021ལུ་ཁོང་ཆ་ཁྱབ་ཀྱིས་བཅའ་དགོཔ་ལཱ་འདི་ས་གཞི་ཨེ་ཀར་15་དེ་ཅིག་ནང་འབད་མི་དང་འབྲེལ་བཅའ་དགོཔ་ཊཱན་26་བཏོན་ནུག། དེ་བཟུམ་སྦེ་ན་ཧིང་ཁྱིམ་གུང་པ་300་དེ་ཅིག་གིས་བཅའ་དགོཔ་ཚུ་ས་གཞི་ཨེ་ཀར་30་ནང་བཙུགས་མི་དང་བསྟུན་མཐུན་རྐྱེན་མེ་ཊིག་ཊཱན་50་དེ་ཅིག་བཏོན་ཚུགས་པའི་རེ་བ་འདུག། ཏེ་ཁོང་ཆ་ཁྱབ་ཀྱིས་བཅའ་དགོཔ་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་དེ་ད་རེས་འབདཝ་ད་ལོ་4་དེ་ཅིག་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ཏེ་ད་རེས་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ། རྒྱལ་ཁབ་ནང་ཟླཝ་13་གྱི་རིང་ལུ་ཁག་ཆེ་བའི་ཅ་རྣམ་གྱི་རིགས་ནང་འདྲེན་འཐབ་ཚུགས་པའི་ཆོད་དངུལ་གསོག་འཇོག་འདི་ལངམ་སྦེ་ཡོད་ཟེར་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོད་རུང་ཏེ་ནུབ་དང་བྱང་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་25་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཀླུ་མཆོད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་4་དང་སྐར་མ་49་ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་འབད་བ་ཅིན་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་26་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་ཞིང་ཁར་སོན་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་ཏེ་ཉི་མ་ཆུ་ཚོད་2་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ལས་རིམ་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལུ་ལས་རིམ་འགྲུལ་སྐྱོད་ཀྱི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། འབྲུག་མི་བསོད་ནམས་ཅན་དང་བསམ་རྩེ་རྫོང་ཁག་གི་རྒེད་འོག་15གི་མི་སེར་ག་ར་གི་སྐུ་མདུན་ལུ་བཅར་ཏེ་གི་སྦེ་ཏེ་ངོ་སྤྲོད་ཕུལ་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་དོན་ལུ་ཏེ་བསམ་རྩེ་རྫོང་ཁག་ནོར་རྒྱས་སྒང་རྒེད་འོག་གཡུས་ཚ་ཆུ་ལས་སྦེ་ཏེ་ངོ་མིང་ངག་དབང་ཚེ་རིང་ང་གིས་ཏེ་འགོ་ཐོག་བཙག་འཐུ་ནང་ལས་ཏེ་རྒེད་འོག་གི་གནས་ཚད་ལས་རྒྱབ་སྐྱོར་ཐོབ་སྟེ་གི་སྦེ་ད་རེས་རྫོང་ཁག་གི་གནས་ཚད་ཁར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཏེ་བཅའ་མར་གཏོགས་མི་གི་གོ་སྐབས་གནང་མི་ག་ར་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ཏེ་དུས་ཅི་ང་རའི་བརྗོད་དོན་བཅའ་མར་གཏོགས་དགོ་པའི་གི་བརྗོད་དོན་ངོ་མ་འདི་ཁྱོད་ཀྱི་རེ་འདོད་ཚུ་ཏེ་ངེ་གི་འགན་ཁུར་སྦེ་ཕྱག་ཞུ་ནི་སྦེ་ཏེ་ད་རེས་ནཱ་བུ་གི་སྐུ་མདུན་ལུ་བཅརཝ་ཨིན་ཟེར་ཞུ་ནི། ཏེ་འདི་འབད་ནི་འདི་གིས་ནཱ་བུ་གིས་ག་དེ་དྲག་དྲག་ཅིག་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་15ལས་30ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་དགྲ་ཚ་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཝའེ་སངས་རྒྱས་ག་ཅི་འབད། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མས་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའེ་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེ་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚད་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བསྐྱེདཔ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བསྐྱལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ང་བཅས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པར་ཅིག་འོང་། ད་འགྲེམས་ཐོ་རྒྱན་ཤོག་བཅུག་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བསྐྱོད་དེ་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པར་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པར་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པར་ནང་བཙུགས་ཏེ་ཡིག་ཤུབས་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པར་འདི་ལོག་སྟེ་ར་ཡིག་ཤུབས་ཁ་པར་ནང་བཙུགས་དགོ། ད་ཡིག་ཤུབས་ཁ་པར་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཁ་པར་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཁ་པར་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་བརྡ་རྟོག་པའི་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱི་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ལགས། ད་ལས་རིམ་གཟིགས་ཞུ་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ང་བཅས་ནཱ་ལས་དམིགས་བསལ་གྱི་ལས་རིམ་ཅིག་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི། ད་དམིགས་བསལ་གྱི་ལས་རིམ་འདི་ག་ར་གིས་མ་མཁྱེནམ་དང་མ་ཆོག་མེད་ལགས། ད་ང་བཅས་ཀྱིས་དུས་དང་དུས་སུ་ད་ཡོདཔ་ཅིག་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ད་ཡོདཔ་ཅིག་ཧ་ལམ་སྦོ་ལོགས་ཁར་ལྷོདཔ་ལས་བརྟེན་ཏེ་གིས་སྦེ་དུས་ཚོད་དང་འབྲེལ་བའི་གི་གནས་སྟངས་འདི་ཚུ་དུས་དང་དུས་སུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་འབད་དགོཔ་འདི་དང་འདི་ནང་ལས་སེལ་དགོཔ་བཅའ་དགོཔ་ཡོད་མི་ཚུ་ང་བཅས་ཁ་ཐུག་ལས་གོ་སྐབས་ཕུལ་ཞིནམ་ད་ལུ་ཏེ་འདི་ནང་ལས་སེལ་དགོཔ་བཅའ་དགོཔ་འདི་ཚུ་སེལ། ཏེ་དེ་ལས་ཞུ་དགོཔ་བཅའ་དགོཔ་འདི་ཚུ་ཡང་དུས་དང་དུས་སུ་ཞུ་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་ཏེ་ང་བཅས་བཙག་འཐུ་ལྷན་ཚོགས་དང་གཅིག་ཁར་ལུ་མཉམ་འབྲེལ་འབད་ཞིནམ་ད་ལུ་སེལ་དགོཔ་བཅའ་དགོ་པའི་གི་གནད་དོན་དུམ་གྲ་ཅིག་སྦུག་ལུ་བཙུགས་ཞིནམ་ད་ལུ་ཏེ་དྲི་ལན་གྱི་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ཕུལ་དགོ་པའི་གི་གནད་དོན་གཙོ་བོ་ར་ཏེ་ཁ་ཙ་ཁ་ཉིནམ་ང་བཅས་ནཱ་ལས་ཕར་ལས་རིམ་ག་ཅི་ར་ཕུལ་རུང་ཡང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ཡང་ཏེ་དེ་ནང་ལས་ད་དུས་ཅི་གི་འདི་ཚོགས་སྡེ་གི་བཙག་འཐུ་འདི་ར་ཏེ་སོ་སོ་ཅིག་སྦེ་གཞན་དང་མ་འདྲཝ་ཅིག་སྦེ་འགྱུར་བཅོས་ཅིག་འབད་དེ་གིས་སྦེ་ཏེ་འབག་སྟེ་གིས་སྦེ་འགྱུར་བཅོས་ཅིག་འབག་སྟེ་གིས་སྦེ་དེ་ནང་ལུ་ཏེ་ཨ་རྟག་དང་ཕྱདཔ་འདྲཝ་ཅིག་འབད་བ་ཅིན་ཏེ་ད་ལེགས་བསྒྱུར་ཟེར་སླབ་ཨིན་མས། ཏེ་འདི་ཚུ་འབད་དེ་གིས་སྦེ་ཕུལ་ནི་ཨིན་ཟེར་བའི་གི་ལོ་རྒྱུས་འདི་ཚུ་ཞུ་སྟེ་གིས་སྦེ་ར་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་ད་ལྟོ་ཚུན་ཚོད་ཀྱི་གནས་སྟངས་ཅིག་ག་དེ་སྦེ་འགྱོ་དོ་ཡོད་ག། ད་ནཱ་ལས་ཕར་གྱི་རིམ་པ་གི་ནང་ལུ་ག་ཅི་ར་ཏེ་ཚུད་དེ་གིས་སྦེ་ཡོདཔ་ཨིན་ན་གནད་དོན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་དྲི་ལན་གྱི་ལས་རིམ་འདི་ཕུལ་ནི། ད་དུས་རྒྱུན་ལྟ་བུ་ན་བུ་ར་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མདོ་ཆེན་ཕུརཔ་རྡོ་རྗེ་ནཱ་བྱོན་ཏེ་གིས་སྦེ་དུས་དང་དུས་སུ་ཏེ་ང་བཅས་ཁག་ཆེ་བའི་གི་གནས་སྟངས་འདི་ཚུ་སེལ་ཏེ་ར་ཡོད། ད་རེས་ཏེ་བྱོན་གནང་མི་འདི་ལུ་དགའ་ཚོར་ཡོད་ལགས། ད་དེ་དང་གཅིག་ཁར་ནཱ་གི་ངེ་གི་དྲི་བ་འདི་ཏེ་དང་པ་ར་ད་ཞུ་དོ་བཟུམ་སྦེ་ར་ཨིན་ལགས། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ད་ང་བཅས་ནམ་ར་དེ་ནང་ལུ་དངོས་མཐོང་གི་ལས་རིམ་ཕུལ་ཏེ་འབད་ས་ཅིག་རུང་དུས་ཅི་གི་འདི་ཏེ་གཞན་དང་མ་འདྲཝ་ཅིག་ཧེ་མ་དང་ཕྱདཔ་ད་ལུ་འགྱུར་བ་ཅིག་འབག་སྟེ་གིས་སྦེ་འོང་ནི་ཨིན་ཟེར་བའི་གི་ལོ་རྒྱུས་ཅིག་ཏེ་ཨ་རྟག་ར་གསུངས་ཏེ་གིས་སྦེ་ཡོད། ད་འབད་མ་འབད་ཤུལ་ཟེར་ནུག་སྨོ་ལགས། ཟ་མ་ཟ་གདོང་ཟེར་ནུག། ད་ད་རེས་ཚུན་ཚོད་ཀྱི་ནང་འབད་འབདཝ་ད་ཡོདཔ་ཅིག་སྒོ་ཤེས་སྐུལ་བསྒྲགས་འདི་ཚུ་ཡང་ཏེ་ཡོདཔ་ཅིག་ཧ་ལམ་མཇུག་བསྡུ་སྟེ་དེ་བཟུམ་སྦེ་ར་འགྲེམས་ཐོ་གི་འབད་དེ་འབད་ས་ཅིག་རུང་ཡང་ཏེ་ཡོདཔ་ཅིག་ཧ་ལམ་མཇུག་བསྡུ་སྟེ་ཏེ་རྩོད་བསྡུར་གྱི་ལས་རིམ་འདི་ཚུ་མཇུག་བསྡུ་སྟེ་གིས་སྦེ་ཡོད་སྨོ་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་གཞན་དང་མ་འདྲ་བའི་གི་འཆར་གཞི་བརྩམ་མི་འདི་གཞན་དང་མ་འདྲ་བའི་སྒྲུབ་བྱེད་ཅིག་ག་ཅི་ཡོད་ལགས། ལགས་སོ་ལགས། འབྲུག་མི་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབདཝ་ད་ཏེ་དམིགས་བསལ་ང་རའི་ཁ་ཐུག་ལས་འབད་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཡང་བསྐྱར་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ད་བཙག་འཐུ་ལྷན་ཚོགས་ཟེར་ཅིག་མེན། ང་བཅས་ར་རྒྱལ་ཁབ་ནང་སྤྱིར་བཏང་ཏེ་ཕྱག་ལཱ་ཕྱག་ཞུ་བའི་སྐབས་སུ་ལུ་ཏེ་ལེགས་བསྒྱུར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་ད་བཙག་འཐུ་འདི་ཏེ་དམངས་གཙོ་གི་རིང་ལུགས་འདི་གཞི་བཙུགས་ཏེ་སྦེ་ད་ཡུདཔ་ཅིག་ལོ་ངོ་15་དེ་ཅིག་ཁ་བཏགས་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནིའི་སྐབས་སུ་ལུ་ང་བཅས་ཀྱིས་ཏེ་ཅོག་ར་འཐདཔ་སྦེ་མེན་པར་ཞིན་ན་ཏེ་ང་བཅས་ར་ཨ་ལུ་ལམ་འགྱོ་ཤེསཔ་བཟུམ་སྦེ་ཏེ་ད་རིས་གོམ་ཐེངས་གསུམ་དེ་ཅིག་སྤོ་ནངས་པ་བཞི་དེ་ཅིག་སྤོ་གནངས་ཚེ་ལྔ་དེ་ཅིག་སྤོ་སྦེ་སྤོ་དོ་ཡོདཔ་བཟུམ་སྦེ་ར་ཏེ་ང་བཅས་ལེགས་བསྒྱུར་འབད་ཡི་འབད་ར་འགྱོ་དོ་ཟེར་ཞུ་ནི་ཨིན་ལགས། ད་ལེགས་བསྒྱུར་འབད་ཡི་འབད་འགྱོ་དོ་ཟེརཝ་ད་ལུ་ཏེ་ག་ལེགས་པས་ག་བྱ་ཡི་ཟེར་མི་འདི་ག་ར་བཙུགས་ཏེ་མེན་ཟེར་ཏེ་ཁྲིམས་དང་བཅའ་ཁྲིམས་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི་ཨིན་ལགས། ཏེ་དུས་ཅི་ང་བཅས་རའི་ཁ་ཐུག་ལས་འབད་བ་ཅིན་གཅིག་ང་བཅས་མི་མང་རྩོད་བསྡུར་འདི་ནང་ལུ་ཏེ་ཨ་ཙི་ཙི་ང་བཅས་ཀྱིས་བསྒྱུར་བཅོས་འབད་ཡི་ཟེར་ཞུ་ནི་ཨིན་ལགས། ལེགས་བསྒྱུར་འབད་ཡི་ཟེར། ཏེ་མི་མང་རྩོད་བསྡུར་འདི་ཏེ་ང་བཅས་ར་གིས་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་དང་ང་བཅས་བཙག་འཐུ་ལྷན་ཚོགས་གཉིས་གཅིག་ཁར་བསྡོམས་ཏེ་སྦེ་ཏེ་འཆར་གཞི་བརྩམས་ཏེ་འབད་བའི་སྐབས་སུ་ལུ་ཏེ་ལེགས་ཤོམ་སྦེ་ར་ཡར་སོང་ཡི་ཟེར། ཏེ་མི་སྡེ་བརྡ་བརྒྱུད་ནང་ལུ་ཕར་འབད་ཟེར་རུང་བརྡ་བརྒྱུད་ནང་འབད་ཟེར་རུང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་ག་ར་གིས་གནམ་མེད་ས་མེད་ངལ་རངས་དང་ཡིད་ཆེས་ཡོདཔ་བཟུམ་སྦེ་ཏེ་ཚོར་སྣང་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་འདེམས་ངོ་འདི་ཚུ་གིས་ཏེ་ཕར་ལུ་འདེམས་ངོ་ཨིན་ཟེར་ཐོནམ་ཙམ་ཅིག་མེན་པར་ལུ་ཏེ་རྒྱལ་ཁབ་ཀྱི་གནས་སྟངས་རྒྱལ་སྤྱི་གི་གནས་སྟངས་ང་བཅས་རའི་རྒྱལ་ཁབ་ནང་གི་འགྱུར་བ་གི་གནས་སྟངས་འདི་ཚུ་ག་ར་ཏེ་ནངས་པ་གནངས་ཚེ་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་སྦེ་ཡར་ལྷོད་སོང་པ་ཅིན་དེ་གིས་རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ཚུགས་པས་ག། ཏེ་དེ་གིས་འདི་ཏེ་ང་བཅས་ར་ཟ་ཡི་ཟེརཝ་ད་ཟ་ས་ཡི་ཤུལ་ཅིག་འདུག་ག་མིན་ནུག། ཏེ་ང་བཅས་ཀྱིས་བཅུད་དུམ་གྲ་ཅིག་བཏོན་དགོ་པས། ཏེ་ཨ་ནི་འབད་ཞིནམ་ལས་ཏེ་ལ་ལུ་ཅིག་གིས་ཏེ་གཟིགས་མི་གིས་ད་དགའཝ་མ་དགའཝ་གི་པའོ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁོང་ཕར་འདི་ཚུ་གིས་གནམ་མེད་ས་མེད་དགའཝ་མ་དགའཝ་བཟུམ་སྦེ་མཇལ་དོ་འོང་ག་མི་ཤེས་ཞུ་ནི་སྦེ་ཨིན་ལགས། ལགས། ཏེ་དེ་སྦེ་རྩ་དང་སྤུ་ལས་ར་མེན། ཏེ་ང་བཅས་དོན་གཅོད་ར་ཏེ་ང་བཅས་འདེམས་ངོ་ལྕོགས་གྲུབ་ཅན་བཏོན་ནི་གི་ཐབས་ལམ་ལུ་ཏེ་ཨ་ནི་དམིགས་ཏེ་སྦེ་ཏེ་དུས་ཅི་འབད་བའི་སྒང་ལས་ང་བཅས་ཀྱིས་ཏེ་ང་བཅས་ར་ཕར་ལས་བརྟག་དཔྱད་རྐྱབ་མི་ལེ་ཤ་བཙུགས་ཏེ་ཡོད་ཞུ་ནི་སྦེ་ཨིན་ལགས། ད་རུང་ལགས། ཕྱི་གླིང་པའི་ཁ་ནང་འབད་བ་ཅིན་ཕེཀཊ་ཅེ་ཀར་ཟེར་ཏེ་དེ་སྦེ་སླབ་ཨིན་པས་ལགས། སྤྱིར་བཏང་ལུ་ཏེ་ང་བཅས་ཀྱི་ནཱ་གྲོས་དཔོན་ཆ་ཁྱབ་ལུ་ཏེ་ནཱ་གདོང་ཁ་ལུ་ང་བཅས་ར་ཀམ་པིའུ་ཊར་བཀལ་བཞག་ཞིནམ་ལས་ཨ་ནི་ཁ་ལུ་ཝའི་ཝའི་ཁྱོད་ཀྱིས་ཨ་ནི་སྦེ་འབད་དོ་མས་ཟེར་ཕར་ལས་ཟུར་ཁ་ལས་སླབ་མི་ལེ་ཤ་ཡོད་ལགས་ཁོང་གིས། ཏེ་ལགས། ཁོང་ཡང་ཨ་ནི་དང་འཁྲིལ་ཏེ་སྦེ་ཏེ་ཁོང་གིས་ཡར་ལས་མར་བཀའ་རྒྱ་ག་ཅི་ཕབ་ད་ལུ་བཀའ་རྒྱ་དང་འཁྲིལ་ཏེ་སྦེ་ཕར་ཏེ་འདེམས་ངོ་ཚུ་ལུ་ཏེ་དྲི་བ་བཀོད་རུང་དེ་སྦེ་བཀོད་དོ། ཕར་དུམ་གྲ་རེ་ཁོང་གིས་ཐང་ཐིག་ཆ་རུང་ཏེ་ཁྱོད་འདི་དེ་སྦེ་མེན་ཨ་ནི་སྦེ་ཨིན་ཟེར་མི་འདི་སྟོན་པའི་སྒང་ལས་ཏེ་ང་བཅས་མི་སེར་གྱིས་ལགས། འབད་ཟེར་རུང་ཏེ་ང་བཅས་ལུ་མི་སྡེ་བརྡ་བརྒྱུད་ནང་ལས་ཕར་ཨིན་ཟེར་རུང་ཏེ་སྤྱིར་བཏང་ཨ་ནི་སྦེ་མཇལཝ་ད་ལུ་ཨའོ་ད་ལོ་གཅིག་བ་ལོ་གཅིག་དྲག་སྟེ་དུས་ཅི་འདི་ཏེ་ཨ་རྟག་དང་མ་འདྲཝ་ཅིག་སྦེ་ར་འདུག་ཟེར་ཏེ་དེ་སྦེ་ཤེས་མི་ཐོནམ་མས་ཞུ་ནི་སྦེ་ཨིན་ལགས། ལགས། ད་ཅི་ཁག་ཆེ་ཤོས་འདི་འགྱུར་བ་ག་དེ་སྦེ་ར་འབག་ཐོན་ཏེ་འབད་ཟེར་རུང་ཅིག་ནང་ལུ་འགྱུར་བཅོས་ག་ཅི་ར་བཏང་སྟེ་འབད་ཟེར་རུང་མི་གིས་ངོས་ལེན་དགོཔ་འདི་ཁག་ཆེ་ལགས། ད་ང་བཅས་ར་དམངས་གཙོ་གི་རིང་ལུགས་ཅིག་འབད་བའི་སྒང་ལས་དེ་ནང་ལུ་བཅའ་མར་གཏོགས་མི་རྐྱངམ་ཅིག་མེན་པར་ཏེ་ཚོགས་རྒྱན་གནང་མི་འདི་ལུ་ཁག་ཆེ་ལགས། ད་ཨ་ནི་འབདཝ་ད་བགོ་བཤའ་བསྐུལ་བསྒྲགས་འབད་འབདཝ་ད་ལུ་དུས་ཅི་གི་དེ་ནང་ལུ་ད་ཧེ་མ་ལས་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ལོ་གི་ཚད་གཞི་འདི་ཚུ་རྩོད་བསྡུར་འདི་ཚུ་ཏེ་གཞན་དང་མ་འདྲ་བའི་གི་རིམ་ལུགས་བཟོ་འབད་འབདཝ་ད་ཏེ་བགོ་བཤའ་བསྐུལ་བསྒྲགས་འདི་ཚུ་ནང་འགྱོ་འབད་འབདཝ་ད་ལུ་མི་གི་ཁ་ཐུག་ལས་ངོས་ལེན་ཅིག་ཧེ་མ་དང་ཕྱདཔ་ད་དུས་ཅི་གི་ཁྱད་པར་ཅིག་ག་ཅི་ཟེར་ཅི་ལགས། ད་དེ་ནང་ལྷོདཔ་ད་ལུ་ཐད་ཀར་སྦེ་ར་ཞུ་དགོ་པས། ཏེ་ད་མི་གིས་ག་དེ་སྦེ་ངོས་ལེན་དེས་ག་ཟེར་འདི་ཏེ་ང་བཅས་ཀྱིས་ཕར་ཁོང་བགོ་བཤའ་བསྐུལ་བསྒྲགས་དང་དྲང་དྲང་ང་བཅས་ཀྱིས་ལྷོད་མ་ཚུགས་འབད་ནི་འདི་གིས་ང་བཅས་ཀྱིས་ཐད་ཀར་སྦེ་ཞུ་མི་ཤེས་པས་ཞུ་ནི་ཨིན་ལགས། ཏེ་སྤྱིར་བཏང་ང་བཅས་ར་གིས་གནས་ཚུལ་བསྡུ་ལེན་འབད་ག་དེ་སྦེ་འདུག་གོ་ག་དེ་སྦེ་འདུག་གོ་ཟེརཝ་ད་ལུ་ཏེ་དུམ་གྲ་ཅིག་ཏེ་ཨ་རྟག་དང་ཕྱདཔ་ད་ལུ་དུས་ཅི་གི་འདི་ཨ་ཙི་ཙི་ཏེ་མི་ཚུ་གིས་ད་ང་བཅས་ར་ཧོད་ཅོག་ར་འཐདཔ་གཉིས་ཀྱི་ནང་ལུ་གཅིག་གི་ནང་ན་ཟེ་དེ་འདི་དང་གཅིག་གི་ནང་སྟོངམ་སྦེ་མཇལ་ཡི་གི་ལྗིད་ཀྱི་ཁྱད་པར་ཅིག་ཡོདཔ་བཟུམ་སྦེ་ཏེ་མི་གི་བརྩི་མཐོང་འདི་ཨ་ནི་སྦེ་འབད་དོ་བཟུམ་གྱི་ཚོར་སྣང་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འགྲེམས་ཐོ་གི་སྐོར་ལས་ཅིག་ཞུ་དགོ་ནི་མས་ལགས། ད་ཁ་ཙ་ཁ་ཉིནམ་འབད་འབདཝ་ཅིག་ཡོདཔ་ཅིག་འགྲེམས་ཐོ་འདི་གི་སྐོར་ལས་ཏེ་ག་ར་ལུ་ཐོབ་དབང་མིན་འདུག་ལོ་ཟེར་བའི་གི་ལོ་རྒྱུས་ཏེ་འདྲ་མ་འདྲཝ་ལེ་ཤ་ཅིག་ར་ཐོན་ཏེ་གི་སྦེ་ཡོད། ད་ཨ་ནི་འབདཝ་ད་ད་རེས་ཀྱི་ནང་ལུ་འགྲེམས་ཐོ་གི་འདི་གི་གནས་སྟངས་ཅིག་ག་ཅི་བཟུམ་ཅིག་ནང་ལྷོད་དེ་ཡོད་ལགས། ཨ་ནི་ང་བཅས་མདང་ཞག་ང་ཚར་གཅིག་ཞུ་ཡི་ལགས། གོ་བ་ལེན་ཐངས་ལུ་ཨ་ཙི་ཙི་ཨ་ནི་སྦེ་ཡར་སོཔ་མེན་ན་ཟེར། ལགས། ང་བཅས་ཀྱིས་སྔོན་མ་ག་འགྲེམས་ཐོ་ཐོབ་མི་འདི་ལུ་ད་རེས་ཕུལ་ཏེ་ར་ཡོད་ཟེར་ཞུ་ནི་ཨིན་ལགས། ལགས། ལགས། ད་ཁྱད་པར་འདི་ར་ག་ཏེ་ཆགས་ཆི་གོ་ཟེར་བ་ཅིན་སྔོན་མ་འབད་བ་ཅིན་ང་བཅས་ལྷན་ཐབས་ཚོགས་རྒྱན་ཟེར་ཨ་ནི་བཙུགས་ཏེ་སྦེ་ཡོད་པས་ལགས། ལགས། ད་དཔེ་བཟུམ་ཅིག་འབད་བ་ཅིན་ནཱ་སློབ་དཔོན་ཁྱོད་ར་ཨིན་པས། ཁྱོད་གཞུང་གཡོགཔ་ཅིག་ཨིན་པས། ཁྱོད་ཀྱིས་ཁྱོད་དང་ཁྱོད་ལུ་བརྟེན་ཏེ་སྦེ་བཟའ་ཚང་གཅིག་ཁར་ཡོད་མི་ཆ་ཁྱབ་ལུ་ག་ར་ལུ་ང་བཅས་ཕུལ་དོ་ལགས། ལགས། ད་ལྟོ་ཡང་དེ་ཕུལ་ཏེ་ར་ཡོད་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་ཐོབ་མ་ཐོབ་ལུ་ཁྱད་པར་ག་ནི་ཡང་མེད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་སྔོན་མ་ག་ཐོབ་མི་འདི་བཅའ་ཁྲིམས་དང་འཁྲིལ་ཏེ་ག་ཐོབ་ལམ་ཡོད་མི་འདི་ལུ་ད་རེས་དེ་སྦེ་ར་ཕུལ་ཏེ་ཡོད་ཟེར། ད་ད་རེས་ང་བཅས་མི་གིས་ལྷན་ཐབས་ཚོགས་རྒྱན་འདི་མིན་འདུག་ཟེར་ག་ལས་ལགས། མ་པ་ལས་མ་ཐོབ་བཟུམ་སྦེ་ཚོར་སྣང་ཨ་ནི་ལུ་བྱུང་ད་ནུག། ཨ་ནི་འབད་ནི་འདི་གིས་ང་བཅས་ནཱ་ལུ་འགྲེམས་ཐོ་ལུ་ཐོ་བཀོད་རྐྱབ་མི་མི་ འབུམ་ལྷགཔ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཡོདཔ་ཅིག་ང་བཅས་ར་ད་ལྟོ་ཐལ་ཚར་མི་གི་འདི་ནང་ལུ་ལཱ་གི་ཤུལ་དེ་ལས་ཞུམ་པ་ར་ཐོན་ཏེ་གི་སྦེ་ཡོད་པའི་ལོ་རྒྱུས་དེ་སྦེ་གསུངས་གནང་སྟེ། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་འབད་དེ་འབད་ཟེར་ཞུ་རུང་དེ་ནང་མཉམ་འབྲེལ་སྦེ་ཡོད་ནི་དེ་གིས་གནམ་མེད་ས་མེད་ཏེ་དེ་ནང་ལུ་དགའ་ཚོར་སྦོམ་སྦེ་ར་སྐྱེསཔ་ཨིན་པས་ལགས། ད་ནཱ་ལས་ཕར་གྱི་ཅིག་ཏེ་ད་ཡོདཔ་ཅིག་སྦོ་ལོགས་ཁར་བཅར་ཚུགས་ར་འོང་དོ་ལགས། ད་ཨ་ནི་སྦེ་འབདཝ་ད་ནཱ་ལས་ཕར་གྱི་འབྲེལ་ལམ་འདི་བཟང་སྟེ་གི་སྦེ་འགྱོ་དགོཔ་འདི་ཁག་ཆེ་ནི་ཨིན་པས། ད་ཡོདཔ་ཅིག་ད་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་ངོ་མ་འདི་ཨ་ནི་ཨིན་པས། ཨ་ནི་སྦེ་འབདཝ་ད་འདི་གི་དོན་ལུ་གྲ་སྒྲིག་ཅིག་ག་དེ་སྦེ་ཚུད་དེ་གི་སྦེ་ཡོད་གོ་ལགས། ད་ནཱ་མི་མང་ལུ་ཞུཝ་ད་ལུ་གཅིག་ལས་བལྟ་བ་ཅིན་ཏེ་གནམ་མེད་ས་མེད་པ་ཀི་ཀི་གི་གྲལ་ཁར་ཡང་ཨིན་ཟེར་ཞུ་ནི་སྦེ། གཅིག་ལས་བལྟ་བ་ཅིན་ཏེ་ཨ་ཙི་ཙི་ཝའི་ཟེར་ཨ་ཙི་སེམས་ཡང་ས་ཁ་ཁ་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ག་ཅི་སྨོ་ཟེར་བ་ཅིན་ཏེ་ག་ཨིན་ད་ཅི་སླབ་དོ་བཟུམ་སྦེ་རང་གིས་འབད་མི་ལཱ་འདི་ར་རྔམ་དོ་བཟུམ་སྦེ་ཐོན་འགྱོ་ནི་ཉེན་ཁ་ཡང་འདུག་ཟེར། ཏེ་དེ་འབདཝ་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་མི་སེར་གྱིས་ཏེ་ཐུགས་དོགས་པ་ཟ་མི་དགོ། ནཱ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ང་བཅས་ར་གིས་ཏེ་གྲ་སྒྲིག་ནཱ་ཏེ་ར་ཚུད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱི་ཉིནམ་འདི་ཏེ་དབྱིན་ཟླ་འདི་གི་དབྱིན་ཚེས་20ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་དོན་ལུ་ང་བཅས་ཀྱིས་ཏེ་རང་རང་སོ་གི་འདེམས་ཁོངས་ད་ད་རེས་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་འབད་སྒང་ལས་འདེམས་ཁོངས་འདི་རྫོང་ཁག་ཨིན་ལགས། རྫོང་ཁག་ཚུ་ནང་ལུ་ཕར་ལུ་ང་བཅས་ཀྱིས་ཏེ་དང་པ་ཅིག་ལུ་རོགས་རྫོང་ཁག་གི་བཙག་འཐུ་གི་འགོ་འདྲེན་སྤྱི་ཁྱབ་སྦེ་དྲག་ཤོས་རྫོང་བདག་འདི་ཚུ་ཡོད། རྫོང་རབ་འདི་ཚུ་ཡོད། དྲུང་པ་འདི་ཚུ་ཡོད། ང་བཅས་ར་བཙག་འཐུ་གི་ཏེ་ཡིག་ཚང་དང་བཙག་འཐུ་གི་ལས་བྱེདཔ་འདི་ཚུ་ཡོད། དེ་བཟུམ་སྦེ་ང་བཅས་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཡོད། དེ་བཟུམ་སྦེ་ཏེ་ང་བཅས་ར་ངོས་ལེན་འགོ་དཔོན་རྒྱལ་ཡོངས་ལྟ་རྟོག་པ་འདི་ཚུ་ཡོད། དེ་ནང་དེ་ཉིད་ལས་ང་བཅས་ར་བཙག་འཐུ་ལྷན་ཚོགས་ནང་ལུ་ཏེ་ང་བཅས་རའི་ཕར་ཡིག་ཚང་གི་འགོ་དཔོན་རེ་རེ་རྫོང་ཁག་རེ་རེ་ལུ་ཏེ་ཁོང་ལུ་བསྐོ་བཞག་ཞིནམ་ལས་ཏེ་ཉིནམ་རིམ་ཅིག་ར་ཁོང་དང་གཅིག་ཁར་འབྲེལ་བ་འཐབ། ཁྱེད་ཕར་ལཱ་ག་ཅི་འབད་དོ་ཟེར། ཚེས་གྲངས་ཨ་ནི་ལུ་ལཱ་ཨ་ནི་འབད་དགོ་མེན་ན། དེ་འབད་ཚར་ཡི་ག་ཟེར། དེ་ག་དེ་སྦེ་འགྱོ་དོ། དེ་འབདཝ་ད་ལུ་སྟབས་བདེཝ་ག་དེ་སྦེ་ཐོན་ཡི། མ་བདེཝ་ག་དེ་སྦེ་ཐོན་ཡི་ཟེར། ཉིན་ལྟར་བཞིན་དུ་ང་བཅས་དྲོ་པ་ཆུ་ཚོད་རེ་རེ་འདི་ང་བཅས་ཀྱིས་གནས་ཚུལ་བསྡུ་ལེན་འབད་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་དང་འཁྲིལ་བལྟཝ་ད་ལུ་ཏེ་ང་བཅས་རྫོང་ཁག་ཚུ་ནང་ལུ་ཕར་ལུ་ག་ར་གིས་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་བཙག་འཐུ་ལྷན་ཚོགས་ཚ་ཁ་ཚུད་པའི་གི་གྲལ་ཁར་མེན་པར་རྩ་དང་སྤུ་ལས་མེན་ཞུ་ནི་སྦེ་ཨིན་ལགས། མི་མང་ག་ར་གིས་རྒྱབ་སྐྱོར་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ལུ་ཨ་ནི་སྟབས་མ་བདེ་ལོ་ཨ་ནི་འགྱོ་མ་བཏུབ་ལོ་ཟེར་སླབ་མི་མ་ཐོན་ལགས། ཏེ་ག་ར་གིས་ལེགས་ཤོམ་སྦེ་ར་འགྱོ་དོ་ཟེར་འབད་ཞིནམ་ལས་ཏེ་ང་བཅས་ར་གི་ནཱ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་མི་མང་ལུ་ག་ར་ལུ་ཏེ་ཐུགས་ཀྱི་ཚ་གྱང་བཞེས་མི་དགོ། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གྲ་སྒྲིག་ནཱ་ཏེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ལས་འབདཝ་ད་ལུ་ཏེ་ཉིན་གྲངས་ལྔ་དེ་ཅིག་ཨིན་པས་ལགས། ཏེ་ཨ་ནེམ་ཅིག་གི་དོན་ལུ་ང་བཅས་ཀྱིས་གྲ་སྒྲིག་ཚུད་ཡོད་པའི་ཁ་ལས་ཏེ་དབྱིན་ཟླ་འདི་གི་དབྱིན་ཚེས་20འདི་ཏེ་ང་བཅས་ཀྱིས་གཅིག་ལས་བལྟ་བ་ཅིན་ཏེ་ངལ་འཚོ་བཟུམ་ཅིག་སྦེ་ཨིན་ལགས། གཅིག་ལས་བལྟ་བ་ཅིན་ཏེ་དུས་སྟོན་བཟུམ་ཅིག་སྦེ། ད་རྒྱལ་ཡོངས་ཚོགས་སྡེ་འདི་བཙག་འཐུ་ལོ་ལྔའི་ནང་ཚར་གཅིག་ལས་བརྒལ་མེད་ཟེར། ཨ་ནི་ད་འདི་ང་བཅས་ར་འབྲུག་མི་ག་ར་གནམ་མེད་ས་མེད་ས་ས་དི་དི་སྦེ་བཞུགས་བཞུགསཔ་འོང་ཟེར་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར། ལགས། ཏེ་ག་ར་གིས་ཏེ་ཨའོ་ང་གཅིག་མ་འགྱོ་བར་ཁྱད་མི་འོང་། ཁོ་གཅིག་མ་འོངམ་ཁྱད་མི་འོང་ཟེར་མེན་པར་ག་ར་གིས་ཏེ་དེ་ནང་ལུ་ས་ས་དི་དི་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་ལུ། ལགས། བཙག་འཐུ་འདི་ཏེ་ང་བཅས་ར་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་རྒྱལ་ཁབ་གཞན་དང་མི་འདྲ་ཟེར་ང་བཅས་ར་གནམ་མེད་ས་མེད་ང་བཅས་ཀྱིས་རྩ་ཆེ་ཏོག་ཏོ་སྦེ་བརྩི་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བཙག་འཐུ་གི་ཉིནམ་གི་ཚེ་ཚོགས་རྒྱན་བཙུགས་པར་བྱོན་མི་ཟེར་ག་ར་ཨིན་ཏེ་འབད་ས་ཅི་རུང་ལགས། ཁག་ཆེ་ཤོས་ཆེ་ཤོས་འདི་ཏེ་ང་བཅས་ར་ཏེ་ཆ་འཇོག་ཡོད་པའི་གི་ངོ་སྤྲོད་ལག་ཁྱེར་གྱི་ཏེ་ལགས། ངོ་སྤྲོད་ལག་ཁྱེར་འདི་བསྣམས་བྱོན་དགོ་ཞུ་ནི་སྦེ་ཨིན་ལགས། ལགས། ད་ནི་དེ་ལས་ཉིནམ་ངོ་མ་གི་ཚེ་གི་འདི་ལྟ་མ་ང་བཅས་དམིགས་ཨ་ཙི་ཙི་འཕྲོ་མཐུད་གེ་ལགས། ལགས། ད་ཨ་ནི་འབདཝ་ད་བསྟུན་ཏེ་སྦེ་དེ་དང་གཅིག་ཁར་ལུ་འཕྲོ་མཐུད་ཨ་ཙི་ཙི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཁག་ཆེ་ཁར་ལུ་ཏེ་ད་ང་གིས་ཞུ་དོ་བཟུམ་སྦེ་གནམ་མེད་ས་མེད་རྩ་ཆེཝ་ལས་བརྟེན་ཏེ་སྦེ་འབྲུག་མི་ག་ར་འདི་ནང་ས་ས་དི་དི་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་རའི་ལམ་ལུགས་སྲོལ་ལུ་ཡང་བརྟེན་འབད་ཞིནམ་ལས་ཏེ་བཙག་འཐུ་གི་ཉིནམ་གི་ཚེ་ག་ར་ཨིན་ཏེ་འབད་ས་ཅི་རུང་ལགས། ཚོགས་རྒྱན་བཙུགས་པར་བྱོན་མི་ཟེར་ང་འབྲུག་མི་སྨ་རེ་ཟེར་བའི་གི་ངོ་རྟགས་འདི་ལགས། ཏེ་ནང་ན་ལས་འདི་ག་དེ་སྦེ་བསམ་མི་འོང་ག་ཡང་མི་ཤེས་ལགས། གནམ་མེད་ས་མེད་ཁྱད་ཆོས་སྦེ་བསམ་མི་འོང་ག་ཡང་མི་ཤེས། དེ་འབདཝ་ད་ཏེ་རྟེན་འབྲེལ་ལུས་ལུ་འགྲིག་དགོ་ཟེར་མི་འདི་ཏེ་ག་ར་གིས་ང་བཅས་ར་རྒྱལ་ཡོངས་གྱོན་ཆས་ནང་སྦེ་བྱོན་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་ཞུ་མི་འདི་ང་བཅས་ལྟ་མ་ཉིནམ་དངོས་གཞི་གི་ཚེ་འབད་ཆོགཔ་ག་དེ་སྦེ་ཨིན་ན་འབད་མ་ཆོགཔ་ག་ཅི་ཨིན་ན་འདི་ལྟ་མ་ཡོདཔ་ཅིག་ལོགས་སུ་སྦེ་ཕུལ་དོ་ཅིག་འབད་བ་ཅིན་ཏེ་ད་མི་མང་གཟིགས་མི་ཚུ་གིས་གསལ་ཏོག་ཏོ་སྦེ་འགྱོ་ནི་མས་ཟེར་མནོ་ཞུ་ཞུ་ཨིན་ལགས། ལགས། ད་ཅི་ཁག་ཆེ་ཤོས་འདི་ར་ལྷན་ཐབས་ཀྱི་ཚོགས་རྒྱན་འདི་ཧེ་མ་ལྷན་ཐབས་ཀྱི་ཚོགས་རྒྱན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཡོདཔ་ཅིག་ཏེ་མང་ཤོས་ཅིག་ར་རང་རང་སོ་སོ་གི་ས་གོ་ནང་སྡོད་སྦེ་ལྷན་ཐབས་ཀྱི་ཚོགས་རྒྱན་བཙུགས་སའི་གི་ས་གོ་ནང་བྱོན་ཏེ་གིས་སྦེ་བཙུགསཔ་ཨིན་པས་ལགས། ད་དུས་ཅི་འདི་མེད་པས་འབདཝ་ད་ལུ་ད་ག་ར་ད་རང་རང་སོ་སོ་གི་ས་གོ་འདེམས་ཁོངས་ཀྱི་ས་གོ་ནང་ར་འགྱོ་དགོཔ་འདི་ཁག་ཆེ། ད་ཁ་ཙ་ཁ་ཉིནམ་འགྱོ་དོ་ཅིག་འབད་བ་ཅིན་དེ་ནང་ལས་ངལ་གསོ་དང་འབྲེལ་བའི་ལོ་ལྷན་ཐབས་ཀྱི་འདི་མེདཔ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ཚོགས་རྒྱན་བཙུགས་མི་ལུ་ཐོ་ཕོག་ནི་མས་ལོ་ཟེར་བའི་གི་ལོ་རྒྱུས་མི་མང་གི་ལོ་རྒྱུས་རེ་གསུངས་སྦེ་འབདཝ་ད་ད་ངལ་གསོ་གི་ གནས་སྟངས་འདི་ཚུ་གི་སྐོར་ལས་ཅིག་ད་ནམ་ལས་ངལ་གསོ་བཞག་དགོ་པའི་གི་ལམ་ལུགས་ཅིག་བཟོ་སྟེ་གི་སྦེ་ཡོད་ག། འདི་ཚུ་གི་ནང་ལུ་གཏན་འཁེལ་ཅིག་ག་ཅི་སྦེ་བཟོ་སྟེ་ཡོད་ལགས། ད་ཨ་ནི་འདི་བཙག་འཐུ་གི་བཅའ་ཁྲིམས་ནང་ར་བཀོད་དེ་ཡོད་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་མི་བཙག་འཐུ་གི་ཁྱད་ཚད་ལྡན་མི་བཙག་འཐུ་གི་ཐོ་ཡིག་ནང་ཚུད་མི་ཆ་ཁྱབ་ག་ར་ཨིན་ཟེར་ཅི་རུང་ར་ཏེ་རང་ཕར་ཚོགས་རྒྱན་བཙུགས་ནི་ནང་ཚོགས་རྒྱན་བཙུགས་ས་ཚོགས་རྒྱན་ཁང་པའི་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་ཏེ་རང་གི་ལས་ཁུངས་ཨིན་རུང་འདྲ་ལས་སྡེ་ཨིན་རུང་འདྲ་ཡ་ང་ཚོགས་རྒྱན་བཙུགས་པར་འགྱོ་ནི་ཟེར་མི་འདི་ཏེ་སྙན་ཞུ་འབད་དགོ་ཞུ་ནི་སྦེ་ཨིན་ལགས། སྙན་ཞུ་འབདཝ་ད་ལུ་ལས་ཁུངས་ཨིན་རུང་ལས་སྡེ་ཨིན་རུང་དེ་ནང་ལུ་ཏེ་ལཱ་གཡོགཔ་བྱིན་མི་འདི་ག་ར་ཨིན་ཟེར་ཅི་རུང་ར་ཏེ་དེ་ནང་ལུ་འོས་འབབ་ཅན་འོས་འབབ་ཡོད་པའི་གི་ཏེ་ངལ་གསོ་བཏང་དགོ་ཟེར་མི་འདི་བཅའ་ཁྲིམས་ནང་བཀོད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ང་ཞུ་མི་འདི་ཨ་ནི་ཨིན་ལགས། སྔོན་མ་འབདཝ་ད་ལྷན་ཐབས་ཚོགས་རྒྱན་འདི་ཡོད་ཟེར་མི་འདི་ལྷན་ཐབས་ཚོགས་རྒྱན་ནང་ག་ར་བཙུགས་ཐབས་མི་ཆོག་ལགས། ཐོབ་ལམ་ཡོད་མི་རྐྱངམ་ཅིག་ཨིན་ལགས། ལགས། ད་ལྟོ་ཨ་ནི་ཐོབ་ལམ་ཡོད་མི་ཆ་ཁྱབ་འདི་ལྷན་ཐབས་ཚོགས་རྒྱན་ནང་འབད་བརྩོན་མ་འགྱོ་བས་ང་བཅས་འགྲེམས་ཐོག་ཚོགས་རྒྱན་ཕུལ་ནི་འདི་ཁོང་གིས་ཚོགས་རྒྱན་བཏང་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབད་ཞིནམ་ལས་དེ་གཉིས་ཀྱི་བར་ན་ཁྱད་པར་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཡོདཔ་ཅིག་ང་བཅས་ར་ངལ་གསོ་བཏང་དགོཔ་འདི་ཏེ་ད་བཅའ་ཁྲིམས་ནང་ར་དམིགས་བསལ་གྱིས་སྦེ་བཅའ་ཁྲིམས་ནང་ར་བཀོད་དེ་གི་སྦེ་ཡོད་ཟེར་གསུངས་གནང་དེས་ལགས། ད་ཨ་ནི་སྦེ་འབདཝ་ད་ལུ་ས་གོ་དང་བསྟུན་ཏེ་གི་སྦེ་ལ་ལུ་ཅིག་ཏེ་དྲོ་པ་འགྱོ་སྟེ་གི་སྦེ་ཕྱི་རུ་ལོག་ལྷོད་པའི་གི་ས་གོ་ཡང་འདུག་ལགས། ལ་ལུ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཉིནམ་གཉིས་གཉིས་གསུམ་གསུམ་སྦེ་ར་འགྱོ་དགོ་པའི་གནས་སྟངས་འདི་ཡོད་པས། འབདཝ་ད་ལུ་ངལ་གསོ་བཏང་དགོ་ཟེར་མི་འདི་བཀོད་དཔ་མས། དེ་འབདཝ་ད་ངལ་གསོ་ནམ་ལས་བཏང་དགོཔ་ཨིན་ན། ཏེ་ད་ཞག་གྲངས་ཅིག་ག་དེ་སྦེ་དེ་ནང་ལུ་དབྱེ་བ་ཅིག་ག་དེ་སྦེ་དཔྱད་དགོཔ་ཨིན་ན། དེ་ཚུ་ཏེ་ད་ཡོདཔ་ཅིག་ང་བཅས་ར་ལས་ཁུངས་དང་ལས་སྡེ་ཚུ་གི་དབང་ཚད་ཅིག་སྦེ་བཞགཔ་ཨིན་ན། ཡང་ཅིན་དེ་གི་སྒྲིག་གཞི་ལམ་ལུགས་ཅིག་བཟོ་སྟེ་ཡོད་ག་ལགས། ད་ཅི་ང་ཞུ་ཡི་ལགས། འོས་འབབ་ཡོད་པའི་གི་ཟེར། ད་དཔེ་བཟུམ་ཅིག་འབད་བ་ཅིན་ནཱ་ལས་བཀྲ་ཤིས་སྒང་ཨིན་པ་ཅིན་ད་ནཱ་ལས་ཞག་གཅིག་ལམ་ཁར་ལུས་ཏེ་འབད་ཟེར་རུང་ར་ད་རིས་ཕར་ནཱ་ལས་འགྱོ་བ་ཅིན་བུམ་ཐང་སྡོད། ནངས་པ་བཀྲ་ཤིས་སྒང་ལྷོད་པས། གནངས་ཚེ་ཚོགས་རྒྱན་འདི་བཙུགས། གཞེས་ཚེ་ལོག་སྟེ་བུམ་ཐང་འོང་། དགུ་ཚེ་ནཱ་ལྷོདཔ་ད་ལུ་ཉིནམ་ལྔ་དེ་ཅིག། ཏེ་ཨ་ནི་འདི་གནས་སྟངས་དང་འཁྲིལ་ཏེ་སྦེ་འོས་འབབ་ཡོད་པའི་ངལ་གསོ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་སྤྱིར་བཏང་གི་ང་བཅས་ར་གཞུང་ནང་ལུ་ཕྱག་ལཱ་གནང་མི་ཚུ་འདི་སྟབས་མ་བདེཝ་དེ་སྦེ་གནམ་མེད་ས་མེད་མི་ཐོན་ནི་ཨིན་པས། ཨིན་རུང་སྒེར་སྡེ་གི་ཁ་ཐུག་ལས་ཏེ་ད་ཡོདཔ་ཅིག་ང་བཅས་ར་དེ་ནང་ལུ་ཉིན་ལྟར་བཞིན་དུ་རུང་ཉིནམ་རེ་བཞིན་དུ་ཚོང་རྐྱབ་སྟེ་གི་སྦེ་ཁེབ་ས་བཟོ་དགོ་པའི་གི་གནས་སྟངས། ཉིནམ་གཅིག་གི་ལཱ་ར་ཆད་སོང་སྟེ་འབད་སོང་ཅི་རུང་སྟབས་མ་བདེ་བའི་གི་གནས་སྟངས་འདི་ཡོད་པས། འབདཝ་འདྲཝ་ཅིག་འབད་བ་ཅིན་མི་འདི་གིས་འགྱོ་ནི་གི་མནོ་བསམ་ཡོད་དེ་འབད་སོང་ཅི་རུང་ཏེ་ཡོདཔ་ཅིག་ད་ང་བཅས་ར་གཙོ་མི་གཙོ་འདི་ད་འགོ་དཔོན་འདི་གཙོ་ཡ་ལགས། ཏེ་ལས་སྡེ་གི་སྦྱིན་བདག་ཨིན་ཏེ་འབད་སོང་ཅི་རུང་འདྲ། དེ་ནང་ལུ་འགོ་དཔོན་ཨིན་ཏེ་འབད་སོང་ཅི་རུང་འདྲ། དེ་ཚུ་གི་ཁོག་ལས་ཏེ་དུམ་གྲ་འདི་དཀའ་ངལ་འདི་བྱུང་སྦེ་འབད་བ་ཅིན་ལྟ་རྟོག་འབད་དགོཔ་འདི་ཁག་ཆེཝ་བཟུམ་སྦེ་ཚོརཝ་མས་ལགས། ད་ཨ་ནི་སྦེ་འབདཝ་ད་དེ་དང་འབྲེལ་བའི་གི་ལམ་ལུགས་དང་གནས་སྟངས་ཅིག་གཟིགས་ཞིབ་གནང་ནི་གི་ལས་རིམ་ཅིག་ག་དེ་སྦེ་ཡོད་ལགས། ད་དེ་བཅའ་ཁྲིམས་ནང་ལུ་འོས་འབབ་ཡོད་པའི་གི་ངལ་གསོ་བྱིན་དགོ་ཟེར་བཀོད་ད་ཞིནམ་ལས་ཏེ་ད་མ་གནངམ་འདྲཝ་ཅིག་འབད་བ་ཅིན་ག་གིས་ང་བཙག་འཐུ་ནང་ལུ་ཚོགས་རྒྱན་བཙུགས་པར་འགྱོ་ནི་གི་ཏེ་དང་འདོད་འདོད་ཅི། དེ་འབདཝ་ད་ངེ་གི་ལས་ཁུངས་ནང་ལས་ང་ལུ་ངལ་གསོ་བཏང་མ་བཏུབ། ངེ་གི་ལཱ་བྱིན་མི་མི་འདི་གིས་བཏང་མ་བཏུབ་ཟེར་བ་ཅིན་ང་བཅས་མི་གིས་ཏེ་ཁུངས་སྐྱེལ་ཏེ་ར་ཐོན་འོང་ཟེར་མནོཝ་མས་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ཁྱོད་ངལ་གསོ་ཐོབ་ཅི་ག་ཁྱོད་ངལ་གསོ་བྱིན་ག་ཟེར་མི་རེ་རེ་བཞིན་དུ་ལུ་ང་བཅས་ཀྱིས་ཏེ་དྲི་དཔྱད་མ་འབད། ང་བཅས་ལུ་ང་འགྱོ་ནི་ཟེརཝ་ད་ལུ་ཏེ་ངལ་གསོ་ཐོབ་མ་ཚུགས་ཟེར་མི་སྙན་ཞུ་ཅིག་ར་མ་ལྷོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་སྙན་ཞུ་འདི་ཐོན་པ་ཅིན་ཏེ་ད་བཅའ་ཁྲིམས་ནང་ར་བཀོད་དེ་ཡོད་ཞིནམ་ལས་ཏེ་བཅའ་ཁྲིམས་འདི་ང་བཅས་ཀྱིས་བདག་འཛིན་འཐབ་སྟེ་འབད་ནི་འདི་གིས་ཏེ་ག་ཅི་སྦེ་མ་བཏངམ་ཨིན་ན་དེ་ལུ་དྲི་བ་བཀོད་ནི་འདི་ང་བཅས་ལུ་འགན་ཁུར་ཕོག་པས་ཟེར། ཏེ་ད་ལྟོ་ཚུན་ཚོད་དེ་བཟུམ་མའི་གི་གནས་སྟངས་མ་བྱུང་ཟེར་ཞུ་ནི་སྦེ་ཨིན། ལགས། ད་ང་བཅས་ར་ཕར་ཚུར་འགྱོ་དགོཔ་བཅར་དགོཔ་སྦེ་འབདཝ་ད་ལུ་བཙག་འཐུ་གི་ཉིནམ་གི་ཚེ་ཏེ་དེ་བཟུམ་སྦེ་ར་བཙག་འཐུ་དང་འབྲེལ་བའི་གི་གནས་སྟངས་ཚུ་སྦེ་ཐོན་པའི་སྒང་ལས་ཏེ་ད་ངོ་མ་འབད་དགོ་པའི་གི་གནས་སྟངས་འདི་ནང་ལུ་ང་བཅས་ར་ས་མཚམས་ཀྱི་འཛུལ་སྒོ་འདི་ཚུ་ཡང་ཏེ་ཡོདཔ་ཅིག་སྒོ་བསྡམ་དགོ་པའི་གི་གནས་སྟངས་དེ་སྦེ་ར་འདུག་ལགས། ད་ཨ་ནི་སྦེ་འབདཝ་ད་ལ་ལུ་ཅིག་ད་ང་བཅས་ར་ས་མཚམས་བརྒྱུད་དེ་གི་སྦེ་འགྱོ་དགོ་པའི་གི་གནས་སྟངས་དང་ཨ་ནི་ཚུ་ཡང་ཐོན་སྦེ་འབདཝ་ད་ལུ་ད་ཨ་ནི་ཚུ་གི་ཁ་གསལ་ཅིག་ང་བཅས་ར་མི་མང་ལུ་གསུང་གསུངམ་འདྲཝ་ཅིག་འབད་བ་ཅིན་ཏེ་དེ་གིས་འབད་ཞིནམ་ད་ལུ་ད་ས་གོ་འདི་ནང་ལུ་དེ་འཕྲོ་ལས་ལྷོད་ཚུགས་པའི་གི་ཏེ་ཆ་རོགས་ཅིག་ཏེ་ཡོདཔ་ཅིག་གྲོགས་རམ་ཅིག་འབད་ཚུགས་ནི་གི་གོ་སྐབས་འདུག་ལགས། ད་དེ་སྤྱིར་བཏང་རུང་རྒྱལ་སྲུང་དེ་སྲུང་སྐྱོབ་ཀྱི་ལམ་ལུགས་བཟུམ་ཅིག་མས་པ་ལགས། ལགས། ཏེ་ཨ་ནི་འབད་ཞིནམ་ལས་རུང་ང་བཅས་ནཱ་ལུ་ད་བཙག་འཐུ་དང་འབྲེལ་ཡོད་དེ་ཨིན་ཏེ་འབད་ཞུ་ར་ག་ཅི་ར་འབད་དེ་འབད་ཞུ་ར་དེ་རུང་ཏེ་ང་བཅས་ར་ཁྲིམས་སྲུང་གིས་སྦེ་འགོ་འདྲེན་འཐབ་དོ་ཞུ་ནི་སྦེ་ཨིན་ལགས། ང་བཅས་བཙག་འཐུ་གིས་འབད་དེ་འབད་ཞུ་རུང་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རུང་ཁྲིམས་སྲུང་གི་ཁ་ཐུག་ལས་ཁ་ཙ་ཁ་ཉིནམ་ལས་ཁྱབ་བསྒྲགས་གནང་དེས་ལགས། ལགས། ཏེ་ཁྱབ་བསྒྲགས་གནང་ཞིནམ་ལས་ད་རིས་གོ་སྐབས་ལེགས་ཤོམ་ཅིག་མས། ཏེ་ང་བཅས་ཀྱིས་ཆུ་ཚོད་24ལགས། ད་ནངས་པ་ཨིན་ཚེས་19གི་ཕྱི་རུ་ཆུ་ཚོད་6ལས་ཏེ་ང་བཅས་ས་མཚམས་ཀྱི་སྒོ་སྲུང་འདི་ཚུ་བསྡམ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་གིས་ཨིན་ཚེས་21གི་ཕྱི་རུ་ཆུ་ཚོད་6ཚུན་ཚོད་སྒོ་སྲུང་འདི་ཚུ་བསྡམ་སྟེ་དེ་སྦེ་སྡོད་འོང་ཟེར། ཨ་ནི་འབད་ཞིནམ་ལས་ང་བཅས་འབྲུག་པའི་གི་མི་ང་བཅས་ར་ཏེ་མར་རྒྱལ་ཁབ་ཕྱི་ཁའི་རྒྱལ་ཁབ་ལས་རྒྱུག་སྟེ་ཕར་དང་ཚུར་འགྱོ་དགོ་མི་ཡོད་པ་ཅིན་ཏེ་ནང་ན་བྱོན་མི་ཕྱི་ཁར་བྱོན་མ་སོང་། ནང་ན་བྱོན་མི་ཡོད་པ་ཅིན་ཏེ་ཨིན་ཚེས་19གི་ཕྱི་རུ་ཆུ་ཚོད་6གི་ནང་འཁོད་ནང་ལུ་བྱོན་གནང་ཟེར་ཚོགས་རྒྱན་བཙུགས་མི་གི་ག་ར་གིས་ཏེ་ཨ་ནི་འདི་ང་བཅས་ཀྱི་ཏེ་རྫོང་ཁག་འདི་ཚུ་ནང་ཡང་ཏེ་ང་བཅས་ཀྱི་རོགས་ཡར་ བཀོད་ཁྱབ་བཀའ་འཛིན་གྱི་ལས་ཁུངས་ནང་ལས་ཏེ་རྫོང་ཁག་ཚུ་ལུ་ཡང་ག་ར་ལུ་ཡི་གུ་གནང་ནུག་ལགས། ཏེ་ཨ་ནི་འབད་ཞིནམ་ལས་མི་མང་ལུ་ཡང་བསྐྱར་ཏེ་ང་བཅས་ཀྱི་ས་མཚམས་ཀྱི་འཛུལ་སྒོ་འདི་ཚུ་ཏེ་དབྱིན་ཟླ་འདི་གི་དབྱིན་ཚེས་19གི་ཚེ་ཕྱི་རུ་ཆུ་ཚོད་6ལས་ཏེ་སྒོ་བསྡམ་མི་འདི་གིས་དེ་གི་ནངས་པ་དབྱིན་ཟླ་དབྱིན་ཚེས་21གི་ཕྱི་རུ་ཆུ་ཚོད་6ལུ་གི་སྒོ་མི་ཕྱེ། ཏེ་ཨ་ནི་གི་ནང་འཁོད་ནང་ལུ་ག་ར་ཏེ་མར་རྒྱལ་མཚམས་མཇུག་བསྡུ་སྦེ་ཏེ་ཚོགས་རྒྱན་བཙུགས་དགོ་པའི་གི་ཐུགས་བཞེད་གནང་མི་ཆ་ཁྱབ་ཏེ་དབྱིན་ཚེས་19གི་ཕྱི་རུ་ཆུ་ཚོད་6གི་ཧེ་མ་ཏེ་རང་གི་ས་གོ་ནང་ལྷོདཔ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཁག་ཆེ་ཤོས་ཅིག་འདི་ང་བཅས་ར་ད་མི་མང་གི་ཁ་ཐུག་ལས་ད་ཚོགས་རྒྱན་བཙུགས་མི་ཚུ་གི་ཁ་ཐུག་ལས་ཏེ་ཨ་ནི་སྦེ་ས་མཚམས་ཨ་ནེམ་ཅིག་ནང་སྒོ་བསྡམ་ཡི་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ས་གོ་འདི་ཚུ་ངལ་གསོ་ཨ་ནི་སྦེ་བཞག་དགོ་ཟེར་ཚོགས་རྒྱན་བཙུགས་མི་གི་ཁ་ཐུག་ལུ་སྒྲིག་གཞི་ལམ་ལུགས་ཅིག་དེ་སྦེ་ར་བཟོ་སྟེ་གིས་སྦེ་འདུག་ལགས། ད་བཙག་འཐུ་གི་བཅའ་ཡིག་དང་འཁྲིལ་འགྱོ་ཅིག་འབད་བ་ཅིན་བཅའ་ཁྲིམས་དང་འཁྲིལ་འགྱོ་ཅིག་འབད་བ་ཅིན་ཡོདཔ་ཅིག་འདེམས་ངོ་ཚུ་ལས་ད་བགོ་བཤའ་བཀོད་ལས་འདི་མཇུག་བསྡུ་བའི་སྒང་ལས་ཏེ་ཉིནམ་ངོ་མ་འདི་མ་རན་པའི་གི་ཧེ་མ་འབད་དགོ་བཅའ་དགོ་པའི་གི་ལམ་ལུགས་འདི་ག་དེ་སྦེ་ཚུད་དེ་གིས་སྦེ་ཡོད་ག། ད་ཚུད་དེ་ཡོདཔ་བཟུམ་སྦེ་ར་འདུག། ད་ཨ་ནི་འབདཝ་ད་འདི་གི་ཁ་གསལ་ཅིག་ལགས། ད་དེ་ང་བཅས་ཀྱིས་དུས་ཡུན་ཆུ་ཚོད་48གི་ཧེ་མ་ལས་ཏེ་ད་བསྐུལ་བསྒྲགས་ཀྱི་རིས་ཆད་འདི་འདེམས་ངོ་ཨིན་རུང་འབད་རུང་འདྲ། འདེམས་ངོ་མེན་པར་ང་བཅས་ར་སྤྱིར་བཏང་མི་ག་གིས་འབད་རུང་འདྲ་བསྐུལ་བསྒྲགས་ཀྱི་ཏེ་ལས་རིམ་འདི་ཚུ་ག་ནི་འབད་ཐབས་མི་ཆོག་ཟེར་ཨིན་ལགས། ཏེ་དེ་བཟུམ་སྦེ་ང་བཅས་ར་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་ཨིན་རུང་ཏེ་རྩ་དང་སྤུ་ལས་ག་ནི་བཏང་ཐབས་མི་ཆོག་ཟེར། ད་ང་གིས་ཁྱོད་ཀྱི་སྐོར་ལས་བཏང་ཁྱོད་ཀྱིས་ཕར་གཞན་མི་ཅིག་གི་སྐོར་ལས་བཏང་སྦེ་ཨ་ནི་བཟུམ་མའི་འབད་ཐབས་མི་ཆོག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཏེ་ད་ང་བཅས་ཀྱིས་དུས་ཡུན་ཆུ་ཚོད་48ཟེརཝ་ད་ནམ་ལས་ཨིན་ན་ཟེར་བ་ཅིན་ཏེ་དབྱིན་ཚེས་18ཀྱི་དྲོ་པ་ཆུ་ཚོད་8ལས་འགོ་བཙུགས་པའི་སྒང་ལས་ཏེ་ང་བཅས་བསྐུལ་བསྒྲགས་ཀྱི་རིས་ཆད་ཚུ་ག་ནི་འབད་ཐབས་མི་ཆོག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ག་ཅི་སྦེ་གོ་སྐབས་ཕུལཝ་སྨོ་ཟེར་བ་ཅིན་སྔོན་མ་ང་ཚོགས་རྒྱན་བཙུགས་མི་ཅིག་འབད་བ་ཅིན་ནཱ་བྱོན་ཏེ་ང་ལུ་ཅིག་གསུང་ཕར་ལས་ཅིག་ཚུར་ཅིག་གསུང་སྦེ་ག་ཅི་འབད་ན་མས། ད་ཨ་ནི་ཆུ་ཚོད་24འདི་ཆུ་ཚོད་48འདི་མནོ་བསམ་བཏང་དེ་གི་ལམ་ལུགས་འདི་ཚུ་ང་བཅས་དབྱེ་ཞིབ་ལེགས་ཤོམ་སྦེ་འབད་འབད་འབད་ནི་གི་ཡུན་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་སྐབས་སུ་ལུ་ཏེ་ང་བཅས་ར་ཁྱོད་འདེམས་ངོ་ཅིག་ཨིན་པ་ཅིན་ནཱ་འདེམས་ངོ་ཨིནམ་འདྲཝ་ཅིག་འབད་བ་ཅིན་ང་འདེམས་ངོ་ཨིན་ཆ་རོགས་ཨིན་ཟེར་ང་གིས་ཏེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ནཱ་གི་སྐོར་ལས་ཅིག་བཙུགས་དོ་རུང་འདི་མི་རུང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ར་ག་ར་གིས་འདི་འཛེམ་སྟེ་བཞུགས་གནང་ཟེར། ཏེ་ང་བཅས་ཀྱིས་ཤེས་ལགས། ང་བཅས་ག་ར་གིས་ཤེས་མཁྱེན། ཏེ་ང་བཅས་འབྲུག་པའི་མི་གིས་ཏེ་ང་བཅས་ཀྱིས་ཞུ་མ་ཤེས་ཏེ་འབད་རུང་གསན་ཤེས་ཏེ་ག་ར་གིས་ལེགས་ཤོམ་སྦེ་གསན་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད། ད་ལྟོ་ཚུན་ཚོད་ག་ར་གིས་རྒྱབ་སྐྱོར་གནང་སྟེ་དེ་བཟུམ་སྟབས་མ་བདེཝ་རྩ་ལས་ར་མ་ཐོན། ཏེ་ད་རེས་ནང་འདི་དེ་བཟུམ་མི་ཐོན་འོང་ཟེར་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་མི་མང་གི་ཁ་ཐུག་ལས་ཏེ་ད་ཡོདཔ་ཅིག་ཚོགས་རྒྱན་འདི་སྦོ་ལོགས་ཁར་རན་སྦེ་འབདཝ་ད་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གྲ་སྒྲིག་ཚུད་དེ་ཡོད་པའི་གི་ལོ་རྒྱུས་འདི་ཚུ་གསུངས་གནང་དེས་ལགས། ཏེ་དེ་བཟུམ་སྦེ་ར་འདེམས་ངོ་ཚུ་ར་འབད་དེ་འབད་སོང་ཅི་རུང་ད་ཡོདཔ་ཅིག་དང་པ་རྒེད་འོག་ནང་ལས་འཐུ། གཉིས་པ་ཟེརཝ་ད་ལུ་རྩོད་འགྲན་འདི་ཚུ་འབད། གསུམ་པ་བགོ་བཤའ་བསྐུལ་བསྒྲགས་འབད་དེ་གིས་སྦེ་ཡོདཔ་ཅིག་གྲ་སྒྲིག་ཚུད་སོངམ་བཟུམ་མའི་གི་གནས་སྟངས་ར་ཨིན་པས་ལགས། ཨ་ནི་འབདཝ་ད་ང་བཅས་ར་མི་མང་གྲ་སྒྲིག་རྐྱབ་དགོཔ་འདྲཝ་ཅིག་འབད་བ་ཅིན་ད་མ་པ་ས་གོ་བརྒྱུད་དེ་གིས་སྦེ་བྱོན་དགོཔ་དང་འདི་ཚུ་གསུངས་གནང་དེས། ཏེ་ད་ཉིནམ་ངོ་མ་གི་ཚེ་ནང་ལུ་གྲ་སྒྲིག་རྐྱབ་དགོཔ་ཁག་ཆེ་ཏོག་ཏོ་ར་ག་ཅི་ཡོད་གོ་ལགས་ང་བཅས་ར། ལགས་ལགས། ཏེ་ད་ཁག་ཆེ་གཏམ་ཡང་བསྐྱར་ཟེར་སླབ་དོ་བཟུམ་སྦེ་ཏེ་ད་ཅི་དོ་རུང་དེ་བཟུམ་གྱི་ད་མ་བརྗེད་སོངམ་འདྲཝ་ཅིག་འབད་བ་ཅིན་ང་ར་གིས་མགྱོགས་སུ་ཅིག་སྦེ་ཚར་གཅིག་དུམ་གྲ་ཅིག་ཞུ་ད་ཡི་ལགས། ལགས། ཏེ་ད་ལྟོ་ནཱ་གིས་དྲི་བ་བཀོད་འབདཝ་ད་ལུ་ཏེ་ད་ང་བཅས་ར་ཉིནམ་འདི་ང་བཅས་ར་ཆ་ཁྱབ་ཀྱི་ཏེ་མི་ཚེ་ནང་ལུ་ཏེ་བརྗེད་མ་བཏུབ་པའི་གི་ཉིནམ་བཟུམ་ཅིག་སྦེ་ར་བརྩི་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། ལོ་ལྔ་ཨིན་ན་ཚར་གཅིག་ལས་བརྒལ་འོང་ནི་མིན་ནུག། ཏེ་ཨ་ནི་སྐབས་སུ་ལུ་ཏེ་དང་པ་ར་ཁག་ཆེ་ཤོས་འདི་ཚོགས་རྒྱན་བཙུགས་པར་ག་ར་གིས་བྱོན་གནང་ཟེར། ཏེ་ད་ལྟོ་ཚུན་ཚོད་ག་ར་བྱོན་ཏེ་ར་ཡོད། ཏེ་ལོ་ལྔ་ཨིན་ན་ཚར་གཅིག་ར་ཏེ་བྱོན་གནང་ཟེར་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་བྱོན་གནང་ཟེརཝ་ད་ལུ་ཕར་བྱོནམ་ད་ལུ་ཏེ་ག་ཅི་གྲ་སྒྲིག་རྐྱབ་སྟེ་བྱོན་དགོཔ་ཡོདཔ་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ང་བཅས་ར་ཆ་འཇོག་ཡོད་པའི་གི་ཏེ་ང་བཅས་ར་མི་རྩིས་མི་ཁུངས་ངོ་སྤྲོད་ལག་ཁྱེར་འདི་བསྣམས་བྱོན་གནང་ཟེར། ཏེ་ག་དེམ་ཅིག་སྦེ་ང་བཅས་ར་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཡོད་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་ངོས་འཛིན་འདྲ་པར་དེ་འབདཝ་ད་ཁག་གཉིས་ཡོད། གནམ་ལོ་2008ལུ་ཕུལ་མི་གི་དཀརཔོ་འདི་འབད་བ་ཅིན་མི་བཏུབ་ཟེར་ཞུ་ནི་སྦེ། ཏེ་ང་བཅས་ར་རྒྱལ་དར་གྱི་ཚོས་གཞི་བཟུམ་འདི་ཡོད་མི་འདི་ཡོད་པ་ཅིན་དེ་གིས་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཉིས་ག་དེ་ར་ཡོད་རུང་བཏུབ་ཟེར། ཏེ་ལ་ལུ་ཅིག་གིས་ད་ཧེ་མ་གི་སྣང་བ་ཤར་ཏེ་སྦེ་ད་ང་ཚོགས་རྒྱན་བཙུགས་པར་འགྱོ་ནི་ས་ངོས་འཛིན་འདྲ་པར་མེད། ངོས་འཛིན་འདྲ་པར་ཅིག་བཟོ་བར་འགྱོ་དགོ་པས་ཟེར་བཙག་འཐུ་ཡིག་ཚང་ནང་འགྱོ་དགོ་པས་ཟེར་ཐུགས་བཞེད་གནངམ་ད་ད་བཙག་འཐུ་གིས་ཏེ་ང་བཅས་ཀྱི་ངོས་འཛིན་འདྲ་པར་འདི་ཏེ་མ་ཕུལ་ནཱ་ལས་ཕར་མ་ཕུལ་ནི་སྦེ་བཞག་ཡི་ཟེར་ཞུ་ནི་སྦེ། ལགས། དེ་ཡང་ག་ཅི་ལུ་དམིགས་ཏེ་སྨོ་ཟེར་བ་ཅིན་ཏེ་ཟད་འགྲོ་མར་ཕབ་ལུ་གཅིག་ཟད་འགྲོ་མར་ཕབ་ལུ་དམིགས་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་མི་སེར་ལུ་ཡང་ཅ་ལ་བདག་འཛིན་འབད་ནི་མ་ར་མ་མེད། ཏེ་ངོ་སྤྲོད་ལག་ཁྱེར་འདི་ར་འབྲུག་མི་ཨིན་མི་གི་ཁུངས་དེ་གིས་བཀལ་ཐོན་ཞིནམ་ལས་དེ་གི་དབྱེ་ཞིབ་རྐྱབ་ས་འདི་ང་བཅས་ཕར་བཙག་འཐུ་གི་ཐོ་ཡིག་ཡོད་ཟེར་ཞུ་ནི་སྦེ། ཨ་ནི་གཉིས་ནང་ཁྲབ་པ་ག་ལས་ཚུད་ཡོད་ཟེར་ཞུ་ནི་སྦེ། གསུམ་པ་ཟེརཝ་ད་ལུ་ཁག་ཆེ་ཤོས་ཅིག་ཏེ་ད་ཅི་ཞུ་ཡི། ང་བཅས་ར་འབྲུག་མི་ཨིན་ཟེར་ཟེརཝ་ཙམ་ཅིག་གིས་མེན་པར་སྟོན་དགོ་པས་ལགས། ཏེ་ང་བཅས་ར་འབྲུག་པའི་གོ་འདི་དང་དཀྱི་ར་འདི་བྱ་ཧོད་ག་དེམ་ཅིག་ཡོད་ང་བཅས་ར་ག་ར་གིས་ཤེས། ཏེ་ལགས། ཚོགས་རྒྱན་བཙུགས་པའི་ཉིནམ་འདི་ལུ་ཏེ་གོ་ ང་བཅས་ར་རྒྱལ་ཡོངས་གྱོན་ཆས་འདི་གྱོན་སྦེ་བྱོན་གནང་ཟེར་ཞུ་ནི་སྦེ་ལགས། ག་ར་འབད་ཞུ་རུང་། ལགས། དེ་ལས་ཅིག་ད་མཚོན་ཆ་གི་རིགས་ཅིག་ག་ཅི་ར་ཨིན་ཞུ་རུང་ད་ང་བཅས་ར་ལ་ལུ་ཅིག་ནང་ལས་ཕར་ལུ་ཏེ་རུང་ལཱ་དང་འཁྲིལ་ཏེ་སྦེ་ཏེ་མཚོན་ཆ་འབག་དགོ་པའི་གདོང་ཁ་གུ་ཡང་ཡོདཔ་འོང་ལགས། སྤྱིར་བཏང་ལུ་དེ་འབདཝ་ད་ཚོགས་རྒྱན་གྱི་ཉིནམ་གི་ཟེར་ཚོགས་རྒྱན་ཁང་མིག་ནང་རྩ་དང་སྤུ་ལས་ཏེ་དེ་སྦེ་བྱོན་མ་ད་ཟེར་ཞུ་ནི་སྦེ་ལགས། མཚོན་ཆ་ཚུ་ལགས། མཚོན་ཆ་གི་རིགས་ཅིག་དང་པར་ཆས་ཀྱི་རིགས་ཅིག་དེ་ཚུ་བསྣམས་བྱོན་མ་ད་ཟེར་ཞུ་ནི་སྦེ། དེ་ལས་ཅིག་ད་རུང་ང་བཅས་ར་ཁག་ཆེ་ཏོག་ཏོ་འདི་ཏེ་ད་པར་ཏེ་ད་དབང་དང་ཚེས་བཅུ་ལུ་འབད་བ་ཅིན་ང་བཅས་ར་ཏེ་ད་ལྟོ་ཚབས་ཆེ་དགའ་ཏོག་ཏོ་སྦེ་ཏེ་ལ་ལུ་ཅིག་གིས་ཆང་རེ་འཐུང་སྦེ་དེ་སྦེ་སྤྲོ་བ་སྟོན་དགོ་མི་ཤེས་ལགས། ལགས། ཏེ་དེ་སྟོན་རུང་ཏེ་ཚོགས་རྒྱན་འདི་བཙུགས་ཚར་ཞིནམ་ད་འབད་བ་ཅིན་ཁྱད་མིན་ནུག། ཚོགས་རྒྱན་བཙུགས་པར་བྱོན་མི་ཟེར་ཏེ་ཆབ་ཆུ་བཞེས་མ་ད་ཟེར་ཞུ་ནི་སྦེ། ཏེ་ཆབ་ཆུ་བཞེས་ད་པ་ཅིན་ལཱ་ཁག་སྦེ་ཕར་འགྱོ་རུང་ཕར་ལས་སྲུང་སྐྱོབ་འབད་མི་ཚུ་གིས་བཏང་མ་བཏུབ་ནི་གི་ཉེན་ཁ་ཡོད། ད་ཨ་ནི་འབདཝ་ལས་རྩ་ལས་ར་བཞེས་མ་ད་ཟེར། དེ་ལས་ཅིག་ང་བཅས་ད་ཅི་ཞུ་དོ་བཟུམ་སྦེ་ཏེ་དེ་ཚེ་གི་ཉིནམ་འདི་ཏེ་ང་བཅས་ར་རྒྱལ་ཡོངས་ནང་ལུ་ཏེ་ང་བཅས་ཀྱི་ངལ་རྩོལ་ཟེར་ཚོགས་རྒྱན་གྱི་ཉིནམ་སྦེ་ཏེ་ཡིག་ཚང་འདི་ཚུ་དང་ཏེ་སློབ་གྲྭ་ཁག་འདི་ཚུ་ཚོང་ལས་སྡེ་ཚན་འདི་ཚུ་ག་ར་ཏེ་སྒོ་བསྡམས་ཏེ་བཞུགས་གནང་། ཏེ་སྒོ་བསྡམས་ཏེ་བཞུགས་དགོ་མི་འདི་ག་ར་ཚོགས་རྒྱན་བཙུགས་པར་བྱོན་གནང་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་དེ་ནང་ལུ་དབྱེ་བ་གཉིས་སྦེ་ཕྱེ་དགོ་པས་ཞུ་ནི་སྦེ། ཆང་ཁང་ཚོང་ཁང་ལཱ་གཞན་མི་གི་འདི་ཚུ་ག་ར་ཏེ་སྒོ་ཕྱེ་མ་ད་ཟེར་སྒོ་བསྡམས་ཏེ་ར་བཞུགས་གནང་ཟེར་ཞུ་ནི་སྦེ། ཟ་ཁང་རྐྱངམ་ཅིག་གུ་ལྷོདཔ་ད་ཏེ་ང་བཅས་ད་ད་རེས་ནངས་པ་ལྟོ་ཅིག་འབག་མི་འདི་གནམ་མེད་ས་མེད་སྐྱོན་མེད་སྨོ་ལགས། ལགས། ཏེ་ཚོགས་རྒྱན་བཙུགས་པར་འགྱོ་ལྟོ་བཀྱེས་འབདཝ་ད་ལུ་ཏེ་ཅིག་ཨ་ཙི་རེ་མི་འདི་ཚུ་བཞེས་སྒོ་རེ་ཟ་དགོཔ་འདུག་ལགས། དེ་ལས་ཅིག་ད་ང་བཅས་འབྲུག་རྒྱལ་ཁབ་འདི་ལྟ་བཤལ་ལུ་བརྟེན་མི་ཅིག་ཨིན། ཏེ་རུང་ལྟ་བཤལཔ་འདི་ཚུ་ནཱ་ཡོད་པ་ཅིན་ཏེ་ག་ར་སྒོ་བསྡམས་བཞག་སྦེ་འབད་རུང་ཁོང་ལྟོ་བཞག་པ་མི་བཏུབ་པས། ཏེ་ཟ་ཁང་དང་འདི་ཚུ་རང་འདི་ལྷོདཔ་ད་ལུ་ཏེ་སྒོ་ཕྱེ་སྟེ་སྦེ་ཏེ་གནང་ད་པ་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ནང་ཅིག་ཟེར་དགོཔ་ཅིག་འདི་ད་ང་བཅས་ད་རེས་ཟ་ཁང་དང་གཅིག་ཁར་ལུ་ཆང་ཁང་མེད་མི་འདི་ཏེ་གནམ་མེད་ས་མེད་ཡོད་ར་མིན་འདུག་ལགས། ཡོདཔ་ཅིག་ཟ་ཁང་གི་ཆོག་ཐམ་འདི་ཡོད་པའི་སྒང་ལས་ཆང་ཁང་གི་ཆོག་ཐམ་ཅིག་དེ་སྦེ་ར་བཏོག་སྟེ་གི་སྦེ་ར་འདུག། ད་ཨ་ནི་སྦེ་འབདཝ་ད་ལུ་གལ་སྲིད་འདི་ནང་ལུ་ཆང་རེ་ཏེ་བཙོང་དཔ་འདྲཝ་ཅིག་འབད་བ་ཅིན་ཏེ་ད་ཕྱི་ཁ་གི་མི་དང་ད་ལྟ་བཤལ་འདི་ཚུ་འདུག་སྨོ་ལགས། ལྟ་བཤལ་གྱི་ནང་ལས་ཆབ་ཆུ་བཞེས་མི་རེ་ཡོད་ཟེར་ནི་ཨིན་པས། ད་ཨ་ནི་སྦེ་འབདཝ་ད་ནང་འཁོད་བཞེས་སྒོ་ཟ་མི་ཨིན་ཏེ་འབད་ས་ཅིག་རུང་ཏེ་ཕྱི་ཁ་གི་ཏེ་འདི་ཚུ་གིས་ཆང་གི་རིགས་བཙོངམ་འདྲཝ་ཅིག་འབད་བ་ཅིན་འདི་གི་ནང་ལུ་གནས་སྟངས་ཅིག་ག་ཅི་བཟུམ་ཅིག་བྱུང་ག་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱིས་ཁྱབ་བསྒྲགས་སྦེ་ཕུལ་དོ། ད་ལྟོ་ནཱ་ལས་མར་གསལ་བཤད་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ད་རུང་སྤྱིར་བཏང་རྒྱལ་སྤྱི་གི་ལམ་ལུགས་ནང་འབད་བ་ཅིན་ཌའི་ཌེ་ཟེར་ཏེ་ཨ་ནི་སྦེ་བརྩི་སྲོལ་འདུག། ཏེ་ང་བཅས་ཀྱིས་དབྱིན་ཟླ་བཞི་པའི་གི་དབྱིན་ཚེས་21འདི་ང་བཅས་ཌའི་ཌེ་སྦེ་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཆང་འདི་ཏེ་ད་ཕྱི་རུ་ཆུ་ཚོད་6ལས་ཏེ་རོགས་བཞེས་མི་ཡོད་རུང་དྲང་ད་རུང་ཁྱད་མིན་ནུག། ཏེ་ཆུ་ཚོད་6ཚུན་ཚོད་འདི་ཏེ་ངེའི་ཟ་ཁང་ནང་ལུ་ལྟོ་ཟ་ས་ལུ་ཆང་མི་འཐུང་ཟེར་རྩ་དང་སྤུ་ལས་མཛད་མ་ད་ཟེར། ཨ་ནི་འབད་ནི་འདི་གིས་ང་བཅས་ཀྱིས་ནཱ་ལས་མར་གསོལ་བཏབ་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ཀྱིས་གསོལ་བཏབ་སྦེ་ཞུཝ་ད་རང་གིས་གསོལ་བཏབ་གསོལཝ་ཐོབ་པ་ཅིན་གནམ་མེད་ས་མེད་ཆུ་དང་ཨོམ་སྦེ་འགྱོ་འོང་ཟེར། ཏེ་གལ་སྲིད་དེ་གུ་ལུ་མ་གནས་པར་ཤེས་མི་ཤེས་འོང་མཐོང་མི་མཐོང་ཟེར་བ་ཅིན་མ་ཤེས་པར་མ་མཐོང་པ་ཅིན་ཐབས་མིན་འདུག། ཏེ་ཤེས་མཐོང་འབད་བ་ཅིན་ཏེ་དེ་ལས་ཏེ་སྟབས་མ་བདེ་ཁག་ཁ་བྱུང་ཟེར་ཞུ་ནི་སྦེ་ཨིན་ལགས། ལགས། ད་དུས་ཚོད་ཀྱི་སྐོར་ལས་ཅིག་གསུང་གནང་དགོ་ནི་མས་ལགས། ཚོགས་རྒྱན་བཙུགས་སྦེ་འབདཝ་ད་ལུ་ཚོགས་རྒྱན་གྱི་དུས་ཚོད་འདི་ཚོགས་རྒྱན་བཙུགས་པར་བྱོན་ནི་གི་དུས་ཚོད་འདི་ཏེ་ནམ་ལས་ས་གོ་འདི་དེ་སྦེ་སྒོ་ཕྱེ་ཡི་ན་ནམ་ཚུན་ཚོད་བཞག་འོང་ག། ཨ་ནི་གི་ཁ་གསལ་ཅིག། དེ་ལས་ཉི་མ་ཏེ་ད་ང་བཅས་ར་བཞེས་སྒོ་ཟ་དགོ་པའི་གི་གནས་སྟངས་འདུག། ཨ་ནི་བཟུམ་མའི་གི་ནང་ལུ་ཏེ་ད་ག་དེ་སྦེ་ར་དབྱེ་བ་ཅིག་ཕྱེ་སྟེ་གི་སྦེ་ཡོད་ག། དུས་ཚོད་ཀྱི་སྐོར་ལས་ཅིག་ལགས། ད་ཅིག་ང་བཅས་ར་དུས་དང་བསྟུན་དགོ་པས་ཞུ་ནི་སྦེ་ཨིན་ལགས། ད་ད་རེས་གནམ་སོ་ཁའི་དུས་ལུ་ཏེ་དྲོ་པ་ཡུདཔ་ཅིག་ཆུ་ཚོད་5ལང་མ་ལ་ཅིག་ལས་གནམ་ནང་ཆུ་ཚོད་6:07འབད་སྒང་ལས་ཉི་མ་ཤར་དཔ་མས་ཞུ་ནི་སྦེ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་དྲོ་པ་གི་འདི་དྲོ་པ་ཆུ་ཚོད་8སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཚོད་འདི་ཏེ་ནམ་ར་བྱོན་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་འདི་ཚུ་ཕར་སྡོད་འོང་ཞུ་ནི་སྦེ། ཁོང་ག་ཨིན་མེད་པར་ཉི་མ་གི་ཏེ་བཞེས་སྒོ་རེ་ཟ་དགོ་རུང་ཏེ་སྐོར་རྐྱབ་སྦེ་ཟ་སྟེ་སྡོད་འོང་། ང་བཅས་མི་སེར་བྱོན་པ་ཅིན་འདི་ལུ་རྩ་དང་སྤུ་ལས་ད་ལྟོ་བྱོན་མ་ད་ང་བཅས་ལྟོ་ཟ་ཡི་ག་ཨིན་ཟེར་རྩ་ལས་ར་མི་ཞུ་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་དུས་ཚོད་ཨ་ཙི་ཙི་ཕར་འགྱངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་ད་རེས་ནངས་པ་གནས་སྟངས་འགྱུར་བཅོས་འགྱོ། ཏེ་ང་བཅས་ར་མཐུན་རྐྱེན་ཡར་རྒྱས་འགྱོ་ཞིནམ་ལས་ཏེ་ཚོགས་རྒྱན་གྱི་ཁང་མིག་འདི་ཨ་ཙི་མར་ཕབ་སྟེ་སྦེ་ཏེ་ལ་ལུ་ཅིག་སྔོན་མ་ཨ་ནཱ་ཅིག་ཨ་ཕ་ཅིག་ཡོད་པ་ཅིན་ད་དེ་གཉིས་གཅིག་ཁར་སྡེབ་སྟེ་སྦེ་ཏེ་ང་བཅས་ཀྱིས་ཚོགས་རྒྱན་ཁང་མིག་55དེ་ཅིག་མར་ཕབ་ཅི་ཞུ་ནི་སྦེ་ལགས། 55དེ་ཅིག་ཕབ་ད་ལུ་ཧེ་མ་ཚོགས་རྒྱན་ཁང་མིག་ཆུང་སུ་གཉིས་ཀྱི་ནང་ཡོད་མི་འདི་ད་རེས་སྦོམ་སུ་ཅིག་སྦེ་བཟོ་ད་ཞིནམ་ལས་མི་ཨ་ཙི་མང་མ་ཅིན་དུས་ཚོད་ཨ་ཙི་ཙི་མི་ལང་སྨོ་ཟེར་ང་བཅས་ཀྱིས་ཆུ་ཚོད་1ཐེབས་ཕུལ་ཏེ་སྦེ་དྲོ་པ་ཆུ་ཚོད་8ལས་ཨིན། ཏེ་ཨ་ནི་འབད་ཞིནམ་ལས་ཏེ་དྲོ་པ་ཏེ་རང་མགྱོགས་སུ་ཅིག་སྦེ་འབད་བ་ཅིན་ཏེ་སྤང་ལུ་རྒྱུགཔ་ལྟོ་ཚིགས་དང་ནང་ལུ་རྒྱུགཔ་སྟ་རི་ཟེར་མི་བཟུམ་སྦེ་ག་ཧེ་མ་ལྷོད་མི་འདི་ཧེ་མ་རང་གིས་ཚོགས་རྒྱན་བཙུགས་སྦེ་འབད་ནི་གོ་སྐབས་ཡོད། ཨ་ནི་འབད་ཞིནམ་ལས་ཏེ་དྲོ་པ་ཆུ་ཚོད་8ལས་ར་བྱོན་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་ཚུ་ཕར་དྲངས་ཏེ་སྦེ་ཆུ་ཚོད་8ཟེརཝ་ཅིག་བཙུགས་ཆོགཔ་སྦེ་སྡོད་འོང་། ཏེ་ག་ར་འབད་ཞུ་རུང་ཏེ་ དྲོ་པ་ཆུ་ཚོད་8ལས་བྱོན་གནང་ཟེར་ཞུ་ནི་སྦེ་ཨིན། ལགས། ད་ཅི་ང་བཅས་ད་ཕམ་རྒས་ཤོས་དང་དབང་པོ་སྐྱོན་ཅན་རེ་འོངམ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ད་ཚོགས་རྒྱན་བཙུགས་སྦེ་འབདཝ་ད་ལུ་ཚོགས་རྒྱན་བཙུགས་པའི་ནམ་དུས་འདི་ལུ་ཚོགས་རྒྱན་འདི་གསང་བ་སྦེ་བཙུགས་དགོཔ་ལས་བརྟེན་ཏེ་གིས་སྦེ་དེ་ནང་ལཱ་འགོ་ག་ཅི་ར་འདི་འདི་འབད་ས་ཅིག་རུང་གསང་བ་སྦེ་འབད་དགོཔ་འདི་ཁག་ཆེ། ཧེ་མ་ཡང་མཛད་དང་མཛད་བཞིན་དུ་འདུག། ད་ཨ་ནེམ་ཅིག་མི་སེར་གྱིས་མཁྱེན་ཐབས་ལུ་དེ་ནང་ལུ་འབད་ནི་གི་ལམ་ལུགས་རིམ་པ་ཅིག་ག་ཅི་སྦེ་ག་དེ་སྦེ་ཡོད་ག་ལགས། ད་ཨ་ནི་འདི་ཚུ་ནང་ལུ་ལྷོདཔ་ད་ལུ་ཧེ་མ་ཡང་དེ་སྦེ་ར་འབད་དེ་ཡོད། བཅའ་ཁྲིམས་ནང་ཡང་ཨ་ནེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེ་བཟུམ་ཅིག་འབད་བ་ཅིན་ང་མིག་ཏོ་ལེགས་ཤོམ་སྦེ་མ་མཐོང་མི་ཅིག་ཨིན་མས་ལགས། མ་མཐོང་མི་ཅིག་ཨིན་པ་ཅིན་ང་ར་གི་བློ་གཏད་ཚུགས་མི་མི་ཅིག་ང་ར་འཁྱིད་འོང་ནི་ལགས་ཆ་རོགས་སྦེ། ལགས། ཏེ་དེ་ལས་ཕར་ལུ་ཐོ་བཀོད་རྐྱབ་ད་ལས་ཁོ་ང་གི་བློ་གཏད་ཚུགས་མི་མི་འདི་ཨིན་ཟེར་ཕ་ཡུལ་འདི་གི་ཨིན་ཟེར་ག་ར་ང་བཅས་ར་གན་ཡིག་བཟུམ་སྦེ་ཅིག་འབྲི་ནི་ཡོད་ལགས། ལགས། ཨ་ནི་འབྲི་ཤོག་ཕོརམ་འདི་བཀང་ཞིནམ་ལས་དེ་ལས་ནཱ་ངེའི་ཆ་རོགས་སྦེ་འཁྱིད་འགྱོ་ནི་ལགས་ནང་ན་ལུ། ལགས། ཨ་ནི་འབད་བའི་སྐབས་སུ་ལུ་ང་བཅས་ཀྱི་བཙག་འཐུ་གི་དེ་ནང་ལུ་ཏེ་འདོད་ཁྲི་འགོ་དཔོན་འདི་གིས་ང་གི་ཀ་ནང་བཙུགས་ནི་ཟེར་བ་ཅིན་ནཱ་གི་ཀ་ནང་ར་ཆ་རོགས་འབད་དེ་བཙུགས་བྱིན་ད་ག་ང་མིག་ཏོ་མ་མཐོངམ་ལས་བརྟེན་ཏེ་སྦེ་ཀ་འདི་ལགཔ་འདི་ཁ་གུ་བཀལ་སྦེ་ཀ་ཨིན་ཟེར་སླབ་ཡང་མི་སླབ་པར་དྲང་བདེན་འབད་ག་མི་འབད་ག་ཏེ་ཞིབ་དཔྱད་འདི་ང་བཅས་ཀྱིས་རྐྱབ་འོང་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་ཚུ་ལུ་ང་བཅས་ཀྱིས་ཨ་ནི་བཟུམ་གྱི་མཐུན་རྐྱེན་ཕུལཝ་མ་ཚད་ཏེ་མི་རྒས་ཤོས་ཨམ་སྲུ་ད་ང་བཅས་ར་ཏེ་ཨ་ལུ་སྐྱེ་ནི་སྦེ་ཟླཝ་ཚང་ཁར་འགྱོ་མི་ཨ་ལུ་ཆུང་ཀུ་ཡོད་མི་དབང་པོ་ལུ་སྐྱོན་ཅན་ཡོད་པ་ཅིན་ང་བཅས་གྱལ་ནང་སྡོད་རུང་ཏེ་ང་བཅས་ཀྱི་ནཱ་ལས་ཕར་ཚོགས་རྒྱན་འགོ་དཔོན་འདི་ཚུ་གིས་འདི་ཚུ་ལུ་གོ་སྐབས་ཕུལ་ཏེ་སྦེ་ཧེ་མ་འདི་ཚུ་བཙུགས་སྦེ་བཏང་ནི་གི་ལམ་ལུགས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ང་བཅས་ར་ད་ཚོགས་རྒྱན་བཙུགས་པ་རང་སོ་གི་ས་གོ་ནང་འགྱོ་སྦེ་འབད་སྒང་ལས་ཏེ་ད་ཡོདཔ་ཅིག་མང་ཤོས་ཅིག་གིས་ཚོགས་རྒྱན་བཙུགས་ནི་དང་འབྲེལ་ཏེ་གིས་སྦེ་ཕམ་སྤུན་ཆ་རེ་ཕྱད་བཞེས་སྒོ་རེ་ཟ་ལོ་རྒྱུས་རེ་སླབ་ནི་གི་གོ་སྐབས་ལེན་དོ་བཟུམ་མའི་གི་ཚོར་སྣང་ཡང་བྱུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཚོགས་རྒྱན་བཙུགས་ས་གི་ས་གོ་འདི་ནང་ལུ་ཏེ་འཛོམས་འདུ་རུབ་རུབ་སྦེ་བཞེས་སྒོ་ཚུ་ཟ་ལོ་རྒྱུས་རེ་སླབ་སྦེ་སྡོད་ནི་གི་ཐུགས་བཞེད་གནང་མི་རེ་ཡོད་ཟེར་ནི་ཨིན་པས། འདི་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ད་ཨ་ནི་འདི་ང་བཅས་ཀྱི་གོ་སྐབས་ལེགས་ཤོམ་ཨིན་པས་མནོཝ་མས་ལགས། གོ་སྐབས་ལེགས་ཤོམ་ཨིན་པས་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་མི་སྡེ་ནང་ལུ་ཏེ་གཞུང་ཁར་བཞུགས་མི་དང་གཡུས་ཁར་བཞུགས་མི་འདི་ཚུ་འབྲེལ་གཏོགས་འབད་དགོ་ཞུ་ནི་སྦེ་ལགས། འབྲེལ་བ་མ་འཐབ་པ་ཅིན་ཏེ་ང་བཅས་ར་གཏམ་བརྡ་ལན་ཚིག་གསུམ་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་དོ་བཟུམ་སྦེ་འབྲེལ་བ་འཐབ་དགོ་ཟེར། ཨ་ནི་འབད་ནི་འདི་གིས་ར་གཡུས་ཁར་བྱོན་གནང་བྱོན་གནང་ཞུ་མི་འདི་ཨ་ནི་ཨིན་ཞུ་ནི་སྦེ་ལགས། ཨ་ནི་སྐབས་སུ་ལུ་ལྟ་རྟོག་ས་ཕྱད་ཚུགས། ཕམ་སྤུན་ཆ་ཕྱད་ཚུགས། ཁྲེ་ཁྲེ་སྐབས་ང་བཅས་ར་ཝའེ་ང་གཡུས་ཁར་ཅིག་འགྱོ་ནི་མས་ད་ངལ་འཚོ་མེད་ཟེར། གཡུས་ཁར་ཅིག་འགྱོ་ནི་མས་ཏེ་དོན་དག་ཅིག་མེད་པར་སྡོད་མི་ཅིག་ཡོད་མི་ཨ་ནི་སྐབས་སུ་ལུ་གོ་སྐབས་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་རང་གི་བཟའ་ཚང་འདི་ཚུ་གཅིག་ཁར་འཛོམས། ཚོགས་རྒྱན་འདི་བཙུགས་ཚར་ཞིནམ་ལས་ཏེ་རང་སྤང་ནང་སྡོད་བཞེས་སྒོ་ལེགས་ཤོམ་རེ་བཟོ་འབག་འོང་སྦེ་འབུ་བཙུགས་ཟ་སྦེ་སྤྲོ་བ་སྟོན་པ་ཅིན་གོ་སྐབས་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན། ལགས། ད་ཚོགས་རྒྱན་མ་བཙུགས་པའི་གི་ཧེ་མ་ད་ཚོགས་རྒྱན་བཙུགས་ཚར་ཏེ་འབད་ཟེར་བཅུག་རུང་དེ་ནང་ལུ་གོ་སྐབས་འདི་ཕམ་སྤུན་ཆ་ཕྱད་ནི་གི་གོ་སྐབས་འདི་དང་གཅིག་ཁར་ལུ་ཏེ་ཚོགས་རྒྱན་དང་འབྲེལ་བའི་གི་ཡོདཔ་ཅིག་ཡར་མར་ཏེ་ལོ་རྒྱུས་རེ་སླབ་སྟེ་གིས་སྦེ་ཏེ་ངན་ལྷད་དང་གཡོ་སྒྱུ་ཟེར་སྨོ་ཨ་ནི་བཟུམ་འབད་ནི་གི་གནས་སྟངས་ཅིག་ག་དེ་སྦེ་མི་སྲིད་པས་ག་ལགས། ད་ཨ་ནི་གུ་ལྷོདཔ་ད་ལུ་ཏེ་ང་བཅས་ར་མི་སེར་ག་ར་གིས་མཁྱེན་ཟེར་ཞུ་ནི་སྦེ་ལགས། ཏེ་ད་ཅི་ཞུ་ཡི། ཆུ་ཚོད་48ཀྱི་ཧེ་མ་འབདན་སྦེ་ཆུ་ཚོད་48དང་ཚོགས་རྒྱན་བཙུགས་པའི་ནང་འཁོད་ནང་ལུ་ཏེ་སྐུལ་སྒྲ་དང་དེ་བཟུམ་གྱི་རིགས་འདི་ཚུ་ག་ནི་ཡང་འབད་ཐབས་མི་ཆོག་ཟེར་འབད་ཞིནམ་ལས་ཨ་ནི་ཁར་ཐོན་འོང་ཟེར་མནོཝ་མས་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ར་མི་གཅིག་ཁར་འཛོམས་ག་དྲག་པས་གོ་ལོ་ཁོ་དྲག་ནི་མས་ག་ལོ་མོ་དྲག་ནི་མས་ག་ཟེར་ཏེ་སྐུལ་སྒྲ་གི་གྲལ་ཁར་ཚུད་པའི་ཏེ་འབད་མི་རུང་ཟེར། ཏེ་ཅ་ལ་ཁ་ཕམ་སྤུན་ཆ་ཕྱདཔ་མས། ཏེ་ང་རོགས་ཀྱི་ལོ་རྒྱུས་སླབ་དགོཔ་མིན་ནུག། རང་ཆ་ཁྱབ་ཀྱི་ལོ་རྒྱུས་སླབ་འབད་བ་ཅིན་ཏེ་ལེགས་ཤོམ་འོང་ནི་བཟུམ་སྦེ་ཏེ་ང་བཅས་འབད་བ་ཅིན་གོ་སྐབས་ཅིག་སྦེ་མཇལ་འོང་ཟེར་ཞུ་ནི་སྦེ་ཨིན་ལགས། མཇུག་སྐར་མ་གཅིག་ཕུལ་གེ་ལགས། ད་ནཱ་གི་ཁ་ཐུག་ལས་ད་ངེའི་དྲི་བ་ནང་མ་ཚུདཔ་ད་དེ་བཟུམ་སྦེ་ར་ཁག་ཆེ་ཏོག་ཏོ་རེ་གསུང་བྱ་ནི་ཡོད་པ་ཅིན་སྐར་མ་གཅིག་ལགས། ད་ངེའི་ཁ་ཐུག་ལས་ཏེ་ད་ཞུ་ནི་ཟེར་རུང་ཏེ་མ་པ་མང་ཤོས་ཅིག་ནཱ་གི་དྲི་བ་ནང་ཚུད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ཏེ་ད་ཨིན་ཚད་ཁལ་གཅིག་ཟེར་ག་ར་གིས་ཏེ་ལོ་ལྔ་ཨིན་ན་ཚར་གཅིག་ག་ར་གིས་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་ནི་སྦེ་ཨིན་ལགས། དེ་ལས་འགྲེམས་སྟོན་ཚོགས་རྒྱན་འདི་གུ་ལྷོདཔ་ད་ལུ་ཏེ་ང་བཅས་ལོ་རྒྱུས་ཨ་ཙི་རེ་སླབ་ད་ཝའེ་ང་མ་བཏང་ཟེར་སླབ་མི་རེ་ཨིནམ་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་འདི་ཕྱིས་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་ཨིན་པ་ཅིན་ཏེ་རོགས་འབྲུག་འགྲེམས་ཁང་གི་ཉིནམ་ལྔ་གི་ནང་འཁོད་ནང་ལྷོད་སོ་ཡི། ད་ལྟོ་ཉིནམ་ལྔ་ཡོད། ཏེ་ག་ར་གིས་ག་དེམ་ཅིག་སྦེ་མ་བཏང་མ་ཡོད་མི་ཡོད་པ་ཅིན་ད་རིས་ར་བཀང་སྦེ་ནངས་པ་དྲོ་པ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ཚད་19གི་ཟེར་ཏེ་ངེའི་བློན་འགོ་དཔོན་གྱི་ཕྱག་ལུ་ལྷོད་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ང་བཅས་ཀྱི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ནཱ་བུ་ཐུགས་དོགས་པ་བཞེས་མི་དགོ། ང་བཅས་ར་ཤེས་ཤེསཔ་མཐོང་མཐོངམ་ཤེསཔ་རང་གིས་འབད་མ་ཤེསཔ་ཅིག་ད་ཕར་ལགས། དྲིས་ཚུར་དྲིས་སྦེ་ཏེ་གྲ་སྒྲིག་ནང་ཚུད་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དེ་དང་གཅིག་ཁར་ལུ་ད་ལྟོ་ཚུན་ཚོད་ཏེ་དེ་ནང་ལུ་འབྲེལ་གཏོགས་འབད་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ཏེ་གི་རྒྱབ་སྐྱོར་དང་ཏེ་སྨོན་ལམ་ལས་བརྟེན་ཏེ་སྦེ་བཙག་འཐུ་འདིའི་སྐབས་སུ་ལུ་ཏེ་ག་དེ་སྦེ་འབད་དེ་འབད་ཟེར་རུང་ཏེ་ང་བཅས་ལུ་ལེགས་ཤོམ་སྦེ་ར་རྒྱབ་སྐྱོར་གནང་སྟེ་སྦེ་ཏེ་ད་ལྟོ་ཚུན་ཚོད་བཙག་འཐུ་ལེགས་ཤོམ་འགྱོ་ཡི། ད་རེས་ནཱ་ལུ་ཡང་ཏེ་ལོ་གཅིག་བ་ལོ་གཅིག་དྲག་སྦེ་འགྱོ་བའི་རེ་བ་དང་སྨོན་ལམ་སྦོམ་སྦེ་ཡོད་པའི་ཁར་ག་ར་གིས་ད་ལྟོ་ཚུན་ཚོད་རྒྱབ་སྐྱོར་མཛད་དེ་ཡོད། ནཱ་ལས་ཕར་ཡང་རྒྱབ་སྐྱོར་འཕྲོ་མཐུད་དེ་ར་མཛད་ནི་ཅིག་དང་ཏེ་ཁག་ཆེ་ཤོས་འདི་ར་ ཚོགས་རྒྱན་ཕུད་རྡོག་ཅིག་གིས་ལགས། ཏེ་ཁྱད་པར་སྦོམ་སྦེ་བཟོ་འོང་། ཨ་ནི་འབད་ཞིནམ་ལས་ལགས། བློ་འགྱོད་མེདཔ་ཅིག་སྦེ་ལོ་ལྔ་ཨིན་ན་ཚར་གཅིག་ར་ཨིན། ག་ར་གིས་ཚོགས་རྒྱན་ཉིནམ་འདི་ལུ་བསགས་བསགས་སྡོད་དེ་སྦེ་ཏེ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ཏེ་ང་བཅས་ནཱ་ལུ་ད་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ཏེ་ཚོགས་རྒྱན་བཙུགས་ནི་གི་ཉིནམ་འདི་ཏེ་སྤྱི་ཚེས་21གི་ཚེ་ཨིནམ་ལས་བརྟེན་ཏེ་གིས་སྦེ་དེ་དང་འབྲེལ་བའི་གི་གནས་སྟངས་འདི་ཚུ་ག་དེ་སྦེ་འབད་ཆོགཔ་ག་དེ་སྦེ་ཨིན་ན་འབད་མ་ཆོགཔ་ག་དེ་སྦེ་ཨིན་ན་འདི་ཚུ་ནཱ་ལས་ཕར་ཞུ་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མདོ་ཆེན་ཕུརཔ་རྡོ་རྗེ་བྱོན་ཏེ་གིས་སྦེ་དུས་རྒྱུན་ལྟ་བུ་ན་བུ་ར་སེལ་དགོཔ་བཅའ་དགོཔ་འདི་ཚུ་ཧིང་སངས་ས་སྦེ་ར་སེལ་གནང་སྟེ་གིས་སྦེ་ཡོད། ད་རིས་དེ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་ད་ང་བཅས་ར་ལས་རིམ་གཟིགས་མི་ཡོངས་ཀྱི་ཁ་ཐུག་ལས་ང་བཅས་ལས་རིམ་ཕུལ་དགོ་པའི་གི་དམིགས་ཡུལ་ར་ཏེ་འདི་ཚུ་མཁྱེན་ཐབས་ལུ་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་གཟིགས་ཞིནམ་ད་ལུ་ལག་ལེན་འཐབ་སྟེ་རང་གི་ཚོགས་རྒྱན་ཕུད་རྡོག་ཅིག་འདི་རང་མོས་དང་རྣམ་དག་གི་ཐོག་ལས་བཙུགས་ཏེ་གིས་སྦེ་དམངས་གཙོ་གི་རིང་ལུགས་འདི་སྒྲིང་སྒྲི་བཟོ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770077ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཆ་འཇོག་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་27ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རིག་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་བྱང་མ་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆེ་སའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ར་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ཏེ་ད་རིས་ཁོང་ར་གི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ། རྒྱལ་ཁབ་ནང་ཟླཝ་13གྱི་རིང་ལུ་ཁག་ཆེ་བའི་ཅ་རྣམས་ཀྱི་རིགས་ནང་འདྲེན་འཐབ་ཚུགས་པའི་ཕྱི་དངུལ་གསོག་འཇོག་འདི་ལངམ་སྦེ་ར་ཡོད་ཟེར་ཨིན་པས། གསོ་བའི་ལྷན་ཁག་གིས་ད་རིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་ད་ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་སྒོ་འབྱེད་འབད་ཡོདཔ་ཨིན། ད་གནས་ཚུལ་ཁ་གསལ། འབྲུག་ལུ་ནོར་ཝེ་དང་སུའི་ཛར་ལེནཌ་ཨོསི་ཊི་རི་ཡ་དང་ཏེ་ཨི་ཇིབ་སི་པེན་དང་སི་ལོ་ཝཱཀ་རི་པབ་ལིཀ་ཏེ་དེ་ལས་མོང་གོ་ལི་ཡ་དང་སེར་བི་ཡ་རྒྱལ་ཁབ་ཚུ་གི་སྐུ་ཚབ་ཚུ་གིས་ཏེ་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་མི་དབང་མངའ་བདག་རིན་པོ་ཆེ་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ། ཏེ་འབྲུག་ལུ་ནོར་ཝེ་གི་སྐུ་ཚབ་འདི་ཧེནསི་ཡ་ཀོབ་ཕྲའི་ཌེན་ལུན་ཌི་ཨིན་པས། ཏེ་རཱལཕ་ཧེག་ནར་འདི་འབྲུག་ལུ་སུའི་ཛར་ལེནཌ་གི་སྐུ་ཚབ་ཨིནམ་ད་ཏེ་འབྲུག་ལུ་ཨོསི་ཊི་རི་ཡ་གི་སྐུ་ཚབ་གསརཔ་འདི་ཀེ་ཐི་རིན་ཝི་ཛར་ཨིན་མས། ཏེ་དེ་ལས་ཨི་ཇིབ་ལས་འབྲུག་ལུ་སྐུ་ཚབ་གསརཔ་འདི་ཝ་ཨེལ་མོ་ཧ་མེད་ཨ་ཝད་ཧ་མེད་ཨིནམ་ད་ཏེ་སི་པེན་གྱི་སྐུ་ཚབ་འདི་ཧོ་ཟེ་མ་རི་ཡ་ཏེ་རི་ཌིའོ་ཌོ་མིན་གུ་ཨེསི་ཨིན་མས། ཏེ་དེ་བཟུམ་སྦེ་སི་ལོ་ཝཱཀ་རི་པབ་ལིཀ་ལས་ཏེ་འབྲུག་ལུ་སྐུ་ཚབ་གསརཔ་འདི་རོ་བཱརཊ་མེག་སིན་དང་མོང་གོ་ལི་ཡ་གི་ཏེ་སྐུ་ཚབ་འདི་གན་བོལ་དམ་བ་ཇཱབ་ཨིན་མས། ཏེ་དེ་ལས་འབྲུག་ལུ་སར་བི་ཡ་གི་སྐུ་ཚབ་འདི་སི་ནི་ས་ཕ་བིཆ་ཨིན་མས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཁ་ཙ་བཀྲ་ཤིས་སྒང་ཁ་གླིང་མུན་སེལ་གླིང་དཔེ་ཁང་གཞི་བཙུགས་འབད་དེ་མི་ལོ་50་འཁོར་བའི་གི་དུས་སྟོན་བརྩི་སྲུང་གི་ནང་ལུ་གྲལ་བཞུགས་གནང་ཡི། ཏེ་ད་ལྟོ་ཚུན་ཚོད་དཔེ་ཁང་དེ་ནང་ལས་མིག་གི་དབང་པོ་ལུ་ཐོ་ཕོག་མི་སློབ་ཕྲུག་200་ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་པས། ཏེ་དཔེ་ཁང་དེ་སྤྱི་ལོ་1973་ལུ་མི་དབང་རྒྱལ་ཚབ་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་བཀའ་རྒྱ་གནང་མི་དང་བསྟུན་ཏེ་ནོར་ཝེ་ལས་ཨི་ནར་ཀེ་པི་ནིས་ཀྱིས་ཏེ་སློབ་ཕྲུག་གསུམ་སྦེ་གཞི་བཙུགས་འབད་ཡོདཔ་ཨིན་མས། སྤྱི་ལོ་1973་ལུ་ཁ་གླིང་མུན་སེལ་གླིང་དཔེ་ཁང་ནང་ལས་མཐར་འཁྱོལ་མི་སློབ་ཕྲུག་ཅིག་པདྨ་དགའ་ཚལ་ཡུལ་རོང་རྒེད་འོག་ནང་ལས་སྐྱེས་ལོ་69་ལང་མི་བསོད་ནམས་སྟོབས་རྒྱས་འདི་ཨིན་མས། ཏེ་ཁོ་གིས་སློབ་རིམ་དགུ་པ་མཐར་འཁྱོལ་བའི་ཤུལ་བཀྲ་ཤིས་སྒང་རྫོང་ཁག་ནང་ལུ་ཞི་གཡོགཔ་སྦེ་འཛུལ་ཏེ་ལོ་29་དེ་ཅིག་ཕྱག་ཞུ་བའི་ཤུལ་སྤྱི་ལོ་2011་ལུ་དགོངས་ཞུ་འབད་ནུག། ང་གིས་མུན་སེལ་གླིང་དཔེ་ཁང་ནང་མ་འཛུལ་བ་ཅིན་གཡུས་ཁ་ལུ་ལཱ་འབད་སྡོད་སྡོདཔ་འོང་། ཨིན་རུང་དཔེ་ཁང་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་སྟེ་ངེའི་མི་ཚེ་ར་འགྱུར་བཅོས་སོང་ཡི། ཏེ་མུན་སེལ་གླིང་དཔེ་ཁང་འདི་གིས་བསོད་ནམས་སྟོབས་རྒྱས་བཟུམ་སྦེ་གཞན་མི་སློབ་ཕྲུག་ལེ་ཤ་ཅིག་གི་མི་ཚེའི་གནས་སྟངས་ཡར་དྲག་གཏང་ནི་ནང་ལུ་ཕན་ཐོགས་བྱུང་ནུག། ཏེ་ད་རེས་དཔེ་ཁང་དེ་ནང་ལས་མཐར་འཁྱོལ་མི་60་ལྷགཔ་ཅིག་ཞི་གཡོགཔ་དང་སྒེར་གྱི་ལས་སྡེ་ཚུ་ནང་ལས་ཕར་ཕྱག་ཞུ་དོ་ཡོདཔ་ཨིན་མས། ད་རུང་མནོ་བསམ་ག་ཅི་བཏང་དོ་ཟེར་བ་ཅིན་ད་ངེ་གི་སློབ་ཕྲུག་འདི་ཚུ་འདི་ཨིན་ཅི་མིན་ཅི་ཤེས་རིག་ཡོན་ཏན་འདི་ད་གཞན་ལས་ལྷག་མ་ཚུགས་ཏེ་འབད་ས་ཅི་རུང་འདྲ་མཉམ་ཅིག་བཟོ་ཚུགསཔ་སྦེ་ར་འབད་ནི་ཟེར་ཨ་ནི་བཟུམ་གྱི་སྤྲོ་བ་དང་བརྩོན་ཤུགས་བསྐྱེད་དེ་གིས་སྦེ་ད་ང་བཟུམ་སྦེ་ཁོང་ཡང་མི་ཚེ་འདི་རང་མགོ་རང་འདྲོངས་སྦེ་དེ་ར་སྡོད་དགོ་ཟེར་སྡོད་ཚུགསཔ་སྦེ་བཟོ་ར་བཟོ་དགོ་ཟེར་བའི་གི། ཏེ་དཔེ་ཁང་གི་ཉིནམ་གཞི་བཙུགས་དེ་ཁར་དཔེ་ཁང་ནང་ལས་མཐར་འཁྱོལ་མི་སློབ་ཕྲུག་གྲངས་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་དཔེ་ཁང་གཞི་བཙུགས་འབད་མི་ནོར་ཝེ་ལས་ཨི་ནར་ཀི་པི་ནིས་དང་ཁོ་གི་བཟའ་ཚང་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཁོ་གིས་དཔེ་ཁང་དེ་ནང་ལུ་ལོ་10་དེ་ཅིག་གི་རིང་དབུ་འཛིན་སྦེ་ཕྱག་ཞུ་ནུག། Being here today, it has been a ཉིནམ་འདི་ཁར་གྲལ་ཁར་གཏོགས་ཚུགས་ཏེ་སེམས་དགའ་ཡི། ཏེ་ལོ་50་གི་ཧེ་མ་མཐུན་རྐྱེན་འདི་ཨིན་ཟེརཝ་ཅིག་ག་ནི་ཡང་མེད་པའི་སློབ་གྲྭ་འདི་ནང་ད་རེས་གཡུས་ཁའི་མི་དང་ས་གནས་ཀྱི་འགོ་དཔོན་དེ་བཟུམ་སྦེ་མི་དབང་རྒྱལ་ཚབ་ཡང་བྱོན་ཏེ་ཧིང་གི་གཏིང་ལས་ར་སེམས་དགའ་ཡི། Even from the king to come here. ཏེ་དཔེ་ཁང་གཞི་བཙུགས་ཀྱི་ཉིནམ་བརྩི་སྲུང་དང་གཅིག་ཁར་མི་དབང་རྒྱལ་ཚབ་མཆོག་གིས་གླིང་ག་དང་འགྲེམས་སྟོན་ཁང་ཏེ་དེ་ལས་དུས་དེབ་དང་ཞབས་ཏོག་ཚུ་ཡང་སྒོ་འབྱེད་མཛད་གནང་ནུག། ཏེ་དོ་རུང་མི་དབང་རྒྱལ་ཚབ་ཀྱིས་ཉིནམ་བརྩི་སྲུང་ནང་འཛོམས་མི་ཚུ་ལུ་ལྟོ་ཁ་ཡང་གནང་ནུག། ཏེ་ད་རེས་དཔེ་ཁང་དེ་ནང་མིག་གི་དབང་པོ་ལུ་ཐོ་ཕོག་མི་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་17་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། འབྲུག་ལུ་ནོར་ཝེ་གི་སྐུ་ཚབ་ཀྱིས་མི་དབང་མངའ་བདག་རིན་པོ་ཆེ་ལུ་ངོ་སྤྲོད་ཡིག་ཆ་ཚུ་ཕུལ་བའི་གི་ཤུལ་ལུ་ཏེ་ཐིམ་ཕུག་ལུ་ནོར་ཝེ་གཞུང་གི་དོན་གཅོད་ཡིག་ཚང་དེ་ཡང་ཏེ་སྒོ་འབྱེད་འབད་ཡོདཔ་ཨིན། ཏེ་ཡིག་ཚང་སྒོ་འབྱེད་འབད་མི་དེ་ཡང་ཏེ་ཡིག་ཚང་སྒོ་འབྱེད་དེ་ཡང་ཏེ་ཕྱི་འབྲེལ་དང་ཆུ་ཚན་བློན་པོ་རྟ་མགྲིན་རྡོ་རྗེ་དང་ཏེ་འབྲུག་ལུ་ནོར་ཝེ་གི་སྐུ་ཚབ་གསརཔ་གཉིས་ཀྱིས་མཛད་གནང་ནུག། དེ་འབདཝ་ལས་ཏེ་ད་ལས་ཕར་དོན་གཅོད་ཡིག་ཚང་འདི་གིས་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་ལམ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཆུ་དངུལ་གསོག་འཇོག་འདི་ཟླཝ་13་གྱི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལུ་ལང་ཚུགསཔ་སྦེ་ཡོད་ཟེར་ཨིན་པས། ཏེ་ཁ་ཙ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོག་ནཱཐ་ཤར་མ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསུངས་ནུག། ད་རུང་བློན་པོ་གིས་གསུངས་མི་ནང་ཏེ་གཞུང་གིས་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་མི་འདི་གིས་ཟླཝ་དྲུག་ནང་ལུ་ཏེ་དངུལ་ཀྲམ་ཐེར་འབུམ་གཉིས་གནས་པའི་ཆུ་དངུལ་གསོག་འཇོག་འབད་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་པས། ཏེ་རྩ་ཁྲིམས་ཆེན་མོའི་ནང་ལུ་ཡང་ཏེ་གཞུང་གིས་ཆུ་དངུལ་གསོག་འཇོག་འདི་རྒྱལ་ཁབ་ནང་ལོ་གཅིག་གི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་ཅིག་བཞག་དགོཔ་སྦེ་ཡོདཔ་ད་དེ་ཡང་ཡུ་ཨེསི་ཌོ་ལར་ས་ཡ་603་ཨིན་མས། And somebody was asking མི་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕན་ཐོགས་ཡོདཔ་དང་མེདཔ་གི་སྐོར་ལས་དྲིས་ཏེ་དེ་ལུ་ང་བཅས་ཀྱིས་འབད་བ་ཅིན་ཕན་སྦོམ་སྦེ་ར་ཐོགས་ཡི་ཟེར་མནོཝ་མས། དེ་ཡང་ལོ་ཕྱེད་ཀྱི་ནང་འཁོད་ལུ་ར་དངུལ་ཀྲམ་ཐེར་འབུམ་གཉིས་དེ་ཅིག་གནས་པའི་སྣུམ་འཁོར་ནང་འདྲེན་འཐབ་མས། ཏེ་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕྱི་དངུལ་ཕྱི་ཁར་བཏང་མ་དགོཔ་ལས་རྒྱལ་ཁབ་ནང་ལུ་ར་གསོག་འཇོག་འབད་ནི་ནང་ཕན་ཐོགས་བྱུང་ཡི། To our reserves ཞུ་ནི་སྦེ་ཨིན། ཏེ་ གཞུང་གིས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ཚོང་འབྲེལ་འདུ་ཚོགས་ཀྱི་ནང་ལུ་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་འགོ་བཙུགས་ཡོདཔ་ཨིན་པས། ཏེ་ཨིན་རུང་འཐུས་མི་སྦེ་འཛུལ་ནི་གི་གྲོས་འདེབས་འདི་ད་ལྟོ་དང་ཡང་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ཀྱི་ཏེ་དབྱེ་ཁག་ནང་ལས་མཐར་འཁྱོལ་བའི་གི་ཤུལ་ལུ་འཛུལ་ནི་ཨིན་ན་གདམ་ཁ་རྐྱབ་མ་ཚུགས་པར་འདུག། ཏེ་དེ་ལུ་བློན་ཆེན་གྱིས་གསུངས་མི་ནང་འཐུས་ཚོགས་ཀྱི་འཐུས་མི་སྦེ་འཛུལ་ནི་གི་དོན་ལས་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཚུ་ལུ་ཏེ་ལམ་ལུགས་ག་དེ་སྦེ་ཡོད་ག་དབྱེ་ཞིབ་འབད་དེ་གཞུང་ལུ་སྙན་ཞུ་ཕུལ་དགོ་པའི་ཞུ་བ་ཕུལ་ཡི་ཟེར་ཨིན་པས། ཏེ་འཛམ་གླིང་ཚོང་འབྲེལ་འཐུས་ཚོགས་ཀྱི་ནང་ལུ་ཏེ་འཐུས་མི་སྦེ་འཛུལ་བ་ཅིན་འབྲུག་རྒྱལ་ཁབ་ཀྱིས་ཏེ་གཞན་མི་རྒྱལ་ཁབ་ཐེབས་59དང་གཅིག་ཁར་ཚོང་འབྲེལ་འཐབ་ཚུགས་ནི་ཨིན་མས། If we are able to ride on it, we might be able to take advantages of it, being a member. རའིཌ་འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་རྒུད་ཕོག་འོང་ག་ཟེར་བ་ཅིན་དེ་ར་འདི་མི་ཐོབ་ནི་མི་ཕོག་ནི་འོང་། སོ་ཨ་ནི་འབད་ནི་ད་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as a developed world, it's only to our pride. FDI sector ནང་ང་བཅས་ཀྱི་ཀན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས, which can continue. ཏེ་ང་བཅས་ཀྱི after LDC also. གཅིག་འདི WTO ནང་གཟིགས་པ་ཅིན་duty འདི it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5% གུ་བཞག་དགོ་བཀལ་དགོ་ཟེར་བ་ཅིན then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་benefit འབདཝ་མས། འབྲུག་རྒྱལ་ཁབ་འདི་མགྱོགས་པ་ར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་ཏེ་དབྱེ་ཁག་ལས་མཐར་འཁྱོལ་ནི་ཨིན་པས། ཏེ་བློན་ཆེན་གྱིས་གསུངས་མི་ནང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་ཏེ་མཐར་འཁྱོལ་ཏེ་འབད་རུང་རྒྱ་གར་གཞུང་དང་ཡོད་པའི་མཐུན་ལམ་འདི་ལུ་ཏེ་གནོད་པ་ག་ནི་ཡང་མེད་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་ཚད་གཞི་དང་འཁྲིལཝ་ད་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ཀྱི་དབྱེ་བ་ནང་ལས་མཐར་འཁྱོལ་དགོ་པ་ཅིན་ཚད་གཞི་གསུམ་ཚང་དགོཔ་སྦེ་ཡོདཔ་ཨིན་མས། དེ་ཡང་རྒྱལ་ཁབ་ནང་ལུ་མི་རེ་གི་འོང་འབབ་འདི་ལོ་གཉིས་བྱཝ་བརྗེ་ས་ར་US ཌོ་ལར་1230ལས་ལྷག་སྟེ་ཡོད་པ་ཅིན་དང་རྒྱལ་ཁབ་ཀྱི་གསོ་བ་དང་ཤེས་རིག་དེ་ལས་དྲིལ་བསྒྲགས་ཤེས་ཡོན་ཡོད་མི་བརྒྱ་ཆ་ལས་66ཡན་ཆད་དགོཔ་སྦེ་འདུག། ད་རུང་ཚད་གཞི་གཅིག་འདི་རྒྱལ་ཁབ་ཀྱི་དཔལ་འབྱོར་ལུ་གཞི་བཞག་དོ་ཡོདཔ་ད་སྤྱི་ལོ་2015ལུ་འབྲུག་རྒྱལ་ཁབ་ཀྱི་ཚད་གཞི་འདི་ཚང་མ་ཚུགསཔ་ཨིན་མས། ཨིན་རུང་བློན་ཆེན་གྱིས་སྤྱི་ལོ་2018ལུ་འབྲུག་རྒྱལ་ཁབ་ཀྱི་ཚད་གཞི་གསུམ་ཆ་ར་མཐར་འཁྱོལ་ཡོདཔ་སྦེ་གསུངས་ཡི། Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། ང་བཅས་ཀྱིས་སྟོང་པ་སྦེ་ཐོབ་མི་རྒྱབ་སྐྱོར་དང་གནང་སྦྱིན་ཨ་ཙི་རེ་མི་ཐོབ་དོ་འོང་། ཨིན་རུང་ང་བཅས་ལུ་རྒྱབ་སྐྱོར་སྦོམ་སྦེ་འབད་མི་འདི་ར་རྒྱ་གར་གཞུང་ཨིནམ་ལས་ང་བཅས་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་རུང་ཁྱད་པར་ག་ནི་ཡང་མེད། GOI. It has nothing to do with graduation. It's between time tested relation between the two governments, two countries མས་རོ། ད་རུང་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་རུང་ཡོ་རོབ་སྤྱི་བསྡོམས་ཚོགས་པ་ནང་ལས་གོང་འཕེལ་གྱི་གནང་སྦྱིན་ཚུ་ནང་ལུ་ཡང་འགྱུར་བཅོས་མི་འོང་ཟེར་ཨིན་མས། ཨིན་རུང་འབྲུག་ལས་ཕྱིར་ཚོང་དང་ནང་འདྲེན་གྱི་ཐད་ཁར་ཁྲལ་ཚུ་འདི་དང་འཁྲིལ་ཏེ་ར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་ལུ་བསྟུན་གྲོས་ཚུ་འབད་བའི་གི་ཤུལ་ལུ་ན་ཧིང་སློབ་རིམ་12པ་གི་ནང་ལས་ཏེ་ནང་རིག་གི་ཆོས་ཚན་ནང་ལས་མཐར་འཁྱོལ་མི་ཚུ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གི་ནང་ལུ་སློབ་དཔོན་སློབ་སྦྱོང་གི་དོན་ལུ་ས་སྟོང་170ཐེབས་གསལ་བསྒྲགས་འབད་ནུག། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ལྷན་ཁག་འདི་གིས་ཏེ་གཙུག་སྡེ་གཞན་མི་ཚུ་དང་གཅིག་ཁར་ལུ་ཏེ་སྨན་ཡོན་གྱི་སློབ་སྦྱོང་བརྩིས་ཏེ་སྦེ་སྦྱོང་བརྡར་ཁག་མ་འདྲཝ་ཚུ་གི་སྐོར་ལས་བསྟུན་གྲོས་ཚུ་འབད་དོ་ཟེར་ཨིན་པས། ཏེ་དེ་འབདཝ་ལས་དེ་གི་ཏེ་ཁ་གསལ་ཚུ་ད་རེས་ཀྱི་ཟླ་མཇུག་ཁར་ལུ་གསལ་བསྒྲགས་འབད་འོང་ཟེར་ཨིན་མས། གསོ་བའི་ལྷན་ཁག་གིས་ད་རེས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་ཏེ་ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་སྒོ་འབྱེད་འབད་མི་དང་བསྟུན་ཏེ་ད་ལས་ཕར་རྒྱལ་ཁབ་ནང་འཁོད་ལུ་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཏེ་བྱིན་ཚུགས་པའི་རེ་བ་འདུག། ཏེ་ལམ་ལུགས་སྒོ་འབྱེད་འབདཝ་དང་འབྲེལ་ཏེ་སྦེ་ཏེ་རྒྱལ་ཁབ་ནང་གི་གསོ་བའི་ལྟེ་བ་ཚུ་གིས་ཏེ་མགྱོགས་པ་ར་ནད་པའི་བརྡ་དོན་ཚུ་ཡོངས་འབྲེལ་ནང་ལུ་ཐོ་བཀོད་འབད་ནི་འགོ་བཙུགས་ནི་ཨིན་པས། ཏེ་ལམ་ལུགས་དེ་ཡང་ལོ་ལྔ་འཆར་གཞི་12པའི་ནང་ལུ་ཨག་ནེ་འབྲུག་ཡུལ་གཙོ་རིམ་ལས་རིམ་གྱི་ཆ་ཤས་ཅིག་ཨིན་མས། ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་དེ་འབྲུག་གི་གསོ་བའི་འཆར་སྣང་གི་ཡན་ལག་གཙོ་བོ་ཅིག་ཨིན་མས། ཏེ་ལམ་ལུགས་དེ་གིས་གསོ་བའི་མཁས་མཆོག་དང་ནདཔ་ཚུ་གི་གསོ་བའི་བརྟག་དཔྱད་ཀྱི་གྲུབ་འབྲས་ཚུ་བརྩིས་ཏེ་ཐོ་དེ་ཚུ་ག་ར་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་དེ་ནང་ལས་གསོ་བའི་ཞབས་ཏོག་བྱིན་མི་ཚུ་གིས་ནད་པའི་བརྡ་དོན་ཡོངས་རྫོགས་སྦེ་ཐོབ་ཚུགས་ནི་ཨིནམ་ལས་དེ་གིས་ནདཔ་ལུ་ཞབས་ཏོག་བྱིན་ནི་ནང་སྟབས་བདེ་ཏོག་ཏོ་འོང་ནི་ཨིན་མས། གསོ་བའི་བློན་པོ་བདེ་ཆེན་དབང་མོ་གིས་ལམ་ལུགས་དེ་ཧེ་མ་ལས་ཡོད་པའི་ལམ་ལུགས་གཞན་ཚུ་དང་མི་འདྲ་ཟེར་གསུངས་ཡི། Should also ensure accountability. ལམ་ལུགས་དེ་གིས་ནད་པའི་ཉེན་སྲུང་དང་གསོ་བའི་གཅེས་སྐྱོང་དེ་ལས་འགན་འཁྲི་ཚུ་ངེས་གཏན་བཟོ་ཚུགས། རྒྱལ་ཁབ་ཀྱི་དོན་ལུ་ལམ་ལུགས་དེ་གིས་འཆར་གཞི་ཚུ་ག་ར་སྒྲུབ་བྱེད་གུ་གཞི་བཞག་སྟེ་ཨིན་ཟེར་སྟོན་ཚུགས། We are not just planning because we feel a hunch. ཨིན་རུང་ལས་འགུལ་གྱི་འགོ་དཔོན་ཚུ་གིས་འབད་བ་ཅིན་ལམ་ལུགས་འདི་འགོ་བཙུགས་ཞིནམ་ལས་ཉིནམ་དག་པ་ཅིག་གི་རིང་སྟབས་མ་བདེཝ་དག་པ་རེ་ཐོན་དོ་འོང་ཟེར་བཤད་ཅི། I think in the initial stages, because, like, we did ལམ་ལུགས་འདི་འགོ་བཙུགས་པའི་སྐབས་ཉིནམ་དག་པ་ཅིག་སྟབས་མ་བདེཝ་དུམ་གྲ་རེ་ཐོན་རུང་ལཱ་འབད་ཡི་འབད་ཡི་འདི་ཚུ་ང་བཅས་ཀྱིས་བཅོ་ཁ་རྐྱབ་ཚུགས། ཨིན་རུང་མཇུག་ལས་མཇུག་སུ་ལམ་ལུགས་འདི་ལེགས་ཤོམ་སྦེ་ར་འགྱོ་འོང་། སྟབས་མ་བདེཝ་ཐོན་རུང་འདི་ཚུ་སེལ་ནི་གི་དོན་ལས་གྲ་སྒྲིག་ཚུད་དེ་ཡོད། I think, like, we are quite confident that it should work. ད་རུང་ལམ་ལུགས་དེ་གིས་རྒྱལ་ཁབ་ནང་འཁོད་ལུ་གསོ་བའི་ལྟེ་བ་ཚུ་གིས་སྨན་རིགས་ལག་ལེན་ཚུ་ཡང་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་འདུག། ཏེ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་གིས་ལམ་ལུགས་འདི་གཟའ་མིག་དམར་གྱི་ཚེས་ལས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རིས་ལས་འགོ་བཙུགས་ཏེ་ཕུན་ཚོགས་གླིང་ལས་ཏེ་ཕྱི་ཁར་ཐོན་འགྱོ་མི་ཚུ་འཐུས་དངུལ་ཀྲམ་10བསྡུ་མི་འདི་སྤྲོད་མ་དགོཔ་སྦེ་བཟོ་ནུག། དེ་ཡང་ཧེ་མའི་ཟླཝ་གི་ནང་ལུ་ལྷན་རྒྱས་གཞུང་ཚོགས་དྲུང་ཆེ་གིས་ཏེ་གསལ་བསྒྲགས་ཅིག་འབད་མི་དང་འཁྲིལ་ཏེ་ཨིན་མས། ཨིན་རུང་ཏེ་མི་ཕར་ཚུར་འགྱོ་ས་གི་ས་གོ་ནང་ལས་ཕུན་ཚོགས་གླིང་ཁ་ཐུག་འོང་མི་ཚུ་འཐུས་འདི་ཏེ་འཕྲོ་མཐུད་དེ་ར་སྤྲོད་དགོཔ་ཨིན་མས། ད་ལས་ཕར་ཕུན་ཚོགས་གླིང་ཁ་ཐུག་འོང་མི་ཚུ་གིས་འཐུས་དངུལ་ཀྲམ་10འདི་ཏི་རུ་དང་ཡང་ཅིན་ཡོངས་འབྲེལ་བརྒྱུད་དེ་སྤྲོད་རུང་བཏུབ་པས་ཨིན་མས། ཏེ་འཐུས་ཡངས་ཆག་བཏང་མི་དེ་གིས་ཕུན་ཚོགས་གླིང་ལས་ས་མཚམས་ཕྱི་ཁར་ཐོན་འགྱོ་མི་ཚུ་མགྱོགས་སུ་ཅིག་སྦེ་ཐོན་འགྱོ་ནི་ནང་ལྷན་ཐབས་འབད་ཚུགས་པའི་རེ་བ་འདུག། For exit གི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities. གཞུང་གི་བཀའ་རྒྱ་དང་འཁྲིལ་ང་བཅས་ཀྱིས་ཕྱི་ཁར་ཐོན་འགྱོ་མི་ཚུ་ལས་འཐུས་བསྡུ་ནི་འདི་ཡངས་ཆག་བཏང་ཡི། ཨིན་རུང་ནང་ན་འོངམ་ད་འཐུས་འཕྲོ་མཐུད་དེ་སྤྲོད་དགོ་མི་འདི་ཡང་ས་གོ་ནང་ན་མི་ཚུ་ངལ་འཚོ་སྡོད་ས་དང་ཆབ་གསང་དེ་བཟུམ་སྦེ་གཞན་མི་མཐུན་རྐྱེན་ཚུ་ཡོདཔ་ལས་ཞབས་ཏོག་འདི་ཚུ་གི་འཐུས་བཟུམ་ཅིག་ཨིན། ཏེ་ཕྱི་ཁར་ཐོན་འགྱོཝ་ད་ཞབས་ཏོག་འདི་ཚུ་མེད། Whereas for exit, we don't have such amenities ལགས། ཏེ་ཕྱི་མི་ནང་བཅུད་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ན་ཧིང་འཐུས་བསྡུ་ནི་གི་ལམ་ལུགས་འདི་ཡང་ཤུལ་ལས་མི་ཕྱི་ཁར་ཐོན་འགྱོ་ས་དང་ནང་ན་འོང་སའི་ས་གོ་ནང་ཉམས་བཅོས་ཀྱི་ལཱ་འབད་དགོཔ་ཐོན་མི་ཚུ་འབད་ནི་གི་དོན་ལུ་འགོ་བཙུགས་ཡི་ཟེར་ཨིན་མས། ད་རུང་ཁོང་འགོ་དཔོན་ཚུ་གིས་འཐུས་བསྡུ་མི་དེ་གིས་ས་གོ་ནང་ཟད་འགྲོ་གཏང་དགོཔ་ཡོད་མི་ཚུ་གི་འགྲོ་སོང་ལང་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་ཕུན་ཚོགས་གླིང་རྩིས་ཏེ་ས་མཚམས་ཁྲོམ་ཁར་དུས་ཡུན་ཆུ་ཚོད་24གི་རིང་ལུ་ཕྱི་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་དེ་ཡང་ད་རིས་ལས་ཡངས་ཆག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཞིང་ལཱ་འབད་མི་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་ཏེ་གོང་ལེགས་ཤོམ་མ་ཐོབ་རུང་ཐབས་རབ་མེད་པར་བཙོང་དགོཔ་ཐོན་དོ་ཡོདཔ་ཨིན་པས། དེ་ཡང་ཏེ་ཁོང་གི་ཐོན་སྐྱེད་ཚུ་བསགས་བཞག་ནི་དང་སྐམ་ནི་གི་དོན་ལུ་མཐུན་རྐྱེན་ཚུ་མེད་ནི་དེ་གིས་ཨིན་པས། དེ་བཟུམ་སྦེ་ཏེ་བཀྲ་ཤིས་སྒང་བིས་ཐུང་རྒེད་འོག་ནང་ལུ་ཡང་ཞིང་ལཱ་འབད་མི་ཚུ་གིས་ཅ་དགོཔ་ཚུ་ཏེ་སྐམ་ནི་གི་དོན་ལུ་མཐུན་རྐྱེན་ཚུ་མེདཔ་ལས་མེདཔ་འགྱོ་ནི་གི་གོ་མ་ཁྲིད་དེ་ཅ་དགོཔ་ཐོན་སྐྱེད་ཚུ་ཏེ་བསགས་བཞག་ནི་དང་སྐམ་ནི་གི་དོན་ལས་ཏེ་མཐུན་རྐྱེན་ཚུ་མེད་ནི་དེ་གིས་ཏེ་མཐུན་རྐྱེན་དེ་ཚུ་མེདཔ་ཐོན་འོང་མནོ་བའི་ཚ་གྱང་གིས་ཏེ་ག་ཐོབ་རྐྱབ་སྟེ་བཙོང་དོ་ཡོདཔ་ཨིན་པས། ཏེ་བིས་ཐུང་རྒེད་འོག་གི་མི་སེར་ཚུ་གི་དོན་ལུ་ཅ་དགོཔ་དེ་དངུལ་ཐོག་གཙོ་བོ་ཅིག་ཨིན་མས། ཞིང་ལཱ་འབད་མི་ཚུ་གིས་ཅ་དགོཔ་དེ་ཡང་སྤྱི་ཟླ་10པའི་ནང་བཙུགས་མི་དང་བསྟུན་སྤྱི་ཟླ་གསུམ་པ་དང་བཞི་པའི་ནང་བསྡུཝ་ཨིན་མས། ད་རེས་ནངས་པ་མི་སེར་ཚུ་གིས་ཅ་དགོཔ་འབད་བའི་བསྒང་ཡོདཔ་ད་ད་རེས་ཅ་དགོཔ་སྐམ་ནི་གི་དོན་ལུ་མཐུན་རྐྱེན་ཅིག་མེདཔ་ལས་ཐོན་སྐྱེད་ཚུ་སྐམ་བཅུག་ནི་གི་དོན་ལས་ཉིནམ་དག་པ་ཅིག་གི་རིང་ཞིང་ཁར་ར་བཞགཔ་ཨིན་མས། ཁོང་ལ་ལུ་ཅིག་གིས་ཅ་དགོཔ་ཚུ་སྐམ་བཅུག་ནི་གི་དོན་ལས་ཆག་པ་སྦེ་བསྡམས་ཞིནམ་ལས་ཁྱིམ་གྱི་མཐའ་འཁོར་ལས་ཕར་དཔྱང་བཞག་དོ་ཡོདཔ་ད་ལ་ལུ་ཅིག་གིས་ཉིམ་ནང་དེད་བཞག་དོ་ཡོདཔ་ཨིན་མས། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་ཅ་དགོཔ་ཚུ་དེ་སྦེ་སྐམ་པའི་སྐབས་མེདཔ་ཐལ་དོ་ཡོདཔ་ལས་བཙོངམ་ད་ལུ་གོང་ལེགས་ཤོམ་སྦེ་མི་ཐོབ་པས་ཟེར་བཤད་ཅི། ང་བཅས་ཀྱིས་ཅ་དགོཔ་ཚུ་ཞིང་ཁར་སྐམ་པའི་སྐབས་ལུ་ཆརཔ་གིས་མེདཔ་བཏངམ་མས། ཏེ་ང་བཅས་ཀྱིས་ཐབས་ཤེས་ཚུ་བཏོན་ཏེ་ཅ་དགོཔ་ཚུ་ཆུ་ཤོག་ལག་ལེན་འཐབ་སྟེ་ཡང་སྐམ་ནི་གི་རྩིས་རྐྱབ་ཡོད་རུང་འགྱོ་ར་མ་བཏུབ། ཅ་དགོཔ་ཚུ་སྐམ་ནི་གི་དོན་ལས་ས་གོ་ལངམ་སྦེ་མེདཔ་ལས་མགྱོགས་པ་མགྱོགས་པ་སྦེ་བཙོང་དགོ་པས། ཏེ་ཅ་དགོཔ་ཚུ་འབད་བའི་ཤུལ་མ་མ་སྐམ་པ་ཅིན་མེདཔ་འགྱོཝ་མས། དུས་ཅི་ཚུན་ཚོད་ཅ་དགོཔ་ཀེ་ཇི་རེ་གིས་དངུལ་ཀྲམ་100རེ་ཐོབ་ཡོད་རུང་ད་རེས་ཅ་དགོཔ་བཙོང་མི་ལེ་ཤ་ཡོདཔ་ལས་དངུལ་ཀྲམ་70དང་80དེ་ཅིག་ལས་བརྒལ་མི་ཐོབ་པས་ཟེར་གོ་ཡི། མི་སེར་ཚུ་གིས་ལོ་ཨ་རྟག་ར་ཅ་དགོཔ་ཚུ་བཙོང་སྟེ་འོང་འབབ་དངུལ་ཀྲམ་30000ལས་100000གི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་གོང་ལེགས་ཤོམ་སྦེ་ཐོབ་པའི་རེ་བ་བསྐྱེད་དེ་ཅ་དགོཔ་ཚུ་གཞན་མི་རྫོང་ཁག་ཚུ་ནང་ཡང་བཙོང་ནི་འགོ་བཙུགས་ཏེ་འདུག། ཚོང་ལམ་མེད་པའི་དཀའ་ངལ་སེལ་ནི་གི་དོན་ལས་བིས་ཐུང་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་གིས་ཅ་དགོཔ་ཊཱན་2དེ་ཅིག་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལུ་བཙོང་ནི་ནང་རྒྱབ་སྐྱོར་འབད་ནུག། དེ་བཟུམ་སྦེ་རྒེད་འོག་གི་ཁ་ཐུག་ལས་ཤུལ་མའི་ལོ་ལྔ་གི་འཆར་གཞི་ནང་ཅ་དགོཔ་སྐམ་ནི་གི་མཐུན་རྐྱེན་ཅིག་བྱིན་ནི་གི་ལཱ་འགོ་ཡོདཔ་ཨིན་མས། 13པ་གི་ལོ་ལྔ་པའི་འཆར་གཞི་དང་པམ་འདི་ནང་ལུ་ང་བཅས་ཀྱིས་སོ་ལར་ཌྲའི་ཡར་སྤྱི་འོག་རེ་རེ་ལུ་རེ་རེ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། རྒེད་འོག་གི་བ་ཇེཊ་ཐོག་ཁ་ལས། ད་འབད་ཚུགས་པ་ཅིན་ང་བཅས་ཀྱིས་ད་མར་སོ་ནམ་ཡིག་ཚང་ནང་ལས་ར་ད་འབད་རུང་ད་ལས་འགུལ་ཀ་ར་ལིབ་ཟེར་མི་ཅིག་ཡོད་སྨོ་ལགས། ཨ་ནཱ་ལས་འབད་རུང་ར་ཆ་རོགས་ཅིག་འཚོལ་སྦེ་སྦེ་ད་ག་དེ་སྦེ་མགྱོགས་མགྱོགས་ད་འདི་ནང་ལུ་ཤག་བསགས་བཞག་ནི་གི་ཁྱིམ་ཅིག་དགོཔ་སྦེ་ར་ད་དེ་འབད་མ་ཚུགས་ད་དེ་འཕྲོ་ལས་ད་ང་བཅས་ཚོང་འབྲེལ་ནང་ལུ་ལྷོད་ཚུགསཔ་སྦེ་ཁོང་འབྲེལ་བ་ཅིག་བཟོ་སྦེ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཅ་དགོཔ་གི་གོང་མར་འབབ་མི་འདི་ཡང་གཞན་མི་རྫོང་ཁག་ཚུ་གིས་ཡང་ཅ་དགོཔ་གི་ལཱ་ཚུ་འབད་མི་འདི་གིས་ཨིན་མས་ཟེར་བཤད་ཅི། བི་དུང་རྒེད་འོག་གི་མི་སེར་ཚུ་གིས་ལོ་ཨ་རྟག་ར་ཅ་དགོཔ་གི་ལཱ་ཚུ་རྒྱ་སྦོམ་སྦེ་འབད་མི་དང་བསྟུན་སྤྱི་ལོ་2021ལུ་ཁོང་ཆ་ཁྱབ་ཀྱིས་ཅ་དགོཔ་ལཱ་འདི་ས་གཞི་ཨེ་ཀར་15དེ་ཅིག་ནང་འབད་མི་དང་འབྲེལ་ཅ་དགོཔ་ཊཱན་26བཏོན་ནུག། དེ་བཟུམ་སྦེ་ན་ཧིང་ཁྱིམ་གུང་པ་300དེ་ཅིག་གིས་ཅ་དགོཔ་ཚུ་ས་གཞི་ཨེ་ཀར་30ནང་བཙུགས་མི་དང་བསྟུན་མཐུན་རྐྱེན་མེ་ཊིག་ཊཱན་50དེ་ཅིག་བཏོན་ཚུགས་པའི་རེ་བ་འདུག། ཏེ་ཁོང་ཆ་ཁྱབ་ཀྱིས་ཅ་དགོཔ་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་དེ་ད་རེས་འབདཝ་ད་ལོ་4དེ་ཅིག་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལྷུན་རྩེ་ལུ་ལྷོད་མི་ལོ་4དེ་ཅིག་གི་རིང་ལུ་ཏེ་ལྷུན་རྩེ་ཁྲོམ་ཁ་ལས་ཀི་ལོ་མི་ཊར་1དེ་ཅིག་གི་ས་ཁར་ས་གནས་སྟོང་སྐོར་ལ་ཟེར་ས་ལུ་གཞུང་ལམ་དང་འདི་ཏེ་ཡུར་བ་བསུབས་ཏེ་སྦེ་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་སྡོད་ཡོདཔ་ཨིན་པས། ཏེ་དེ་གི་ནང་ལས་ཡང་གནམ་བྱཱར་སྟབས་མ་བདེཝ་འདི་ཧེང་སྐལ་ར་ཐོན་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་གཞུང་ལམ་འདི་རྒྱ་སྐྱེད་འབད་ཞིནམ་ལས་ཏེ་ཡུར་བ་ཡང་ལེགས་ཤོམ་སྦེ་སེལ་ནི་གི་ལཱ་ཁག་ཚུ་བརྩམ་དོ་ཡོདཔ་ལས་མི་སེར་ཚུ་ཡང་བློ་བདེ་སྟེ་འདུག། ཏེ་ཆརཔ་རྐྱབ་ད་ར་སྟོང་སྐོར་ལ་ལུ་ཡོད་པའི་གཞུང་ལམ་གྱི་ཡུར་བ་འདི་བསུབས་ཞིནམ་ལས་ཆུ་ལུད་འགྱོ་དོ་ཡོདཔ་ཨིན་མས། ཏེ་དེ་གུ་ས་གོ་འདི་གཟར་དྲགས་སྦེ་ཡོདཔ་མ་ཚད་རྡོ་ཁ་ཁ་སྦེ་ཡོདཔ་ཨིན་མས། ཏེ་འདས་པའི་ལོ་3 གྱི་རིང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་ལཱ་འབད་མི་ཚུ་གིས་ས་གོ་དེ་ནང་འགྱོ་ཅི་ར་ཡུར་བ་བསུབས་ཏེ་ཡོད་མི་ཚུ་སེལ་དགོཔ་ཐོན་ཏེ་འདུག། གནམ་བྱཱར་ལུ་ས་གོ་འདི་སེལཝ་སེལ་ས་སྡོད་དགོ། ཏེ་ས་གནས་དེ་ཁར་སྡོད་མི་དག་པ་ཅིག་གིས་སླབ་མི་ནང་ཡུར་བ་ལེགས་ཤོམ་མེདཔ་ལས་ལམ་བདའ་སྟེ་ཧོ་ཁ་ཚུ་ཐོན་དོ་ཡོདཔ་མ་ཚད་ལམ་གྱི་གནས་སྟངས་ཡང་སྐྱོ་དྲགས་ཐལ་ཏེ་ཡོད་ཟེར་བཤད་ཅི། ལམ་དཀའ་ངལ་ཡོད་མི་འདི་ང་བཅས་ཌྲའི་ཝར་ཆ་ཁྱབ་ལུ་ཏེ་དང་པ་ཨཔ་སྦོམ་ཡོད་ནི་ལས། ཏེ་གཉིས་པ་འདི་རྒྱ་ཚད་ཆུང་ཀུ་སྦེ། དེ་ལས་ཨ་ནི་གསུམ་པ་འདི་ཨ་ནི་ཌྲེན་འདི་ཚུ་ག་ར་ལེགས་ཤོམ་མེད་ནི་འདི་གིས་ལམ་ཨ་རྟག་ར་ཨ་ནི་སྦེ་མེདཔ་ཐལ་བ་ཐལ་ས་ར་སྡོད་མས་ལགས། ཨ་ནི་དོན་འདི་གིས་ད་ལོ་གཅིག་ཡས་མས་གཉིས་ཡས་མས་ནི་ཧ་ལམ་ཅིག་ལོ་གསུམ་གསུམ་བཞི་བཞི་ཡར་སོ་ཡི། ཏེ་ད་ལྟོ་ཚུན་ཚོད་ག་གིས་ཨ་ནི་སྦེ་ངོས་ལེན་མཛད་མི་ཅིག་ཡང་མ་འོང་། དེ་ལས་ཨ་ཙི་ཅིག་མཛད་ཐབས་ཅིག་ཡོད་པ་ཅིན་ང་བཅས་ཀྱིས་ཨ་ནི་ལམ་ཅིག་ཨ་ཙི་ཅིག་སྤུས་ཚད་ལྡན་ཏོག་ཏོ་ཅིག་ཨ་ནི་ལས་ཨ་ལ་ཀ་ཅ་ཅིག་བཏང་། ལམ་རྒྱ་ཚད་ཨ་ཙི་སྦོམ་བཟོ། དེ་ལས་ཌྲེན་ཅིག་བཟོ་བ་ཅིན་ང་བཅས་ཌྲའི་ཝར་ཆ་ཁྱབ་ལུ་ཕན་ཐོགས་སྦོམ་ར་འབྱུང་ནི་མས་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཀོད་ཁྱབ་བཟོ་རིག་པ་གིས་འབད་བ་ཅིན་གོང་གོ་ལ་ལས་ལྷུན་རྩེ་ཁྲོམ་ཁ་ཚུན་ཚོད་ཀི་ལོ་མི་ཊར་61འབད་མི་ལམ་འདི་རྒྱ་སྐྱེད་བཏང་ཞིནམ་ལས་སྟབས་མ་བདེཝ་འདི་ལོ་གཅིག་གི་ནང་འཁོད་ར་སེལ་ཚུགས་ཟེར་ཨིན་མས། ཏེ་ལས་འགུལ་འདི་ནང་ལམ་རྒྱ་སྐྱེད་འབད་དེ་རྩི་ནག་བཏང་ནི་དང་ཡུར་བ་གསརཔ་སེལ་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ཏེ་ད་རུང་བཀོད་ཁྱབ་བཟོ་རིག་པ་གིས་སླབ་མི་ནང་ལས་འགུལ་གྱི་དོན་ལུ་རིན་བསྡུར་གྱི་ལཱ་ཚུ་ཡང་སྤྱི་ཟླ་བདུན་པའི་ནང་ལས་འགོ་བཙུགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རིན་ཆེན་སྟོབས་རྒྱས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ད་རེས་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ། རྒྱལ་ཁབ་ནང་ཟླཝ་13གྱི་རིང་ལུ་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ཚུགས་པའི་ཕྱི་དངུལ་གསོག་འཇོག་འདི་ལངམ་སྦེ་ར་ཡོད་ཟེར་ཨིན་མས། གསོ་བའི་ལྷན་ཁག་གིས་ད་རེས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་འདི་སྒོ་འབྱེད་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོད་རུང་ཏེ་ནུབ་དང་བྱང་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་གཞན་མི་ས་གནས་ཚུ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་ཀུན་བ་གི་ཚོང་འབྲེལ་གྱི་གནས་སྟངས་ཀྱི་སྐོར་ལུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་ཀུན་བཟང་རྡོ་རྗེ་ཟེར་སླབ་ཨིན། དྭངས་རྒེད་འོག་བུམ་ཐང་རྫོང་ཁག་ལས་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། བུམ་ཐང་སྡེ་བཞི་གི་མི་སེར་ཡོངས་ཀྱིས་ང་ལུ་འོས་འབབ་ཅིག་གཟིགས་ཏེ་ཐུགས་གཏད་ཡིད་ཆེས་ཅིག་བྱུང་ཚུགས་པ་ཅིན་ཚོགས་རྒྱན་གྱི་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ག་དེ་ཅིག་སྦེ་ང་ར་བཙག་འཐུ་གྲུབ་པ་ཅིན་ ལྷག་བསམ་རྣམ་དག་གི་སྒོ་ལས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས། མི་མང་གི་རེ་བ་དགའ་སྐྱིད་སྒྲུབ་ཐབས་དང་ལྷག་པར་དུ་བུམ་ཐང་སྡེ་བཞི་གི་མི་སེར་ཡོངས་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཆ་འཇོག་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་27ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེ་རི་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་མནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་23212དང་328173 དེ་ལས་ཐད་ཀར་ཨང་10๘དེ་བཟུམ་སྦེ་ར་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་ ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་15ལས་30ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཝའེ་སངས་རྒྱས་ག་ཅི་འབད། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་པ་ཡ། ཚྭ་གི་སྦོམ་ཅིག་འདི་མེན་ན། ཝའེ་ཚྭ་གི་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེ་བཙག་འཐུ་འདི་རནམ་ལས་འགྲེམས་འདུག་གི། ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རང་མགོ་རང་འདྲོངས་ཅིག་སྦེ་རྒྱལ་ཁབ་འདི་རང་མགོ་རང་འདྲོངས་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ད་བཟའ་འཐུང་གི་ཨིན་པས། བཟའ་འཐུང་གི་རིགས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་གྱི་ལཱ་ལུ་ཏེ་བརྩོན་ཤུགས་བསྐྱེད་དགོཔ་འདི་ག་ནི་བ་ཁག་ཆེ། ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ད་བཟའ་དཔོན་ཏེ་ཕུལ་དགོ་པའི་གི་གནད་དོན་རེ་ཡོད་པས་འབདཝ་ད་དུས་རྒྱུན་ལྟ་བུ་ན་བུ་ར་ཏེ་སོ་ནམ་རིག་འཕེལ་གྱི་ཏེ་ལས་རིམ་འདི་ཏེ་དེ་སྦེ་ར་ཕུལ་ཏེ་ར་ཡོད་ཡོད་ཟེར་ཞུ་ནི། ཕུལཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་སོ་ནམ་ལས་བརྟེན་པའི་གི་ཐོན་ཤུགས་ཐོན་ནི་ལུ་ཏེ་ལྷན་ཐབས་བྱུང་དོ་འོང་ཟེར་མནོ་བའི་གི་རེ་བ་ཡང་བསྐྱེད་དོ། ད་ཤུལ་ལས་སོ་ནམ་དང་འབྲེལ་བའི་གི་ལཱ་ག་ཅི་བཟུམ་ཅིག་གི་གནས་སྟངས་འདི་ཐོན་འོང་ག་ཟེར་དུས་རྒྱུན་ལྟ་བུ་ན་བུ་གཟིགས་དོ་འོང་ཟེར་མནོ་བའི་གི་ཏེ་རེ་བ་ཡང་བསྐྱེད་དེ་ར་ཡོད་ཡོད་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཟས་བཅུད་དང་ལྡན་པའི་གི་ཏེ་བཞེས་སྒོ་གི་རིགས་ཐབས་ཅིག་ཏེ་བཟའ་འཐུང་གི་བཟའ་ནི་གི་རིགས་ཐབས་ཅིག་ཨིན་མས་ལགས། ཏེ་དེ་མང་ཤོས་ཀྱིས་ར་མ་མཁྱེནམ་མི་འོང་། ཏེ་ང་བཅས་ར་གནས་ཚུལ་ཚུ་ནང་ལས་མར་ཧེ་མ་ཡང་སྤེལ་དང་སྤེལ་བཞིན་དུ་ཡོད་ལགས། ཀིན་ཝ་ཟེར་ཏེ་ང་བཅས་ར་གི་རྫོང་ཁ་ནང་ཞུ་འདྲཝ་ཅིག་འབད་བ་ཅིན་ཏེ་ཨ་ཞེ་ཧེ་ཆུམ་ཟེར་མི་ཅིག་མས། ཏེ་ཨ་ནི་གི་གནད་དོན་འདི་གུ་གཞི་བཞག་ཞིནམ་ད་ལུ་ད་རེས་ཚུན་ཚོད་ཀྱི་གནས་སྟངས་ག་དེ་སྦེ་ར་ཡོད་ག་ཚོང་འབྲེལ་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འདི་ལུ་གཞི་བཞག་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་ད་ང་བཅས་ར་དེ་བཟུམ་མའི་གི་ཕྱག་ལཱ་མཛད་མི་དང་རིགས་བསྒྲེས་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྲིད་བྱུས་གནས་སྟངས་ག་ཅི་ར་འབད་རུང་སྟབས་བདེ་ཏོག་ཏོ་འོང་མས། དེ་འབདཝ་ལས་བརྟེན་ཏེ་གིས་སྦེ་སོ་ནམ་དང་སྒོ་ནོར་ལྷན་ཁག་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་ཏེ་མདོ་ཆེན་ཀུན་ལེགས་ཚེ་རིང་ཏེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ད་ཚོང་འབྲེལ་འཐབ་སྟེ་འདི་ནང་ལས་མར་བརྟག་དཔྱད་འདི་ཚུ་འབད་ད་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱག་འགན་འདི་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་གནངམ་ལས་བརྟེན་ཏེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས་ལགས། ཏེ་ནཱ་གཉིས་ལུ་ཏེ་ད་རིས་ཁག་ཆེ་བའི་གི་གནད་དོན་ལུ་ཏེ་གཞི་བཞག་སྟེ་གིས་སྦེ་བྱོན་གནང་མི་འདི་ལུ་དགའ་ཚོར་ཡོད། ཏེ་དེ་དང་གཅིག་ཁར་ད་རིས་ང་བཅས་ཀྱི་ནང་ལས་ཏེ་ད་ཡོདཔ་ཅིག་བཟའ་འཐུང་གི་ཏེ་དེ་ལས་བརྟེན་པའི་གི་ཐོན་ཤུགས་ཚུ་གི་ཏེ་པར་དང་དེ་བཟུམ་སྦེ་ར་རྒྱབ་ཁར་ར་སྦེ་དེ་སྦེ་ཚུ་ཅོག་ཡང་བཙུགས་ཏེ་གིས་སྦེ་ཡོད། ཏེ་དེ་གཙོ་བོ་ཏེ་ཧེ་མ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་ཏེ་ད་ཡོདཔ་ཅིག་ང་བཅས་ར་མི་གིས་ཤེས་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་མཐོང་སྣང་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་དྲི་བ་གི་འདི་ནང་ལས་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་བཅུད་ཡོད་པའི་གི་བཞེས་སྒོ་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་པའི་གི་བཞེས་སྒོ་འདི་སྔོན་དང་ཕུ་ལས་ར་ཏེ་འབྲུག་རྒྱལ་ཁབ་འདི་ནང་རང་བཞིན་གྱིས་གྲུབ་སྟེ་གིས་སྦེ་ལེ་ཤ་ཅིག་ར་འདུག་ལགས། ད་ཨ་ནི་སྦེ་འབདཝ་ད་ལེ་ཤ་ཡོད་དེ་འབད་ས་ཅིག་རུང་ད་ཡོདཔ་ཅིག་2015དེ་ཅིག་ལས་ཏེ་ད་ཨ་ནི་ཀིན་ཝ་འདི་འགོ་བཙུགས་ཏེ་གིས་སྦེ་འདུག། ད་ཨ་ནི་སྦེ་འབདཝ་ད་འབྲུག་རྒྱལ་ཁབ་ནང་ལུ་ཟས་བཅུད་དང་ལྡན་པའི་ཟས་རིགས་ཡོད་བཞིན་དུ་ཡོད་དེ་ར་འབད་དེ་འབད་ས་ཅིག་རུང་འདི་ཅིག་འགོ་བཙུགས་ཏེ་གིས་སྦེ་འགྱོ་དགོ་པའི་གི་དམིགས་ཡུལ་ཅིག་དང་ཏེ་དེ་གི་གནས་སྟངས་ཅིག་གསུང་གནང་འདྲཝ་ཅིག་འབད་བ་ཅིན་དང་པ་ར་ཨ་ནི་གསལ་ཏོག་ཏོ་འགྱོ་ནི་མས་ལགས། ལགས་ལགས། བཀའ་དྲིན་ཆེ། ད་ད་རིས་ང་དང་ངེ་གི་མཉམ་རོགས་ནཱ་རྡོ་རྗེ་བཀྲ་ཤིས་ཀྱིས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ལས་རིམ་འདི་བཟུམ་ཅིག་བརྩམས་གནང་སྦེ་ང་བཅས་གཉིས་ནཱ་འོང་སྦེ་ཏེ་ང་བཅས་མི་སེར་ཡོངས་ལུ་ ཏེ་འདི་གི་ཀུན་ནོར་གྱི་སྐོར་ལས་དུམ་གྲ་ཅིག་བཤད་དེ་སྦེ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ཟས་བཅུད་ཀྱི་ཏེ་ང་བཅས་ར་འབྲུག་ནང་འཁོད་ནང་ལུ་མེདཔ་ཨིན་ན་ཟེར་བ་ཅིན་མི་བདེན་ཟེར། ཏེ་ང་བཅས་ར་ནང་འཁོད་ནང་ལས་ཡོད་ལགས། ཀ་ནཱ་ང་བཅས་ར་གི་ཆུམ་གྱི་རིགས་བྱུ་གེ་ར་འདི་ཚུ་ག་ར་ཏེ་ཟས་བཅུད་ཀྱི་གྲལ་ཁར་ཚུདཔ་ཨིན་ཟེར། ཨིན་ཏེ་ར་འབད་རུང་ཀི་ནོ་ཨ་ཟེར་ཏེ་ད་ཅི་ནཱ་གིས་གསུངས་ཏེ་ང་བཅས་རྫོང་ཁ་ནང་ལུ་འབད་བ་ཅིན་མིང་བཏགས་ཏེ་འདུག། ཧེ་ཆུམ་ཟེར་ཧེ་ཆུམ་ཟེར་སླབ་འོང་མས་ལགས། ཏེ་རིགས་མ་འདྲཝ་མ་འདྲཝ་ཡོད་ལགས། ཨ་ཞེ་ཧེ་ཆུམ་AW ལོ་ཟེར་མ་འདྲཝ་ཡོད་ལགས། AS ལོ་ཟེར་ AM ལོ་ཟེར་ཡོད་ལགས། སོ་ཨ་ནི་འདི་ཚུ་ནཱ་བཙུགས་དགོ་མི་གི་དོན་དག་ངོ་མ་འདི་ར་ཏེ་འདི་ག་མནོ་བསམ་གནམ་མེད་ས་མེད་རྒྱ་ཆེན་པོ་བཏང་སྦེ་སྦེ་ཏེ་འདི་ཕར་རྒྱལ་ཁབ་གཞན་ཁ་ལས་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ལགས། 2015ནང་ལུ་ཏེ་ང་བཅས་ Food and Agriculture Organization, ལགས། FAO གིས་འབད་ཞིནམ་ད་ཏེ་ང་བཅས་ནཱ་སོ་ནམ་དང་སྒོ་ནོར་ལྷན་ཁག་དང་གཅིག་ཁར་ཁ་སླབ་ཞིནམ་ད་སྦེ་ཏེ་ད་རིགས་མ་འདྲཝ་གཉིས་ཏེ་ད་ཨ་ནི་གི་གནམ་མེད་ས་མེད་ཟས་བཅུད་ཀྱི་ཧོངས་ལས་འབད་རུང་ར་གཞན་དང་མ་འདྲཝ། དཔེར་ན་ད་ཟས་བཅུད་ཟེརཝ་ད་འདི་ནང་ལུ་པྲོ་ཊིན་གནམ་མེད་ས་མེད་རྒྱ་ཆེཝ་སྦེ་ཡོདཔ་སྦེ། དེ་ལས་ཨ་ནི་ཨ་མི་ནོ་ཨེ་སིཌ་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་ཕན་ཐོགས་པའི་གི་རིགས་མ་འདྲཝ། ད་ཀ་ལས་འབད་རུང་ར་དེ་དྲག་སྦེ། བག་ཝིཊ་ལས་འབད་རུང་དེ་དྲག་སྦེ། ཆུམ་ལས་འབད་རུང་དེ་དྲག་སྦེ། ཏེ་ཨ་ནི་སྦེ་ཡོད། ཏེ་ང་བཅས་ར་གི་འབྲུག་པའི་མི་སེར་ཡོངས་ལུ་ཏེ་ཟས་བཅུད་འདི་སྒྲིང་སྒྲིང་ཟས་བཅུད་ཀྱི་ཉེན་སྲུང་ཏེ་ང་བཅས་ཀྱི་གཟུགས་ཀྱི་ཨ་ནི་སྟོབས་ཤུགས་འདི་ཚུ་ལེགས་ཤོམ་བཟོ་ནི་གི་དོན་དག་ལས་ཕན་པ་ཐོགས་ཟེར། དེ་ལས་ཨ་ནི་ཀི་ནོ་ཨ་འདི་གིས་ད་རུང་ང་བཅས་གནམ་གཤིས་གནས་སྟངས་འདྲ་མ་འདྲ་ནང་ལས་ཕར་སྐྱིད་སྡུག་འབད་བ་ལགས། ལགས། དཔེ་འདྲཝ་ཅིག་འབད་བ་ཅིན་མར་གནམ་མེད་ས་མེད་ས་དམའ་ས་ལས་སྦེ་འགོ་བཙུགས་ཏེ་ཡར་ས་ཁ་མཐོ་ས་3500མི་ཊར་ཨ་ནི་ཅིག་ཚུན་ཚོད་ཐོན་བཏུབ་པས་ལགས། ལགས། སོ་ཨ་ནི་འབདཝ་ད་ད་རེས་ནཱ་གནམ་གཤིས་གནས་སྟངས་འགྱུར་བ་ག་དེ་སྦེ་འགྱུར་དེས་སྨོ་ལགས། ཨ་ནི་ནང་ལུ་ཏེ་ག་དེ་སྦེ་འགྱུར་ཏེ་འབད་རུང་ར་ཨ་ནི་གི་ལོ་ཐོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར། So from climate resilience, ལགས། adaptability, དེ་ལས་ food and nutrition security གི་ཁ་ཐུག་ལས་སྦེ་ཏེ་ཀི་ནོ་ཨ་འདི་འདི་ག་2015ནང་ལུ་ཨ་ནེ་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ཏེ་འབག་འོང་དགོ་མི་གནད་དོན་འདི་ཏེ་ལེ་ཤ་ཡོད་པའི་ནང་དོ་ལས་ད་ལྟོ་ང་ཞུ་མི་གི་ཁག་ཆེ་དྲགས་གསུམ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་ར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ཚོང་འབྲེལ་དང་འབྲེལ་བའི་གི་ལཱ་ཏེ་དེ་ནང་ལུ་དབྱེ་ཞིབ་འདི་ཚུ་ད་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱིས་འབད་དགོཔ་ལས་བརྟེན་ཏེ་གིས་སྦེ་དང་པ་ཚོང་བཙོངམ་ད་ལུ་ཚོང་གི་གནས་སྟངས་ག་ཅི་ཧ་མ་གོ་བའི་ཧེ་མ་ག་ཅི་ཧ་གོ་དགོ་པས་ཟེར་བ་ཅིན་ཚོང་འདི་ག་དེ་སྦེ་ཡོད་ག་ཟེར་མི་འདི་ཧ་གོ་དགོ་པས་ལགས། ད་ཡོདཔ་ཅིག་གལ་ཆེ་བའི་གི་གནས་སྟངས་ལུ་འདི་ཁག་ཆེ་ཟེར་ཏེ་གིས་སྦེ་རྒྱལ་ཁབ་ནང་བཙུགས་ཏེ་གིས་སྦེ་གནང་ནུག། ད་རེས་ཚོང་འབྲེལ་འཐབ་ནི་ཟེརཝ་ད་ལུ་ཚོང་འབྲེལ་གྱི་གནས་སྟངས་འདི་ནང་ལུ་ལང་མི་གི་མི་སེར་གྱི་ཁ་ཐུག་ལས་འདི་ནང་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ཡོདཔ་ཅིག་བཙོང་རོགས་ཆོག་པའི་གི་ཏེ་ཡོད་ག་ཟེར་མི་གི་དྲི་བ་ཅིག་བྱུང་སོ་ནི་མས་ལགས། ཨ་ནེམ་ཅིག་ལགས། ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ར་སོ་ནམ་མཉམ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཤིང་གི་ཁ་ཐུག་ལས་སྦེ་ད་ཟས་བཅུད་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞི་བཙུགས་འབད་དགོ་མི་འདི་ག་ཅི་ལས་བརྟེན་ཏེ་སྦེ་ཨིན་ན་ཏེ་འདི་ཚུ་གི་སྐོར་ལས་རྒྱབ་ཁུངས་འདི་མ་བཏུབ་བཏུབ་སྦེ་ཏེ་ཆུ་སེར་བ་ཉ་དྭངས་སྦེ་ར་གསུངས་གནང་སྟེ། ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཅ་ལ་ཐོན་ཁུངས་ཐོན་ཤུགས་གསརཔ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་མར་ཚོང་ལམ་ནང་ལུ་མ་བཙུགས་པའི་གི་ཧེ་མ་ཏེ་འདི་ནང་ལུ་མི་གི་སྤྲོ་བ་དང་འདོད་འོས་འབབ་ག་དེ་སྦེ་འདུག་ག་འདི་ཚུ་བལྟ་དགོཔ་འདུག་ལགས། ད་ཨིནམ་ད་ལུ་ད་ཅི་ད་རྡོ་ཆེན་གྱིས་ནཱ་ལུ་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་ཀོབ་ཚུགས་ཀྱི་རྒྱལ་ཁབ་ཅིག་སྦེ་ཏེ་བཟའ་འཐུང་འདི་ཚུ་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབད་དེ་སྡོད་སྡོདཔ་གི་རྒྱལ་ཁབ་ཅིག་འབདཝ་ད་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་འདི་བལྟཝ་ད་ལུ་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ང་བཅས་ར་ག་དེ་དྲག་དྲག་ཏེ་ཡོད་མི་ཚུ་སྔོན་དང་ཕུ་ལས་ཡོད་མི་ཚུ་འཕྲོ་མཐུད་དེ་སྦེ་ཏེ་ང་བཅས་ར་ནང་ལས་ཏེ་ཐོན་ཤུགས་ཚུ་བཏོན་ནི་གི་ཏེ་གཙོ་བོ་བཏོན་དགོཔ་འདི་འདི་ཨིན་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ར་ནཱ་མེད་མི་ཚུ་ཕྱི་ལས་ནང་འདྲེན་སྦེ་ག་དེ་མང་མང་ཐོན་ཤུགས་འབད་ནི་གི་གཞུང་གི་དམིགས་ཡུལ་ལས་འདི་ཨིན་མས་མནོཝ་མས་ལགས། ཏེ་དེ་སྦེ་འབད་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ཀྱི་ད་བཟའ་འཐུང་གི་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ནི་གི་སྒྲུབ་དགོ་པ་ཅིན་ཏེ་ང་བཅས་ཀྱིས་ཕྱག་ལཱ་འདི་དེ་སྦེ་ར་མཛད་དགོ་པས་ཟེར་ཞུ་ནི། ལགས། ད་ཨ་ནི་སྦེ་མཛདཔ་ད་ལུ་གཞུང་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མནོ་བསམ་བཏང་སྟེ་སྦེ་རང་གི་ནང་མེད་དེ་འབད་རུང་ཏེ་ཡར་རྒྱ་ལས་ཚུར་བོད་ལས་ཉ་སྐྱེལ་འབད་དེ་སྦེ་ཐབས་ཤེས་གནས་སྐབས་མ་འདྲཝ་སྦེ་བཏོན་ཏེ་སྦེ་ཨ་ནི་སྦེ་འབག་འོངམ་ད་ལུ་ཏེ་ད་མར་ང་བཅས་ར་མི་སེར་ཚུ་ལུ་ཏེ་ཁོང་ར་གི་སྤྲོ་བ་དང་བསྟུན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་ཏེ་ཁོང་ལུ་བཙོང་སྟེ་སྦེ་འབད་ནི་གི་འགན་ཁུར་འདི་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་ལྟོ་བརྒྱ་ཆ་ལས་ཅིག་སོང་པ་ཅིན་ད་ལྟོ་ད་ཀི་ནོ་ཝ་གི་ཨ་ཞེ་ཧེ་ཆུམ་གྱི་ཐོན་ཤུགས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ག་ཅི་འབྲུག་རྒྱལ་ཁབ་ཀྱི་མི་རློབས་ག་ར་ལུ་ལངམ་སྦེ་ཆུམ་ད་ལངམ་སྦེ་ཟེརཝ་ད་ལུ་གཙོ་བོ་ར་ཕར་གྱི་ཞལ་ཐང་དང་འཁྲིལ་འགྱོ་ནི་མས་པ་ལགས། ལགས། ཏེ་དུས་ཕོ་གསུམ་སྦེ་ང་བཅས་ཀྱིས་ཆུམ་བཟུམ་སྦེ་ར་བཞེས་དགོ་པ་ཅིན་ཏེ་འདི་གིས་ཕྱེད་ཀ་ཕྱེད་མི་ལང་ལགས། ཏེ་དེ་སྦེ་མ་བཞེས་ཏེ་འབད་རུང་ཉིནམ་གཅིག་ནང་དུས་ཕོ་གཅིག་བཞེས་ཏེ་འབད་རུང་ཏེ་འདི་འདི་ཧ་ལམ་ལང་འདུག། ནཱ་མནོཝ་མས་ལགས། ད་ཁག་ཆེ་ཤོས་ར་གཞུང་གི་དམིགས་ཡུལ་འདི་ཀི་ནུ་ཝ་འདི་ནཱ་ལུ་ནང་འདྲེན་འབད་དེ་སྦེ་ང་བཅས་ར་ནཱ་བཙུགས་དགོ་མི་འདི་ཏེ་ང་བཅས་ར་མི་སེར་ཚུ་ལུ་འདི་ནང་དོན་ཉིད་ལས་ཁག་ཆེ་བ་ར་ཨ་ལུ་ན་གཞོན་ཚུ་ལུ་ཁོང་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ཨ་ལུ་ཚུ་ལུ་ཕན་ཐོགས་ཅིག་ཁོང་ལུ་ལམ་ཅིག་འདི་ཏེ་ཐོན་ཤུགས་རྒྱབ་སྐྱོར་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཐོན་ཤུགས་ཀྱི་སྐོར་ལས་ཐོན་ཤུགས་ལེ་ཤ་ཡོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འབད་བ་ཅིན་གྲུབ་འབྲས་ཅན་ཅིག་སྦེ་ར་འགྱོ་བའི་གི་ཏེ་ལོ་རྒྱུས་ཅིག་སྦེ་ཨིན་མས་ལགས། ད་ཨ་ནི་འབདཝ་ད་ཡོདཔ་ཅིག་ད་ཐོན་ཤུགས་བཏོན་མི་གི་ཁ་ཐུག་ལས་ཏེ་ཧེ་མ་འགོ་བཙུགས་པའི་གི་ནམ་དུས་དེ་ལུ་ཏེ་མ་དངུལ་ར་ཨིན་ཏེ་འབད་སོང་ཅི་རུང་ཏེ་ནཱ་འབོར་ཆེ་ཏོག་ཏོ་སྦེ་བཙུགས་ཏེ་གི་སྦེ་ཁག་ཆེཝ་ལས་བརྟེན་ཏེ་གི་སྦེ་བཏང་སྟེ་གི་སྦེ་འདུག། ད་རེས་རྫོང་ཁག་ཁལ་གཅིག་ནང་ལུ་ག་ར་འདི་ཐོན་ཤུགས་ཐོན་ཚུགས་པའི་གི་ཏེ་གནས་སྟངས་ཅིག་ག་དེ་སྦེ་ཡོད་ག། ལཱ་འབད་མི་ཚུ་གི་ཁ་ཐུག་ལས་འདི་ཐོན་ཤུགས་བཏོན་ནི་ལུ་རྩ་འགེངས་ཏེ་གི་སྦེ་འབད་བའི་གི་གྲུབ་འབྲས་ཅིག་ག་ཅི་ཡོད་ལགས། ལགས་ལགས། ད་མ་གཞི་འདི་ག་ད་ཅི་ཞུ་དོ་བཟུམ་སྦེ་2015ལུ་ཏེ་ང་བཅས་འབྲུག་ལུ་འདི་འགོ་དང་པ་ར་འབག་འོང་ཡི་པ་སྨོ་ལགས། ལགས། ཨ་ནཱ་ལས་འགོ་བཙུགས་ཞིནམ་ལས་ཏེ་སོ་ནམ་ལས་ཁུངས་ཀྱིས་ཏེ་རུང་མཉམ་རོགས་འདི་ཚུ་གིས་གནམ་མེད་ས་མེད་ཕྱག་ལཱ་མཛད་ཅི་ཟེར་ཞུ་ནི་ལགས། ཏེ་ཕྱག་ལཱ་མཛད་དགོ་མི་དོན་དག་ངོ་མ་འདི་ར་ཏེ་འདི་རིགས་གསརཔ་མ་འདྲཝ་ཅིག་སྦེ། ཏེ་ད་གནས་སྟངས་ག་ཅི་བཟུམ་ནང་ལུ་ལེགས་ཤོམ་ཐོན་འོང་ག་ཧ་མ་གོ། དུས་ཚོད་ནམ་དེ་ཅིག་ཁར་ལུ་བཏབ་དགོ་ག། ནམ་དེ་ཅིག་ཁར་ལུ་བསྡུ་དགོ་ག། ཁ་མཐོ་ས་ལུ་བཏུབ་ག། དམའ་ས་ལུ་བཏུབ་ག། བར་མ་ལུ་བཏུབ་ག། གནམ་མེད་ས་མེད་ཞིབ་འཚོལ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། སོ་ཞིབ་འཚོལ་འབདཝ་ད་ལུ་ཏེ་འབད་འབད་བའི་མཐའ་མ་ལུ་གྲུབ་འབྲས་ལེགས་ཤོམ་སྦེ་བྱུང་ཡི་ཟེར། ཏེ་ང་བཅས་མཉམ་རོགས་འདི་ཚུ་གིས་ལོ་གསུམ་དེ་ཅིག་ཏེ་གནམ་མེད་ས་མེད་རྩ་འགེངས་འབད་ཡི་ལགས། 2015 16 17 འདི་ཏེ་ཞིབ་འཚོལ་འདྲ་མ་འདྲ་ས་གོ་འདྲ་མ་འདྲ་དཔེར་ན་ཕ་ཇོ་སྡིངས་རྡོ་སྐྱོང་ལ་དེ་ལས་ག་ཏེ་གུ་ཏེ་ལས་ཕར་འབད་ཡི་ལགས། ད་འབད་ཞིནམ་ད་ལུ་ད་ལྟོ་གྲུབ་འབྲས་ཅིག་འདི་ཀི་ནུ་ཝ་གི་རིགས་ག་ཅི་བཟུམ་འདི་ང་བཅས་ནཱ་ལུ་བཏུབ་པས་ག་ཟེར། དུས་ཚོད་ནམ་ཁ་མཐོ་ས་ལུ་བཏབ་དགོ་པས། ནམ་ཁ་དམའ་ས་ལུ་བཏབ་དགོ་པས། ཨ་ནི་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། དེ་ལས་བཏབ་ཐངས་ག་དེ་སྦེ་ཨིན་ན། ཏེ་གྱལ་སྒྲིག་སྟེ་སྦེ་བཏབ་ནི་ན། ཨ་ནི་བྱེམ་བཏོག་དོ་བཟུམ་སྦེ་བཏོག་ནི་ན། ཨ་ནི་འདི་ཚུ་ག་ར་ག་དེ་སྦེ་འབད་དགོཔ་ཨིན་ན་ཧིང་སངས་ས་སྦེ་རོགས་ཞིབ་འཚོལ་ནང་ལས་བཏོན་ཏེ་ཕུལ་ཡི་ཟེར། ཨ་ནི་ཕུལ་ཞིནམ་ད་ལས་2017ལས་འགོ་བཙུགས་ཏེ་ཏེ་ང་བཅས་རྫོང་ཁག་ཁལ་གཅིག་ནང་ལུ་རོགས་སོ་ནམ་ལས་ཁུངས་ཀྱིས་སྦེ་བཀྲམ་སྤེལ་འབད་ཡི་ལགས། ལགས། སོན་འདི་ཚུ་བཀྲམ་སྤེལ་འབད་དེ་མི་སེར་འདི་ཚུ་གིས་ཧེ་མ་འགོ་དང་པ་འདི་གནམ་མེད་ས་མེད་དོགས་པ་འདུག་ལགས། ཏེ་འདི་ག་དེ་སྦེ་ཟ་ནི་ན་ག་དེ་སྦེ་བཙོང་ནི་ན་ཉོ་མི་ཐོན་འོང་ག། བཅུད་ཡོད་ཟེར་སླབ་མི་བཅུད་ཡོད་ག་མེད་ག་ཟེར་བའི་དོགས་པ། ལགས། ཏེ་ང་བཅས་གཞུང་གི་ཧ་ལས་འབད་རུང་ར་ཏེ་ད་བཅུད་ཨ་ནི་སྦེ་ཡོད་ཟེར། འདི་གི་ལགས། ཕན་པ་ཨ་ནི་སྦེ་ཡོད་ཟེར། མ་དངུལ་བཟོ་ནི་གི་གོ་སྐབས་ཡོད་ཟེར་ཞུ་བཞིན་དུ་ཏེ་རྫོང་ཁག་ཁལ་གཅིག་ག་ར་ནང་ལུ་ད་ལྟོ་སྟབས་བདེ་ཡོད་ཟེར་ཞུ་ནི་སྦེ། ཏེ་ལགས། སྟབས་བདེ་ཡོད་པའི་ནང་དོན་ཉིད་ལས་ད་རུང་ང་བཅས་ཀྱིས་གསལ་ཞུ་དགོ་པས་ལགས། རྫོང་ཁག་ཁལ་གཅིག་ག་ར་ནང་ལུ་འབོར་ཆེ་ཏོག་ཏོ་སྦེ་ཡོད་ག་ཟེར་བ་ཅིན་མེད་ཟེར། ལགས། ད་མེད་མི་འདི་ཏེ་གཅིག་འདི་མ་པ་ཁྲིག་ཁྲི་འབདཝ་ད་ར་ང་བཅས་ར་ཆ་ཁྱབ་ཨ་ཙི་ཙི་འཐུས་ཤོར་མེན་ན་ཟེར་མནོ་བསམ་བཏངམ་མས་ཟེར། ལགས། ཚོང་ལམ་འདི་ཡིན་ངེས་ཐིང་ངེ་སྦེ་མེ་ཊིག་ཊོན་100 100 100སྦེ་བཙུགས་སའི་གི་ས་གོ་བསྟན་ད་པ་ཅིན་ང་བཅས་མི་སེར་འདི་ཚུ་གིས་མི་བཙུགས་མནོ་བའི་གི་དོགས་པ་མེད་ལགས། ལགས། ད་རྫོང་ཁག་ཁལ་གཅིག་ནང་ལས་ང་བཅས་ཕར་བཀྲ་ཤིས་སྒང་མོང་སྒར་བསམ་རྩེ་ལྷུན་རྩེ་ཨ་ནི་འདི་ཚུ་གི་འབོར་ཆེ་ཏོག་ཏོ་སྦེ་ར་བསྟན་དོ་ལགས། ད་ལགས། ཚོང་ལམ་འདི་ལེགས་ཤོམ་སྦེ་ཡར་འགྱོ་བ་ཅིན་རྫོང་ཁག་ཁལ་གཅིག་ག་ར་ནང་ལས་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཡོདཔ་ཅིག་ང་བཅས་ར་ད་ཚོང་ལམ་འདི་ཁག་ཆེ་ལགས། ཚོང་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་བཅོལ་མི་གི་ཁ་ཐུག་ལས་བཅོལ་ཉོ་མི་གི་ཁ་ཐུག་ལས་ཉོ་ཐབས་འདྲཝ་ཅིག་འབད་བ་ཅིན་ཏེ་བཏོན་མི་གི་ཁ་ཐུག་ལས་ཏེ་དཀའ་ངལ་མེད་ཟེར་གསུངས་གནང་སྟེ། ད་ནཱ་གིས་ད་ཚོང་འབྲེལ་འཐབ་ནི་འདི་ཚུ་འགན་ཁུར་ཅིག་ནཱ་གིས་བཞེས་སྦེ་འབདཝ་ད་ལུ་ཏེ་འདི་བཏོན་ནི་ལུ་དཀའ་ངལ་མེད་པའི་གི་གནས་སྟངས་ཅིག་ཉོ་མི་ཚུ་གིས་མཛདཔ་མས་ག་ལགས། ད་ད་ལྟོ་ནཱ་ཨམ་རྡོ་ཆེན་གྱིས་གསུངས་དོ་བཟུམ་སྦེ་ད་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ལྟོ་ང་བཅས་ར་གི་ཚོང་ལམ་གྱི་ལྕོགས་གྲུབ་དང་འཁྲིལ་སྦེ་འབདཝ་ད་ཏེ་ཐོན་ཤུགས་འདི་ཨ་ཙི་བཟང་སུ་ཅིག་མས་ལགས། ཏེ་ད་ང་བཅས་ར་ཚོང་ལམ་གྱི་ཐད་ཁར་ལྷོད་པ་ཅིན་ཏེ་ད་ལྟོ་ང་བཅས་ར་ཕར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་གཞུང་གིས་གོ་བ་བརྡ་སྤྲོད་གནང་བཞིན་དུ་གཞུང་གི་ཁ་ཐུག་ལས་ཁེ་ཕན་འདི་ཚུ་ཡོད་པའི་གི་སྐོར་ལས་ཁོང་ལུ་ཏེ་གོ་བ་བརྡ་སྤྲོད་མ་ཏོག་ཏོ་འབད་ཞིནམ་ད་ཁོང་གི་ཁ་ཐུག་ལས་ཏེ་ཐོན་ཤུགས་ང་བཅས་མི་སེར་སོ་ནམ་པ་གི་ཁ་ཐུག་ལས་ཏེ་ཁོང་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་ནི་ནང་ལུ་ཏེ་ཁོང་གིས་འཐུས་མ་ཤོར་ཡི་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ད་གཙོ་བོ་ར་ཕར་ལས་ཐོན་ཤུགས་ཡོདཔ་ད་ལུ་བཙུགས་སའི་གི་ས་གོ་ཅིག་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ད་ལྟོ་ང་བཅས་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ང་བཅས་ར་གིས་མནོ་དོ་བཟུམ་སྦེ་ཏེ་ད་འགྱོ་མ་བཏུབ་ཟེར་ཞུ་ནི་ལགས། ཏེ་ད་མནོ་ས་སྟ་རི་མ་ཕོག་པའི་སྒང་ལས་གྲམ་ཤིང་གིས་མེ་བཀག་ཟེར་བའི་གི་འཕྲོ་ལས་ཨིན་མས། ཏེ་རེ་བ་འདི་ཏེ་ཧེ་མ་ལས་ར་ཏེ་ད་མེ་ཊིག་ཊོན་འགོ་བཙུགསཔ་ད་ལུ་ཏེ་རྒྱ་ཆེ་ས་ལས་བཙུགས་མི་ཚུགས་པས། འདི་བཙུགས་མི་ཚུ་ག་ར་ཏེ་འཇམ་ཏོང་ཏོ་སྦེ་བཙོང་ཚུགསཔ་འོང་ཟེར་བའི་གི་ཏེ་གཞུང་གི་ཁ་ཐུག་ལས་འབད་རུང་རེ་ཅིག་དེ་སྦེ་སྡོད་སྡོདཔ་བཟུམ་ཅིག་འདུག། ཏེ་ང་བཅས་FCBགི་ཁ་ཐུག་ལས་འབད་དེ་འབད་རུང་ཏེ་གཞུང་གི་ཁ་ཐུག་ལས་ཐོན་ཤུགས་བཏོན་པ་ཅིན་ཏེ་བཙོང་ནི་འདི་བཙོང་ནི་གི་གོ་སྐབས་ཅིག་འདི་ང་བཅས་མི་རློབས་ལས་བལྟ་བ་ཅིན་ཏེ་ད་ཐོན་ཤུགས་འདི་འཇམ་ཏོང་ཏོ་སྦེ་བཙོང་ཚུགས་པའི་གི་ཅིག་ཨིན་མས་ལགས། ཨིན་དེ་འབད་རུང་ད་ལྟོ་དུམ་གྲ་ཅིག་ད་ཚོང་ལམ་གྱི་དཀའ་ངལ་ཐོན་མི་འདི་དཀའ་ངལ་དང་པ་ར་ང་གིས་ག་ཅི་མཐོངམ་མས་ཟེར་བ་ཅིན་ད་ལྟོ་འདི་ཀི་ནུ་ཝ་འདི་ཨ་ཞེ་ཧེ་ཆུམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2015དེ་ཅིག་ལས་བརྒལ་འགོ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་འདི་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཤེས་དོ་འོང་། དེ་འབདཝ་ད་ལུ་ ད་ལཱ་འབད་མི་འདི་ལཱ་འབད་ཞིནམ་ཏེ་ཐོན་ཤུགས་འདི་བཏོན་མི་དེ་འབདཝ་ད་ང་བཅས་ར་བཙོང་སའི་གི་ས་གོ་འདི་ནཱ་ཁྲོམ་ཁ་ལས་ཕར་ཨིན་མས་པ་སྨོ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་ཨ་ཞེ་ཧེ་ཆུམ་གྱི་སྐོར་ལས་དང་པ་ལེགས་ཤོམ་སྦེ་མ་ཤེས་པས་མནོཝ་མས་ལགས། ལགས། འདི་ནང་ནང་དོན་གཉིས་ལས་ཨ་ཞེ་ཧེ་ཆུམ་གྱི་ཟས་བཅུད་ག་དེ་ཅིག་ཡོདཔ་ཨིན་ན་དེ་གི་སྐོར་ལས་ལེགས་ཤོམ་སྦེ་ད་ལྟོ་མ་མཁྱེནམ་བཟུམ་སྦེ་ཏེ་ང་རའི་གི་སེམས་ཁ་ལུ་ཏེ་ཚོར་སྣང་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་མི་སེར་ཚུ་གི་ཁ་ཐུག་ལས་ང་བཅས་ར་ཚོང་མགྲོན་པ་ཚུ་གི་ཁ་ཐུག་ལས་ཀསི་ཊ་མར་ཚུ་གི་ཁ་ཐུག་ལས་ཨ་ནི་འདི་ལེགས་ཤོམ་སྦེ་དེ་གི་ཁེ་ཕན་འདི་ལེགས་ཤོམ་སྦེ་ཤེས་ད་པ་ཅིན་རེ་རེ་གིས་ཏེ་ད་བདུན་ཕྲག་རེ་ནང་ལུ་ཀེ་ཇི་རེ་བཞེས་ཏེ་འབད་རུང་ད་ལྟོ་གི་ཏེ་ད་ཐོན་ཤུགས་ཡོད་མི་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་མས་ཟེར་ཞུ་ནི་ལགས། དེ་བ་ལྷགཔ་སྦེ་ནཱ་ང་བཅས་ར་གི་གཞུང་གི་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་འབད་དེ་འབད་རུང་ཏེ་ད་ང་བཅས་ར་གི་ན་གཞོན་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཁག་ཆེ་ཟེར་མི་འདི་ཡང་ལས་ཡང་བཀའ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མ་པ་ད་ལྟོ་རུང་ཧེ་མ་དང་ཕྱདཔ་ད་ང་བཅས་གཞུང་ཤེས་རིག་ལྷན་ཁག་གི་ཁ་ཐུག་ལས་འབད་རུང་ཨ་ལོ་འདི་ཚུ་ལུ་ཟས་བཅུད་དང་ལྡན་པའི་བཞེས་སྒོ་བྱིན་ནི་འདི་ཁོང་གི་གཙོ་རིམ་དང་པ་འདི་ཨིན་ལགས། ལགས། ད་ཨ་ནི་འབདཝ་ད་ད་ལྟོ་བཞེས་སྒོ་འདི་ཟས་བཅུད་དང་ལྡན་པའི་གི་བཞེས་སྒོ་ཡོད་པའི་ཁར་ལུ་ཏེ་ད་ད་རུང་ང་བཅས་ར་གི་རེ་བ་འབད་བ་ཅིན་ཆུམ་ད་ལྟོ་ང་བཅས་དུས་ཕོག་གསུམ་ཧ་ལམ་ཆུམ་ལྟོ་སྦེ་ར་བྱིན་དགོ་སྨོ་ལགས། ལགས། ད་ཆུམ་ཀེ་ཇི་50་བླུག་ས་ལུ་ཏེ་ཨ་ཞེ་ཧེ་ཆུམ་འདི་ཀེ་ཇི་1་བླུགས་ཏེ་སྦེ་ཏེ་ང་བཅས་ཀྱིས་བྱིན་ཚུགས་ཏེ་འབད་དེ་འབད་རུང་ལགས། ཏེ་དང་པ་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་ཐོབ་པའི་ཁར་ལུ་མི་སེར་གྱི་ཐོན་ཁོང་གིས་ལཱ་འབད་དེ་སྦེ་དཀའཝ་སྤྱད་དེ་སྦེ་བཏོན་མི་གི་ཐོན་ཤུགས་འདི་འཇམ་ཏོང་ཏོ་སྦེ་གཞན་མི་ཏེ་ང་བཅས་ཁྲོམ་ཁ་ལས་ཕར་བཙུགས་མ་དགོ་པར་སློབ་གྲྭ་ནང་ལས་ཕར་ར་འཇམ་ཏོང་ཏོ་སྦེ་འགྱོ་ནི་མས་ལགས། ཨ་ནི་འབདཝ་ད་ལུ་ཏེ་ད་ནཱ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་གཙོ་བོ་ར་ཏེ་ང་བཅས་ར་ནཱ་སོ་ནམ་མཉམ་ལས་ཚོགས་སྡེ་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཤིན་མོ་ར་གིས་སྦེ་ར་འགོ་འདྲེན་འཐབ་སྟེ་ད་ལྟོ་ཤེས་རིག་ལྷན་ཁག་དང་གཅིག་ཁར་ཏེ་ཁ་སླབ་པའི་སྒང་གསུང་གྲོས་སླབ་པའི་སྒང་གནང་པའི་སྒང་ཡོད་པའི་གི་ལོ་རྒྱུས་མས། ཏེ་ཨ་ནི་འདི་འགྱོ་ད་པ་ཅིན་ཏེ་རོགས་མི་སེར་གྱི་ཁ་ཐུག་ལས་ཏེ་ཁོང་ར་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་མི་ཚུ་གིས་བཏོན། ཏེ་ང་བཅས་ཚུ་གི་ཁ་ཐུག་ལས་དང་ཨེཕ་སི་བི་གི་ཁ་ཐུག་ལས་ཏེ་ཕར་ལས་བསྡུ་ཞིནམ་ད་སྦེ་དེ་ལས་ང་བཅས་ར་མར་འཕྲུལ་ཁང་ནང་བཙུགས་ཏེ་ཏེ་དེ་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་སྒམ་རྐྱབ་ཞིནམ་ད་སྦེ་ཏེ་སློབ་གྲྭ་ནང་ལས་ཕར་ཏེ་བཀྲམ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལགས། ད་ཅི་ང་བཅས་རྒྱལ་ཁབ་ནང་ལས་རྐྱངམ་ཅིག་ཐོབ་པ་ཅིན་ཏེ་ག་རུ་ཅིག་རུང་འདི་ཉུང་ས་གོ་བས་ལགས། ཏེ་ད་ཡོདཔ་ཅིག་ཏེ་ཀི་ནོ་འདི་འབད་བ་ཅིན་ཡོདཔ་ཅིག་གཞན་རྒྱལ་ཁབ་ནང་ལས་ཡོད་སྦེ་འབདཝ་ད་ལུ་རྒྱལ་ཁབ་ནང་གི་འདི་ཉུང་ས་གོ་འདྲཝ་ཅིག་འབད་བ་ཅིན་སྤུས་ཚད་འདི་ཨ་ནི་གཞན་དང་མཉམ་ཏོག་ཏོ། ཏེ་གོང་ཚད་འདི་ཏེ་ད་ག་ར་གིས་སླབ་མས་སྨོ་ལགས། ཏེ་གཞན་ག་ལས་ཁེཝ་སྦེ་མེདཔ་འདྲཝ་ཅིག་འབད་བ་ཅིན་གཞན་མི་འདི་ཁེཝ་འདྲཝ་ཅིག་འབད་བ་ཅིན་འདི་གདམ་ཁ་རྐྱབ་འགྱོ་ནི་གི་ཉེན་ཁ་རེ་ཡོད་ཟེར་ནི་མས་པ་ལགས། ད་ཨ་ནི་འབད་འབད་ནི་འདི་གིས་སྤུས་ཚད་དང་གོང་ཚད་འདི་གི་ཚད་ཁར་ལུ་ད་རེས་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཨ་ནི་གསལ་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་ནཱ་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་མང་ཤོས་ཅིག་གིས་ར་ང་བཅས་འབྲུག་ལས་ཐོན་མི་གི་ཚོད་བསྲེ་གི་རིགས་འབད་རུང་ང་བཅས་གནམ་མེད་ས་མེད་གོང་མཐོ་ཡི་ཟེར་སླབ་ཨིན་པ་ལགས། ལགས། ཕྱི་ཁ་ལས་འབག་འོང་མི་འདི་གི་གོང་ཁེ་བས་ཟེར། ད་ད་རེས་ཀི་ནོ་གི་ཐད་ཁར་སོངམ་ད་ལུ་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་རའི་ནང་འཁོད་ནང་ལས་ཀྱི་ཐོན་མི་གི་ཀི་ནོ་འདི་ཏེ་ནཱ་ལུ་གསལ་ཞུ་དགོ་པས། ཏེ་ང་བཅས་ནཱ་དཔེར་ན་ཐིམ་ཕུག་འབད་རུང་འདྲ། ཏེ་ད་མོང་སྒར་དགེ་ལེགས་ཕུག་ག་ཏེ་འབད་རུང་འདྲ། ཁོང་ཕུན་ཚོགས་གླིང་འབད་རུང་འདྲ། ཁོང་ཚོང་ཁང་འདི་ཚུ་ནང་ལུ་བཙོང་དོ་ལགས། ལགས། དཔེ་བཟུམ་ཅིག་འབད་བ་ཅིན་རུང་ཨོ་གོབ་ཀྱི་ཏེ་ང་བཅས་ཀི་ནོ་འདི་བཙོང་དོ། སི་ཨེསི་ཨའི་མར་ཀེཊ་གིས་བཙོང་སྟེ། ཨ་ནི་ཅོག་ར་འཐདཔ་སྦེ་མར་ཀུན་བཟང་ཟེར་མརཊ་ཟེར་མི་ཚུ་གིས་བཙོང་སྟེ། སོ་གོང་ཚད་འདི་ཕྱི་ཁ་ལས་ནཱ་ཁ་ཐུག་འོང་མི་འདི་ཚུ་མར་ཉུང་ཤོས་ར་ཏེ་ད་ཀེ་ཇི་1་ལུ་550་ལས་998་ཚུན་ཚོད། ལགས། ཕྱི་ཁ་ལས་ཀྱི་འདི་ཨ་ནི་སྦེ་སླབ་མས་ལགས། ང་བཅས་ར་ནང་འཁོད་ནང་གི་འདི་གོང་ཉུང་ཤོས་འདི་ར་220། ལགས། 250། 280་ཨ་ནི་སྦེ་བཙོང་དོ་ཟེར་ཞུ་ནི། སོ་བརྒྱ་ཆ་ལས་འབད་བ་ཅིན་ཕྱི་ཁ་ལས་ནང་འཁོད་ནང་འབག་མི་འདི་བརྒྱ་ཆ་ལས་100་སྦེ་གོང་མཐོ་ཟེར། ད་ཨིན་དེ་ར་འབད་རུང་ད་ང་བཅས་ཀྱི་ང་བཅས་ར་ནཱ་འབྲུག་མི་ཡོངས་ཀྱིས་ཏེ་མི་ཤེས་པས་ཟེར་མེན་ལགས། ལགས། ད་གནམ་མེད་ས་མེད་གསརཔ་འབད་ནི་འདི་གིས་ད་འདི་ཧེ་མ་ལས་མེད་མི་གི་རིགས་ཅིག་འབད་ནི་འདི་གིས་ཏེ་ང་བཅས་ར་གི་ནཱ་ཚོང་ཁང་འདི་ཚུ་ནང་ལས་ཕར་བཙོང་སྟེ་དེ་ལས་ཕྱི་ཁ་ལས་ཀྱི་འདི་ཉོ་སྟེ་བཞེས་པ་འདི་ཏེ་ང་བཅས་ར་ནང་འཁོད་ནང་གི་འདི་ཉོ་བཞེས་ད་པ་ཅིན་ཕན་པ་གཉིས་གསུམ་ཅིག་ཡོད་པས་ལགས། དང་པ་ར་ཕན་པ་འདི་ཏེ་འདི་ནང་ལས་ཀྱི་མ་དངུལ་འདི་ཕྲང་ཕྲང་ས་ང་བཅས་འབྲུག་པའི་མི་སེར་ལགས། ཕར་མཐའམ་ཐད་ཁ་ལས་ཕར་དཀའཝ་སྤྱད་དེ་སྡོད་མི་ཚུ་གི་ཧེམ་ཅུ་ནང་ལུ་འགྱོ་དོ་ཡོད་ལགས། ལགས། ཁག་ཆེཝ་ར། གཉིས་པ་ཟེརཝ་ད་ལུ་ཏེ་ད་ཀླའི་མེཊ་ཅེནཇ་གི་ཧཱ་ལས་འབད་རུང་ར་ཏེ་ང་བཅས་ནཱ་ཀི་ནོ་ཀི་ལོ་མི་ཊར་སྟོང་ཕྲག་སྟོང་ཕྲག་སྦེ་བཅད་དེ་སྦེ་འབག་འོང་མི་ཀི་ནོ་འདི་བཞེས་དགོཔ་མིན་འདུག་པ་ལགས། ལགས། ང་བཅས་ནང་འཁོད་ནང་གི་ཀི་ནོ་འདི་ར་བཞེས་ད་པ་ཅིན་ཀླའི་མེཊ་ཕུཊ་པྲིནཊ་ཧཱ་ལས་འབད་རུང་ར་ཏེ་ང་བཅས་ར་ནཱ་གི་འདི་ར་དྲག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་སྤུས་ཚད་ཀྱི་ཐད་ཁར་སོངམ་ད་ལུ་འདི་ཏེ་ད་ང་བཅས་ཀྱི་འདི་ལེགས་ཤོམ་ཡོད་ཟེར་ཞུ་ནི་ལགས། ལགས། ནང་འཁོད་ནང་གི་ཨ་ནི་ཀི་ནོ་གི་སྤུས་ཚད་འབད་རུང་འདྲ། ཕྱི་ཁ་གི་པགས་ཀོ་འབད་རུང་འདྲ། ལགས། གོང་ཚད་འབད་རུང་འདྲ། ག་ཅི་གི་ཐད་ལས་འབད་རུང་ ཕྱིའི་རྒྱལ་ཁབ་ལུ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་ར་མི་སེར་སྤྱིར་བཏང་ལུ་འདི་ཉོ་ཟ་ནི་གི་གོ་སྐབས་འདི་ལེན་གནང་ཟེར། ང་བཅས་ར་འབྲུག་པའི་མཐུན་རྐྱེན་ལེགས་ཤོམ་ཡོད་ཟེར། དཀའཝ་སྤྱད་དེ་གིས་སྦེ་འབད་དོ་ཟེར། དཀའཝ་སྤྱད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་ཚུགས་ཟེར་བའི་གི་གོ་བ་དང་འཁྲིལ་ཏེ་དེ་སྦེ་ར་ཕུལཝ་ཨིན་པས་ལགས། ཨིན་རུང་ད་ང་བཅས་ར་གཞུང་དང་འབྲེལ་བའི་གི་དཔེར་ན་ལུ་སློབ་གྲྭ་ཨིན་པས། ད་ཅི་གསུངས་གནང་དེ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་བཞེས་སྒོ་གཞུང་ལས་སྦེ་བྱིན་དགོ་པའི་གི་གནས་སྟངས་ནང་ལུ་དུས་ཅི་ཤུགས་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཆ་མཉམ་ཏོག་ཏོ་སྦེ་ར་འགྱོ་ནི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དུས་ཅི་ཤུགས་ག་དེ་སྦེ་རྐྱབ་དོ་ལགས། ལགས་ལགས། ད་མ་གཞི་ད་ཅི་ནཱ་གཉིས་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཏེ་ཕར་ཕྱི་ཁ་ལུ་ཚོང་འབྲེལ་འཐབ་ནི་འདི་ང་བཅས་ཧེ་མ་གནམ་མེད་ས་མེད་ཅིག་ར་ཤུགས་མ་བཏོན་ལགས། ཏེ་ད་ལྟོ་འབད་རུང་ར་ང་བཅས་ར་ནང་འཁོད་ནང་གི་གནམ་མེད་ས་མེད་གོ་སྐབས་འདུག་ཟེར་ང་བཅས་ཀྱིས་ཨ་ནི་སྦེ་ར་མཇལཝ་མས་ལགས། ད་ཅི་རྡོ་རྗེ་བཀྲ་ཤིས་ཀྱིས་ཞུ་ཡི། ཏེ་ང་བཅས་སློབ་ཕྲུག་སློབ་གྲྭ་ནང་ལས་ཕར་ཏེ་1%་བརྒྱ་ཆ་ལས་1་ཁོང་གིས་ཆུམ་ཟ་མི་འདི་ཀི་ནོ་གི་ཀི་ནོ་འདི་དྲང་ད་པ་ཅིན་ཏེ་ད་ལྟོ་ཡོད་མི་འདི་ང་བཅས་སི་ཀུལ་ནང་ལས་ཕར་ར་བཞེས་ཚུགསཔ་འདི་མས་ཟེར། ཏེ་ག་དེམ་ཅིག་སྦེ་འདི་སྟབས་མ་བདེ་འབད་བ་ཅིན་ཏེ་ང་བཅས་ཀྱི་རྒྱལ་སྲུང་ཏེ་སྦྱོང་བརྡར་གྱི་ལྟེ་བ་ལེ་ཤ་ཅིག་ར་འོང་དོ་སྨོ་ལགས། ཨ་ནཱ་ལས་ཕར་གནམ་མེད་ས་མེད་གོ་སྐབས་འདུག་ཟེར། དེ་ལས་ཆོས་སྡེ་ཁ་ཐུག་ལས་ ཏེ་ཆོས་སྡེ་ཁ་ཐུག་ལས་སྨན་ཁང་འདི་ཚུ་ནང་ཕར་གོ་སྐབས་འདི་ལེ་ཤ་འདུག་ཟེར་ཞུ་ནི་ལགས། ཏེ་ཨིན་ཏེ་ར་འབད་རུང་ར་ཏེ་ང་བཅས་ཕྱི་ཁ་ལུ་ཚོང་འབྲེལ་འཐབ་དགོཔ་འདི་ཁག་ཆེ་ལགས། ཀི་ནོ་འདི་ང་བཅས་རའི་ནང་འཁོད་ནང་ལས་ཧི་མ་ལ་ཡན་ཀི་ནོ་སྨོ་ལགས། ང་བཅས་ནཱ་གི་གནམ་མེད་ས་མེད་རླུང་མ་གི་སྤུས་ཚད་འབད་རུང་ཆུ་གི་སྤུས་ཚད་འབད་རུང་ག་ཅི་ཧ་ལས་འབད་རུང་ལེགས་ཤོམ་འདུག་པ། སོ་ཨ་ནི་འདི་ཚུ་ང་བཅས་ལེགས་ཤོམ་སྦེ་ཏེ་གོ་བ་སྤྲོད་ཞིནམ་ད་སྦེ་ཏེ་ཕྱི་ཁར་ཚོང་འབྲེལ་འཐབ་ནི་གི་ལག་ལེན་ལེ་ཤ་འཐབ་དོ་ཟེར་ཞུ་ནི། ཏེ་ད་ཨ་ནི་ཅིག་ཞུ་དགོ་པས་ཟེར་མནོ་དོ་ཡི་ལགས། ད་མང་ཤོས་ཅིག་གིས་ར་ཀི་ནོ་བཞེས་དོ་ག་ཟེར་དྲི་བ་བཀོདཔ་ད་ལུ་བྲོཝ་ག་ནི་ཡང་མིན་ནུག། མི་ཞིམ་པས། ཟ་མི་ཤེས་པས་ཟེར། མང་ཤོས་ཀྱིས་ར་ཨ་ནི་གསུངམ་མས་པ་ལགས། ག་དེ་སྦེ་ཟ་ན་ག་དེ་སྦེ་ལག་ལེན་འཐབ་ན་འདི་ག་ར་ཏེ་ང་བཅས་ཀྱི་ནཱ་རུ་ཀི་ནོ་གི་རུ་པེ་ཀེཊ་རྐྱབ་མི་འདི་ཚུ་གི་རྒྱབ་ཁ་ལས་ཟུར་ཁ་ལས་ལེགས་ཤོམ་སྦེ་ར་བྲིས་ཏེ་ཡོད་ཟེར་ཞུ་ནི་མས། ད་རུང་འདི་ཁ་སྐོང་ཡང་ཏེ་ད་རེས་ནངས་པ་ག་ར་ཏེ་སི་མཱརཊ་ཕོན་ཤེས་སྡོདཔ་མས། སོ་ཤལ་མི་ཌི་ཡ་ནང་ལས་ཕར་སྨོ་ལགས། ཡུ་ཊུབ་འདྲཝ་ཅིག་ནང་ཕར་ཀི་ནོ་ག་དེ་སྦེ་ཟ་ནི་ན་ག་དེ་སྦེ་བཟོ་ནི་ན་ཟེར་བ་ཅིན་བརྒྱ་དང་སྟོང་སྦེ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། སོ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་ག་ནི་ཡང་མིན་ནུག། ཟས་བཅུད་ཀྱི་ཧ་ལས་འབད་རུང་གནམ་མེད་ས་མེད་ཁག་ཆེ་བའི་གི་རིགས་ཅིག་ཨིན། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འབད་རུང་གནམ་མེད་ས་མེད་ཁག་ཆེ་བའི་གི་རིགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ཅིག་དུས་ཚོད་ཚང་སོང་ནུག། ཨ་ནི་འབད་རུང་སྐར་མ་རེ་རེ་གོ་སྐབས་ཕུལ་གེ་ལགས། ཀི་ནོ་གི་ཚོང་ལས་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེ་ལགས། ད་ཚོང་ལམ་འདི་ལེགས་ཤོམ་འགྱོ་དགོ་པ་ཅིན་གཞུང་དང་མི་སེར་ཚོང་བཙོང་མི་ཉོ་མི་ང་བཅས་ག་ར་སེམས་མཐུན་དགོ་ཟེར་ཞུ་ནི་ལགས། ག་ར་གིས་འབྲུག་པའི་མི་སེར་ཨིན་ཟེར་མི་ཅིག་གཞན་ག་ཅི་མནོ་བསམ་བཏང་མ་ཚུགས་ཏེ་སྦེ་ར་ཨ་ནི་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་མི་རེ་རེ་གིས་ཨ་ནི་མནོ་བསམ་བཏང་ཚུགས་པ་ཅིན་ཏེ་ཀི་ནོ་འདི་ག་ནི་ཡང་མེན་མས་ལགས། རྒྱལ་ཡོངས་ཀྱི་འཆར་གཞི་ག་ཅི་ར་འབད་དེ་འབད་རུང་དོན་གྲུབ་ཚུགས་ཟེར་དོན་འགྲུབ་ཚུགས་ཟེར་མནོཝ་མས་ལགས། ལགས། ད་འདི་ད་ལྟོ་འཆར་གཞི་བརྩམས་ཏེ་གི་སྦེ་འདུག། ཏེ་ལཱ་འབད་དེ་གི་སྦེ་འདུག། གྲུབ་འབྲས་འདི་མཐར་འཁྱོལ་ཅན་ཅིག་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་རེ་བ་ཁག་ཆེ་ཤོས་ར་ག་ཅི་གི་སྨོ་ལགས། ད་མ་པ་རེ་བ་ཁག་ཆེ་ཤོས་འདི་ར་ང་བཅས་མི་སེར་གྱིས་ཧ་གོ་དགོཔ་འདི་གཟུགས་ཁམས་འདི་ག་དེམ་ཅིག་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ང་བཅས་མི་སེར་གྱིས་ཧ་གོ་དགོ་པས་པ་ལགས། ལགས། ཏེ་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་ཀི་ནོ་ཟེར་མི་འདི་འཛམ་གླིང་ནང་ལས་ཕར་གནམ་མེད་ས་མེད་མི་བརྗེད་སྦེ་ཐོན་ཏེ་ཡོད་པས་ལགས། ཀི་ནོ་ཟེར་མི་འདི་ག་ཅི་གི་ཧ་ལས་འབད་རུང་ར་ཨ་ནི་འབདཝ་ད་རོགས་ཕྱི་གི་མི་གིས་གནམ་མེད་ས་མེད་འདི་ནང་ལུ་མ་དངུལ་ལེ་ཤ་སྤྲོད་དེ་སྦེ་བཞེས་མི་འདི་ང་བཅས་འབྲུག་པའི་མི་འདི་ཚུ་ཏེ་མ་བཞེས་པར་མི་ཞིམ་མས་ལོ་མི་བྱ་ལོ་ཟེར་ཞུ་ནི་མེན་པར་འབད་ཞིནམ་ད་ཏེ་ཨ་ནི་བཞེས་བལྟ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་ག་ར་ལུ་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་དགོངསམ་མ་ཁྲེལ་ལགས། ཀུན་འདི་ཏེ་ད་ཅི་འོང་མ་བཏུབ། ལགས། ད་ཨ་ནི་ང་བཅས་ཀྱིས་ད་རིས་ཞུ་བཞིན་དུ་ནཱ་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་དེ་བཟུམ་སྦེ་ར་ད་གཙོ་བོ་ར་ད་ང་བཅས་ནཱ་ལུ་ད་ག་དེ་སྦེ་ཡོདཔ་ཨིན་ན་གི་འདི་ཚུ་གི་མཐོང་སྣང་དང་བཅསཔ་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། དེ་སྦེ་ཕུལ་དགོ་མི་འདི་གཙོ་བོ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་དམིགས་ཡུལ་འདི་ལེགས་ཤོམ་སྦེ་འགྲུབ་ནི་གི་དོན་ལུ་ལེགས་ཤོམ་སྦེ་མཁྱེན་དགོ་པས། མཁྱེན་དགོཔ་འདྲཝ་ཅིག་འབད་བ་ཅིན་གསལ་སྟོན་འདི་ཁག་ཆེ་ལགས། ད་དེ་འབདཝ་ལས་བརྟེན་ཏེ་གི་སྦེ་ཕན་པ་ག་ཅི་ཡོདཔ་ཨིན་ན། དེ་ལས་བརྟེན་པའི་གི་གནས་སྟངས་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་འདི་ག་ཅི་བཟུམ་སྦེ་འབྱུང་དགོཔ་ཨིན་ན་ད་ག་ར་གསལ་ཏོག་ཏོ་སྦེ་གསུངས་གནང་ཡི། གསུངས་གནངམ་ལས་བརྟེན་ཏེ་གི་སྦེ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཧ་གོ་སྟེ་གི་སྦེ་ཏེ་འདི་ཚུ་བཞེས་པ་ལས་བརྟེན་ཏེ་གི་སྦེ་ནཱ་བུ་གི་མཐུན་རྐྱེན་འདི་ཚུ་ཏེ་ལྷག་ལུས་ཅིག་ར་མེད་པར་ཏེ་ནཱ་ལས་ཕར་མི་སེར་སོ་ནམ་པ་ཚུ་ལུ་གོ་སྐབས་ལེགས་ཤོམ་སྦེ་ཐོབ་སྟེ་གི་སྦེ་འགྱོ་ཚུགས་པའི་གི་རེ་བ་འདི་ཏེ་ང་བཅས་ཁ་ཐུག་ལས་བསྐྱེདཔ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་གཟུགས་ཁམས་འདི་སྒྲིང་དགོ་པས། གཟུགས་ཁམས་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཟས་བཅུད་འདི་ཁག་ཆེ། ཟས་བཅུད་ལྡན་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་མཐུན་རྐྱེན་ཚུ་བཞེས་དགོ་པས་ཟེར། ཏེ་བཞེས་དགོ་བཞེསཔ་འདྲཝ་ཅིག་འབད་བ་ཅིན་དང་པ་གཟུགས་ལུ་ཕན་པས། གཉིས་པ་རྒྱལ་ཁབ་ཀྱི་འོང་འབབ་ལུ་ཕན་པས། གཉིས་པ་སོ་ནམ་མི་སེར་སོ་ནམ་པ་ལཱ་འབད་མི་ཚུ་ལུ་ཕན་པས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དེ་གི་དམིགས་ཡུལ་འགྲུབ་ཐབས་ལུ་ག་ར་གིས་ད་རེས་ཀྱི་ལས་རིམ་འདི་གཟིགས་པའི་གི་འབྲས་བུ་འདི་ཤུལ་ལས་ང་བཅས་ཨ་ནི་གི་ལས་རིམ་འདི་ཕུལ་འོངམ་ད་འབདན་ད་འབདན་ཚོང་འབྲེལ་ལུ་འབདན་དཀའ་ངལ་མེད་ཟེར་སླབ་ཚུགསཔ་ཅིག་འགྱོ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ས་སྣུམ་གྱི་རིན་དང་། ཚེ་ཚད་ཀྱི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་15་ལས་30་ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨོ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་ཡ། ཚྭ་གི་སྦོམ་ཅིག་འདི་མེན་ན། ཝའི་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུ་སྐོར་ལས་ཧ་མ་གོ་བར་སྡོད་པའི་ཁྱེད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱེད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། སྐུ་གཟུགས་བཟང་པོ and welcome to the English News Bulletin of the BBS News. I am Sherab Dorji. Here are our headlines. Ambassadors from eight countries present their credentials to His Majesty the King today. Government says the country has enough foreign reserves to meet 13 months of essential imports. And the e-patient information system launched, expected to make keeping track of health records easy. The ambassadors of Norway, Switzerland, Austria, Egypt, Spain, Slovak Republic, Mongolia and Serbia presented their credentials to His Majesty the King at the Trashich Dzong this morning. Hans Jacob Frydenlund is the ambassador of the Kingdom of Norway to Bhutan. Dr. Ralf Hegner is the ambassador of Switzerland to Bhutan. The new ambassador of Republic of Austria to Bhutan is Katharina Wieser. Wael Mohammed Awad Hamid is the ambassador of the Arab Republic of Egypt to Bhutan. Jose Maria Ridao Dominguez is the ambassador of the Kingdom of Spain to Bhutan. The ambassador of the Slovak Republic to Bhutan is Robert Maxian. Similarly, Ganbold Damvajab is the ambassador of Mongolia to Bhutan. The ambassador of the Republic of Serbia to Bhutan is Sinisa Pavic. His Royal Highness Gyaltsab Jigme Dorji Wangchuck graced the Golden Jubilee celebration of Munshiling Institute at Khaling in Trashigang yesterday. More than 200 visually impaired students have graduated from the institute since its inception. The institute was established in 1973 upon the royal command of His Royal Highness Prince Jigme Namgyel Wangchuck, with Einar Kipnis from Norway as the first principal and three students. 69-year-old Sonam Tobgay from Yurung Gewog in Pema Gatshel was among the three students who graduated in 1973. After completing class 9, he has joined as a speech transcriber in Trashigang district and retired in 2011 after serving 29 years as a civil servant. If I was not enrolled in this institute, I wonder what I would be doing in my village. After getting enrolled in this institute, my life has changed. Like Sonam Tobgay, the institute has uplifted the livelihood of many visually impaired students. Currently, there are more than 60 visually impaired graduates serving in various positions in the civil service and private offices. Every day I work hard so that my students will receive the education like any other students. It is to make them independent and sustain their livelihoods like me. Around 60 alumni of Munshiling Institute gathered at the celebration. Even the founder of the institute, Einar Kipnis, and his family from Norway joined the Golden Jubilee celebration. Einar served as the principal of the institute for almost a decade. Being here today, it has been a great, great surprise for me to see the common approach from the village people, from the departments, from the official side, even from the king, to come here at this school, which was so simple in the beginning at 50 years ago. His Royal Highness the Gyaltsab also inaugurated a learning park, museum, song album, and the Munsel Journal. His Royal Highness the Gyaltsab also granted a tokha to the public. Currently, the institute has 17 visually impaired students from classes PP to 6. For Sonam Thargay in Trashigang, Tshering Zam, BBS News. With the presentation of credentials to His Majesty the King by the Ambassador of Norway to Bhutan this morning, the new Norwegian Honorary Consulate Office in Thimphu was inaugurated today. The new ambassador, Hans Jacob Frydenlund, and the Foreign Affairs and External Trade Minister, Dr. Tandi Dorji, inaugurated the office. The consulate will be able to further facilitate the relationships between the two countries. The ambassador said that there is a huge potential and scope of cooperation between Bhutan and Norway. We have a long history of cooperation between Bhutan and Norway in the sector of health, when in the schooling of blind and disabled, and in the area of hydroelectrical power, which has been central in the relationship between Norway and Bhutan, as Norway and Bhutan are mountainous countries. Our population is bigger than yours, but we are both small countries, but your mountains are far higher than ours. And high mountains and water is a fantastic combination to produce energy. And then we have been cooperating there for a long time, and a quite substantial amounts of Bhutanese exports in hydroelectrical power has gone to Norwegian universities. And moving on, the Paro College of Education will take in an additional 170 arts students into its Bachelor of Education in Primary and Dzongkha. The college has increased the intake for the courses after the Ministry of Education and Skills Development discussed the matter with the Royal University of Bhutan. The government has directed the ministry to facilitate and support Class 12 arts graduates into tertiary institutions through merit-based scholarships after the RUB discontinued some arts and humanities courses at Sherubtse College and the College of Language and Culture Studies. According to a notification, the ministry is currently discussing with tertiary institutions about the various program options, including nursing. The notification further stated that the details will be announced by the end of this month. The country has enough foreign currency reserves to meet essential imports for 13 months. The Minister of Energy and Natural Resources, Loknath Sharma, said this during the 49th Meet the Press session yesterday. The minister said putting a moratorium of imports on non-utility vehicles helped retain over 2 billion ngultrum worth of foreign reserves in the last 6 months. The constitution mandates the government to maintain a foreign currency reserve to meet a year's worth of essential import, which is about 603 million US dollars. And somebody was asking whether moratorium on vehicle has helped us or not. It has really helped us because half yearly གི vehicle import གི data བལྟཝ་ད it's 2 billion དེ་ཅིག་འདི half yearly ནང་ར་ང་བཅས vehicle import འབདཝ་མས་ལགས། Keeping the moratorium on vehicle, it helped added to our reserves ཞུ་ནི་སྦེ་ཨིན། ཏེ that is why it really helped to prevent the outflow of the reserves. 2 billion དེ་ཅིག half year ནང་འགྱོ་དོ་ཡོད་མི་འདི་ང་བཅས་ཀན་ཛརབ་འབད་ཚུགསཔ་ཅིག། ད་རེས་འབདཝ་ད་13 month དེ་ཅིག་གི་essential import གི་reserve འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། Now, the government has initiated works for the country to join the World Trade Organization. However, there are dilemmas over if Bhutan should propose the membership now or after graduating from the least developed countries category. The Prime Minister, Doctor Lotay Tshering, said the ministry and agencies concerned have been instructed to study the accession procedure and advise the government. Joining the organization will enable Bhutan to trade with an additional 59 countries, but there will be several compliance costs. If we are able to ride on it, we might be able to take advantages of it, being a member. Ride འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་སང་མི་ཐོབ་ནི་འོང་། ཏེ་ད་གུ་ཕོག་ག་ཟེར་བ་ཅིན་ཏེ་ར་འདི་མི་ཐོབ་ནི་མི་ཕོག་ནི་འོང་། So ཨ་ནི་འབད་ནི་ད་process གནམ་མེད་ས་མེད་long ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as the developed world, it's only to our pride. FDI sector ནང་ང་བཅས་ཀའན་ཊི་ནང་invest འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས་which can continue. ཏེ་ང་བཅས་ཀྱི་after LDC also གཅིག་འདི་WTO ནང་གཟིགས་པ་ཅིན་duty འདི་it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5% གུ་བཞག་དགོ་བཀལ་དགོ་ཟེར་བ་ཅིན་then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་benefit འབདཝ་མས། Now, Bhutan is soon to graduate from the least developed countries, and the Prime Minister assured that it is a proud moment for the country. The Prime Minister also said that Bhutan is ready to graduate after two consecutive assessments and that graduation from LDC will not impact relationship with the Government of India. As per the United Nations criteria, a country can graduate from LDC status if it meets three criteria. First, the country must have a per capita income of above 1,230 US dollars for two consecutive years. Furthermore, the country must have a human assets index above 66, which assesses a country's health, education, and adult literacy. Another criteria is the economic vulnerability of a country. Factors such as population size, remoteness, and dependence on exports of goods and services are considered. Bhutan fulfilled two of the three criteria in 2015 but did not meet the economic vulnerability index. According to the Prime Minister, Bhutan fulfilled all three criteria in 2018. The Prime Minister, during the Meet the Press session yesterday, said that Bhutan might face a few challenges, but the relationship with the government of India will not change. Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། Certain, maybe few billion, few million dollars here and there འདི། ང་བཅས་ནང་ལུ་ཨེཌ་སྦོམ་སྦེ་འོང་ནི་མེད། Biggest grant by far, GOI. It has nothing to do with graduation. It's between time-tested relation between the two governments, two countries མེན་རུང་། The development grants from the European Union will also not change despite graduation. However, tariffs will be levied based on the type of goods that Bhutan will export and import. Doing business ནང་change འབྱུང་། ཨ་ཙི་མེན་མེན་ཧ་ལམ་ཅིག་འབྱུང་། That is, our goods will have to qualify to certain criteria, certain quality, meaning it has to be of better quality. And when it enters the first world market, EU market, they'll put a small tax. ད་ལྟོ་underdeveloped LDCs ལས་འགྱོ་བ་ཅིན་ཊེགསི་མ་ཕོག་པར་འགྱོཝ་མས། Graduate ཡར་སོང་པ་ཅིན, depending on the goods that is being imported or exported, tax ཆུང་ཀུ་ཅིག་ཐོན་འོང་། Maybe 0.2%, 0.5%, 1%, depending on the goods. Although Bhutan is graduating from LDC, neighboring countries like Nepal and Bangladesh have decided to postpone their graduation. Devika Pradhan for BBS News. Healthcare service across the country is expected to become more efficient. The Health Ministry officially launched its Electronic Patient Information System, or EPIS, today at the National Referral Hospital. With the launch of the system, health centers across the country will soon start keeping track of medical records online. The system is a part of the Digital Drugyel flagship program of the 12th Five-Year Plan, which is expected to transform Bhutan into a smart and inclusive country by harnessing the potential of information and communications technology. The e-PIS project is one of the key components of Bhutan's National e-Health Vision and Action Plan. The system will enable healthcare professionals and patients to access medical records online, including test results. It is expected to provide healthcare professionals with comprehensive and up-to-date patient information, which will help in making more informed decisions about patient care. Health Minister Dechen Wangmo said that the system is unlike any other system launched prior, adding that it touches the core of humanity. It will also ensure accountability, patient safety, quality of care for the patient. And for the nation, this will ensure that our plans are based on evidence. However, the project officials said they are expecting a few issues in the initial days. I think in the initial stages, because, like, we did test it, but then this is not really in the actual environment. So once we actually start using it, and we, from that learnings, I think we will have to kind of fine-tune the system. But in the longer run, I think, like, we are quite confident that it should work. But maybe for the next few days, I think we will face some issues which we are prepared to tackle. Besides, the country is expected to ensure efficient use of drug in healthcare centers across the country. Healthcare centers across the country will start using the system from Monday. Karma Samten Wangda for BBS News. Farmers across the country are often forced to sell their farm produce even when they cannot fetch a good price in the market. This is mainly due to the lack of facilities to store and dry the produce. Similarly, in Bidung Gewog of Trashigang, farmers sell garlic in a rush due to the fear of their crop getting damaged, as they do not have facilities to cure and dry garlic. Garlic is one of the main sources of cash income for the farmers of Bidung. Farmers start cultivating garlic in October. and the crop is ready for harvest in March and April. Nowadays, farmers here are busy harvesting garlic. And without proper drying facilities, they uproot and leave the crop in the field for a few days to dry. Some even hang the garlic in bundles with the bulb down around their houses to dry, while a few farmers cut the dried plant and dry the garlic bulb in the sun. This old method, the farmers say, damages the garlic, which affects the price in the market. When we dry garlic in the field, it gets damaged because of rainfall and moisture. We tried finding solutions and even started drying garlic on plastic, but that was not a good idea as the heat from the soil damages the crop. We are in a hurry to sell because we do not have a proper place to hang the garlic. It has to be hung once uprooted or it will get damaged. So that is why we try to sell at the earliest. Until this year, we have been fetching 100 ngultrum per kilogram, but we heard the dealer is giving only 70 to 80 ngultrum this season due to excess supply. The farmers earn between 30,000 and 100,000 ngultrum every year from selling garlic. A few farmers have also started selling garlic to other districts in the hopes of fetching a better price. To help ease the marketing challenge, the Bidung Gewog Agriculture Extension official assisted them in selling 2 tons of garlic to the Bhutan Agro Industry Limited's office in Lingmethang, Mongar. The Gewog also plans to provide drying facilities in the next 5-year plan. 13པའི་ལོ་ལྔ་པའི་འཆར་གཞི་དང་པམ་འདི་ནང་ལུ་ང་བཅས་ཀྱིས་སོ་ལར་ཌྲའི་ཡར། During the first year of the 13th 5-year plan, we have plans to provide a facility in each gewog with funds from the gewog. In addition, we will also try to get support from the district and other agencies like the Commercial Agriculture and Resilient Livelihoods Enhancement Program to make storehouse. We will also find market in future. ཁོང་འབྲེལ་བ་ཅིག་བཟོ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། He added that the price has decreased as the other districts are also supplying garlic to markets in Thimphu. Farmers in Bidung have been growing garlic on a larger scale every year. In 2021, they cultivated garlic on around 15 acres of land and produced 26 metric tons of garlic. Last year, around 300 households cultivated the crop on nearly 30 acres of land, and they are expecting to produce 50 metric tons of garlic. It has been around 4 years since they started cultivating the crop for commercial purpose. For Sonam Dargay in Trashigang, this is Sherub Dorji, BBS News. Now, moving on to Lhuentse. For about 4 years now, residents in Lhuentse have been dealing with clogged drains at Tongkongla, a place about a kilometer from Lhuentse town. The problem becomes worse during the summer. However, much to the relief of the people in Lhuentse, the Department of Surface Transport is planning to widen the highway and construct proper drains. Whenever there is a downpour, the rainwater overflows at Tongkongla. Moreover, the area is deep and narrow. The workers from the Department of Surface Transport have been consistently rushing to the site for the past 3 years to clear the blockage caused by debris and rainwater. During the rainy season, we have to clear the site every time. A few residents said the road has developed potholes and is in a bad condition due to the poor drainage system. ལམ་ཨ་རྟག་ར་ཨ་ནི་སྦེ་མེདཔ་ཐལ་བ་ཐལ་ས་ར་སྡོད་མས་ལགས། ཨ་ནི་དོན་འདི་གིས་ད། The road has been problematic for drivers because it is steep and narrow and it lacks a proper drainage system. It has been about 4 years now. No one came forward until now, but if the road is widened and blacktopped with drain, we the drivers would be grateful. ཨ་ཙི་སྦོམ་བཟོ་དེ་ལས་ཌྲེན་ཅིག་བཟོ་བ་ཅིན་ང་བཅས་ཌའི་བར་ཆ་ཁྱབ་ལུ་ཕན་ཐོགས་སྦོམ་ར་འབྱུང་ནི་མས་ལགས། According to the executive engineer of the Department of Surface Transport, the problem will be addressed within a year by widening the 61-kilometer Gongola to Lhuentse town road. This project will include widening and blacktopping the road as well as constructing new drains. The executive engineer further stated that the tendering process for the project will begin in July. For Rinchen Topgay in Lhuentse, Tsering Deki for BBS News. And over down there in Phuentsholing, people exiting the pedestrian terminal will no longer have to pay the user fee of 10 ngultrum starting today. This is in accordance with the Cabinet Secretary's notification issued last month. However, people entering the terminal will have to continue paying the user fee. Unlike the past, people can now pay the entry fee into Bhutan of 10 ngultrum with either cash or online. The fee waiver while exiting the terminal is expected to make the process faster. For exit ཀྱི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities for the entry ནང་ལུ. We have a huge walkway and then we have AC, the ཨ་ནི་more facilities. Then we have the waiting lounge and also we have the dedicated washrooms and so individuals who are entering, they can avail those services. So basically, the nominal user fees is charged for those amenities also. Whereas for exit, we don't have such amenities ལགས. Immigration officials, when introducing the user fee system last year, said the amount collected would be used for the maintenance of the terminal. The regional director said the entry user fee collection will be enough to meet the expenses of the terminal. Meanwhile, the sustainable development fee for casual visitors for up to 24 hours in the southern border towns, including Phuentsholing, is also waived from today. For Kinley Dem in Phuentsholing, Namgay Dem, BBS News. Ambassadors from eight countries present their credentials to His Majesty the King today. Government says the country has enough foreign reserves to meet 13 months of essential imports. And e-patient information system launched, expected to make keeping track of health records easy. And now in weather updates from the National Centre for Hydrology and Meteorology. Partly cloudy weather with light rain towards the evening and night hours is expected over the isolated places of western, northern and eastern parts of the country. The rest of the regions can expect mostly sunny weather during the next 72 hours. Gusty winds are likely over isolated parts of the country during the same period. And that's all we have from the news desk tonight. More details are on our website, www.bbs.bt. You can also follow us on Facebook, Twitter, Instagram and YouTube. Thank you for tuning in. Good night. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Ake Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula and Avalokiteshvara at Phagpa imparted a set of other sacred sites, self-risen images, temples and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drillburi stands the fabled Gandhola Ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drillburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by dakas and dakinis. Innumerable devotees from Karsha and abroad circumambulate the sacred Drillburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drillburi is worth three Koras of Mount Kailash. It is only good karma that brings us to Drillburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drillburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་དེ་ནི་མི་མ་ཡིན་གྱི་ With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བོ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་གོ་ཚང་པའི་ཕུག་པ་ཡོད་པས། ད་ལྟོ་ དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོད་པའི་རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡོད་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་མེ་ཨིན་གསུངས་ཡོད་འདུག་ལགས། ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་གཞན་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་ནུག། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་ བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Bhaga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ལས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་བྲག་ཕུག་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02-322-182 or 328-173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Ralph Greenfield, Follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On ancient oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new app, Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines. Ambassadors from eight countries present their credentials to His Majesty the King today. Government says the country has enough foreign reserves to meet 13 months of essential imports. And the e-patient information system launched, expected to make keeping track of health records easy. The ambassadors of Norway, Switzerland, Austria, Egypt, Spain, Slovak Republic, Mongolia and Serbia presented their credentials to His Majesty the King at the Tashichho Dzong this morning. Hans Jacob Frydenlund is the ambassador of the Kingdom of Norway to Bhutan. Dr. Ralf Hegner is the ambassador of Switzerland to Bhutan. The new ambassador of Republic of Austria to Bhutan is Katharina Wieser. Wael Mohammad Awad Hamid is the ambassador of the Arab Republic of Egypt to Bhutan. Jose Maria Ridao Dominguez is the ambassador of the Kingdom of Spain to Bhutan. The ambassador of the Slovak Republic to Bhutan is Robert Maxian. Similarly, Ganbold Damvajab is the ambassador of Mongolia to Bhutan. The ambassador of the Republic of Serbia to Bhutan is Sinisa Pavic. His Royal Highness Gyaltsab Jigme Dorji Wangchuck graced the Golden Jubilee celebration of Munshiling Institute at Khaling in Trashigang yesterday. More than 200 visually impaired students have graduated from the institute since its inception. The institute was established in 1973 upon the royal command of His Royal Highness Prince Jigme Namgyel Wangchuck, with Einar Kipnis from Norway as the first principal and three students. 69-year-old Sonam Tobgay from Yurung Gewog in Pema Gatshel was among the three students who graduated in 1973. After completing class 9, he has joined as a speech transcriber in Trashigang district and retired in 2011 after serving 29 years as a civil servant. If I was not enrolled in this institute, I wonder what I would be doing in my village. After getting enrolled in this institute, my life has changed. Like Sonam Tobgay, the institute has uplifted the livelihood of many visually impaired students. Currently, there are more than 60 visually impaired graduates serving in various positions in the civil service and private offices. Every day I work hard so that my students will receive the education like any other students. It is to make them independent and sustain their livelihoods like me. Around 60 alumni of Munshiling Institute gathered at the celebration. Even the founder of the institute, Einar Kipnis, and his family from Norway joined the Golden Jubilee celebration. Einar served as the principal of the institute for almost a decade. Being here today, it has been a great, great surprise for me to see the common approach from the village people, from the departments, from the official side, even from the king, to come here at this school, which was so simple in the beginning at 50 years ago. His Royal Highness the Gyaltsab also inaugurated a learning park, museum, song album, and the Munsel Journal. His Royal Highness the Gyaltsab also granted a tokha to the public. Currently, the institute has 17 visually impaired students from classes PP to 6. For Sonam Thargay in Trashigang, Tshering Zam, BBS News. With the presentation of credentials to His Majesty the King by the Ambassador of Norway to Bhutan this morning, the new Norwegian Honorary Consulate Office in Thimphu was inaugurated today. The new ambassador, Hans Jacob Frydenlund, and the Foreign Affairs and External Trade Minister, Dr. Tandi Dorji, inaugurated the office. The consulate will be able to further facilitate the relationships between the two countries. The ambassador said that there is a huge potential and scope of cooperation between Bhutan and Norway. We have a long history of cooperation between Bhutan and Norway in the sector of health, in the schooling of blind and disabled, and in the area of hydroelectrical power, which has been central in the relationship between Norway and Bhutan, as Norway and Bhutan are mountainous countries. Our population is bigger than yours, but we are both small countries, but your mountains are far higher than ours. And high mountains and water is a fantastic combination to produce energy. And then we have been cooperating there for a long time, and a quite substantial amounts of Bhutanese experts in hydroelectrical power has gone to Norwegian universities. And moving on, the Paro College of Education will take in an additional 170 arts students into its Bachelor of Education in Primary and Dzongkha. The college has increased the intake for the courses after the Ministry of Education and Skills Development discussed the matter with the Royal University of Bhutan. The government has directed the ministry to facilitate and support Class 12 arts graduates into tertiary institutions through merit-based scholarships after the RUB discontinued some arts and humanities courses at Sherubtse College and the College of Language and Culture Studies. According to a notification, the ministry is currently discussing with tertiary institutions about the various program options, including nursing. The notification further stated that the details will be announced by the end of this month. The country has enough foreign currency reserves to meet essential imports for 13 months. The Minister of Energy and Natural Resources, Loknath Sharma, said this during the 49th Meet the Press session yesterday. The minister said putting a moratorium of imports on non-utility vehicles helped retain over 2 billion ngultrum worth of foreign reserves in the last 6 months. The constitution mandates the government to maintain a foreign currency reserve to meet a year's worth of essential import, which is about 603 million US dollars. And somebody was asking whether moratorium on vehicle has helped us or not. It has really helped us because half yearly གི་vehicle import གི་data བལྟཝ་ད it's 2 billion དེ་ཅིག་འདི་half yearly ནང་ར་ང་བཅས་vehicle import འབདཝ་མས་ལགས། Keeping the moratorium on vehicle, it helped added to our reserves ཞུ་ནི་སྦེ་ཨིན། ཏེ་that is why it really helped to prevent the outflow of the reserves. 2 billion དེ་ཅིག་half year ནང་མཇུག་བསྡུ་ཡོད་མི་འདི་ང་བཅས་ཀོན་སརབ་འབད་ཚུགསཔ་ཅིག། ད་རེས་འབདཝ་ད་13 month དེ་ཅིག་གི་essential import གི་reserve འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། Now, the government has initiated works for the country to join the World Trade Organization. However, there are dilemmas over if Bhutan should propose the membership now or after graduating from the least developed countries category. The Prime Minister, Dr. Lotay Tshering, said the ministry and agencies concerned have been instructed to study the accession procedure and advise the government. Joining the organization will enable Bhutan to trade with an additional 59 countries, but there will be several compliance costs. If we are able to ride on it, we might be able to take advantages of it, being a member. Ride འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུ་ཕོག་ག་ཟེར་བ་ཅིན་ཏེ་ར་འདི་མི་ཐོབ་ནི་མི་ཕོག་ནི་འོང་། So ཨ་ནི་འབད་ནི་ད་process གནམ་མེད་ས་མེད་long ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as a developed world, it's only to our pride. FDI sector ནང་ང་བཅས་ཀྱི་country ནང་invest འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས། which can continue ཏེ་ང་བཅས་ཀྱི་after LDC also. གཅིག་འདི་WTO ནང་གཟིགས་པ་ཅིན་duty འདི་it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5% གུ་བཞག་དགོ་བཀལ་དགོ་ཟེར་བ་ཅིན་then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་benefit འབདཝ་མས། Now, Bhutan is soon to graduate from the least developed countries, and the Prime Minister assured that it is a proud moment for the country. The Prime Minister also said that Bhutan is ready to graduate after two consecutive assessments and that graduation from LDC will not impact relationship with the Government of India. As per the United Nations criteria, a country can graduate from LDC status if it meets three criteria. First, the country must have a per capita income of above 1,230 US dollars for two consecutive years. Furthermore, the country must have a human assets index above 66, which assesses a country's health, education, and adult literacy. Another criteria is the economic vulnerability of a country. Factors such as population size, remoteness, and dependence on exports of goods and services are considered. Bhutan fulfilled two of the three criteria in 2015 but did not meet the economic vulnerability index. According to the Prime Minister, Bhutan fulfilled all three criteria in 2018. The Prime Minister, during the Meet the Press session yesterday, said that Bhutan might face a few challenges, but the relationship with the government of India will not change. Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། Certain, maybe few billion, few million dollars here and there འདི། ང་བཅས་ནང་ལུ་aid སྦོམ་སྦེ་འོང་ནི་མེད། Biggest grant by far, GOI. It has nothing to do with graduation. It's between time-tested relation between the two governments, two countries མེན་རུང་། The development grants from the European Union will also not change despite graduation. However, tariffs will be levied based on the type of goods that Bhutan will export and import. Doing business ནང་change འབྱུང་། ཨ་ཙི་མེན་མེན་ཧ་ལམ་ཅིག་འབྱུང་། That is, our goods will have to qualify to certain criteria, certain quality, meaning it has to be of better quality. And when it enters the first world market, EU market, they'll put a small tax. ད་ལྟོ་underdeveloped ཀ་LDC ལས་འགྱོ་བ་ཅིན་tax མ་ཕོག་པར་འགྱོཝ་མས། Graduate ཡར་སོང་པ་ཅིན་depending on the goods that is being imported or exported, tax ཆུང་ཀུ་ཅིག་ཐོན་འོང་། Maybe 0.2%, 0.5%, 1%, depending on the goods. Although Bhutan is graduating from LDC, neighboring countries like Nepal and Bangladesh have decided to postpone their graduation. Devika Pradhan for BBS News. Healthcare service across the country is expected to become more efficient. The Health Ministry officially launched its Electronic Patient Information System, or EPIS, today at the National Referral Hospital. With the launch of the system, health centers across the country will soon start keeping track of medical records online. The system is a part of the Digital Drukyul flagship program of the 12th Five-Year Plan, which is expected to transform Bhutan into a smart and inclusive country by harnessing the potential of information and communications technology. The e-Peace project is one of the key components of Bhutan's National e-Health Vision and Action Plan. The system will enable healthcare professionals and patients to access medical records online, including test results. It is expected to provide healthcare professionals with comprehensive and up-to-date patient information, which will help in making more informed decisions about patient care. Health Minister Dechen Wangmo said that the system is unlike any other system launched prior, adding that it touches the core of humanity. It will also ensure accountability, patient safety, quality of care for the patient. And for the nation, this will ensure that our plans are based on evidence. However, the project officials said they are expecting a few issues in the initial days. I think in the initial stages, because, like, we did test it, but then this is not really in the actual environment. So once we actually start using it, and we, from that learnings, I think we will have to kind of fine-tune the system. But in the longer run, I think, like, we are quite confident that it should work. But maybe for the next few days, I think we will face some issues which we are prepared to tackle. Besides, the country is expected to ensure efficient use of drug in healthcare centers across the country. Healthcare centers across the country will start using the system from Monday. Karma Samten Wangda for BBS News. Farmers across the country are often forced to sell their farm produce even when they cannot fetch a good price in the market. This is mainly due to the lack of facilities to store and dry the produce. Similarly, in Bidung Gewog of Trashigang, farmers sell garlic in a rush due to the fear of their crop getting damaged, as they do not have facilities to cure and dry garlic. Garlic is one of the main sources of cash income for the farmers of Bidung. Farmers start cultivating garlic in October, and the crop is ready for harvest in March and April. Nowadays, farmers here are busy harvesting garlic. And without proper drying facilities, they uproot and leave the crop in the field for a few days to dry. Some even hang the garlic in bundles with the bulb down around their houses to dry, while a few farmers cut the dried plant and dry the garlic bulb in the sun. This old method, the farmers say, damages the garlic, which affects the price in the market. When we dry garlic in the field, it gets damaged because of rainfall and moisture. We tried finding solutions and even started drying garlic on plastic, but that was not a good idea as the heat from the soil damages the crop. We are in a hurry to sell because we do not have a proper place to hang the garlic. It has to be hung once uprooted or it will get damaged. So that is why we try to sell at the earliest. Until this year, we have been fetching 100 ngultrum per kilogram, but we heard the dealer is giving only 70 to 80 ngultrum this season due to excess supply. The farmers earn between 30,000 and 100,000 ngultrum every year from selling garlic. A few farmers have also started selling garlic to other districts in the hopes of fetching a better price. To help ease the marketing challenge, the Bidung Gewog Agriculture Extension official assisted them in selling 2 tons of garlic to the Bhutan Agro Industry Limited's office in Lingmethang, Mongar. The Gewog also plans to provide drying facilities in the next five-year plan. During the first year of the 13th five-year plan, we have plans to provide a facility in each Gewog with funds from the Gewog. In addition, we will also try to get support from the district and other agencies like the Commercial Agriculture and Resilient Livelihoods Enhancement Program to make storehouse. We will also find market in future. He added that the price has decreased as the other districts are also supplying garlic to markets in Thimphu. Farmers in Bidung have been growing garlic on a larger scale every year. In 2021, they cultivated garlic on around 15 acres of land and produced 26 metric tons of garlic. Last year, around 300 households cultivated the crop on nearly 30 acres of land, and they are expecting to produce 50 metric tons of garlic. It has been around 4 years since they started cultivating the crop for commercial purpose. For Sonam Dargay in Trashigang, this is Sherub Dorji, BBS News. Now, moving on to Lhuentse, for about 4 years now, residents in Lhuentse have been dealing with clogged drains at Tongkongla, a place about a kilometer from Lhuentse town. The problem becomes worse during the summer. However, much to the relief of the people in Lhuentse, the Department of Surface Transport is planning to widen the highway and construct proper drains. Whenever there is a downpour, the rainwater overflows at Tongkongla. Moreover, the area is deep and narrow. The workers from the Department of Surface Transport have been consistently rushing to the site for the past 3 years to clear the blockage caused by debris and rainwater. During the rainy season, we have to clear the site every time. A few residents said the road has developed potholes and is in a bad condition due to the poor drainage system. ལམ་ཨ་རྟག་ར་ཨ་ནི་སྦེ་མེདཔ་ཐལ་བ་ཐལ་ས་ར་སྡོད་མས་ལགས། ཨ་ནི་དོན་འདི་གིས་ད། The road has been problematic for drivers because it is steep and narrow and it lacks a proper drainage system. It has been about 4 years now. No one came forward until now. But if the road is widened and blacktopped with drain, we the drivers would be grateful. ཨ་ཙི་སྦོམ་བཟོ་དེ་ལས་ཌྲེན་ཅིག་བཟོ་བ་ཅིན་ང་བཅས་ཌའི་བར་ཆ་ཁྱབ་ལུ་ཕན་ཐོགས་སྦོམ་ར་འབྱུང་ནི་མས་ལགས། According to the executive engineer of the Department of Surface Transport, the problem will be addressed within a year by widening the 61-kilometer Gongola to Lhuentse town road. This project will include widening and blacktopping the road as well as constructing new drains. The executive engineer further stated that the tendering process for the project will begin in July. For Rinchen Topgay in Lhuentse, Tsering Deki for BBS News. And over down there in Phuentsholing, people exiting the pedestrian terminal will no longer have to pay the user fee of 10 ngultrum starting today. This is in accordance with the Cabinet Secretary's notification issued last month. However, people entering the terminal will have to continue paying the user fee. Unlike the past, people can now pay the entry fee into Bhutan of 10 ngultrum with either cash or online. The fee waiver while exiting the terminal is expected to make the process faster. For exit གི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities for the entry ནང་ལུ. We have a huge walkway, and then we have AC, the ཨ་ནི་more facilities. Then we have the waiting lounge, and also we have the dedicated washrooms and so, so individuals who are entering, they can avail those services. So basically, the nominal user fees is charged for those amenities also. Whereas for exit, we don't have such amenities ལགས. Immigration officials, when introducing the user fee system last year, said the amount collected would be used for the maintenance of the terminal. The regional director said the entry user fee collection will be enough to meet the expenses of the terminal. Meanwhile, the sustainable development fee for casual visitors for up to 24 hours in the southern border towns, including Phuentsholing, is also waived from today. For Kinley Dem in Phuentsholing, Namgay Dem, BBS News. Ambassadors from eight countries present their credentials to His Majesty the King today. Government says the country has enough foreign reserves to meet 13 months of essential imports. And e-patient information system launched, expected to make keeping track of health records easy. And now in weather updates from the National Centre for Hydrology and Meteorology, partly cloudy weather with light rain towards the evening and night hours is expected over the isolated places of western, northern and eastern parts of the country. The rest of the regions can expect mostly sunny weather during the next 72 hours. Gusty winds are likely over isolated parts of the country during the same period. And that's all we have from the news desk tonight. More details are on our website, www.bbs.bt. You can also follow us on Facebook, Twitter, Instagram and YouTube. Thank you for tuning in. Good night. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Ake Game and Ura Yache, produced by Red Bhutan. And do tune in to see our new programs from Abrook Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་དེ་ཚུ་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. And the sacred white marble statue, crowned by the Buddha of Infinite Light, apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚམས་བཅད་པ་འདི་བཞེངས་པ་རེད་ཟེར་ཏེ་ཞུ་ཟེར་འདི་འདྲ་ཅིག་འདི་འདྲ་ལབ་ཀྱི་འདུག། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཡིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་གི་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཀྱི་འདུག་ལགས། རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལབ་ཀྱི་འདུག་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད། ཡང་མིན་ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ལགས། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ལགས། ད་རྒྱལ་བ་མགོ་ཚང་པའི་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་ཨ་ནི་བཟུམ་སྦེ་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁར་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400ལྷག་སོང་ནུག། ལོ་400ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912ལས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Kardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ཤེས་རབ་ནངས་པ་ལས་མཇལ་འོང་། ད་ད་རིས་ད་ལྟོ་གི་ཏེ་ལས་རིམ་འདི་ནང་ལུ་གོ་སྐབས་མཇུག་ཅིག་ལུ་ཕུལ་གེ་ལགས། སྐུ་གཟུགས་བཟང་པོ། ལགས་སོ། འཇིགས་མེད་ནགས་ཀྱི་རྡོ་རྗེ། ལེགས་ཤོམ་སྦེ་ར་བཞུགས་ནུག་སྨོ་ལགས། གསོལཝ་བཞེས་ད་འོང་ལགས་ད། ལགས་སོ་ལགས། རྒྱང་བསྒྲགས་ལེགས་ཤོམ་སྦེ་ར་གོ་ཚུགས་པས་ལགས་མ་ལགས་མ། ལགས་ལགས། དེ་ནི་ཏེ་ད་ཁྱོད་རའི་ཞབས་ཁྲ་འདི་ཧིང་ཏོག་ཏོ་སྦེ་འགོ་བཙུགས་པར་ཤོག་ལགས། ལགས་སོ། བཀའ་དྲིན་ཆེ་ལགས། རྡོ་རྗེ་ལུ་ཏེ་ལོགས་སུ་སྦེ་ར་དགའ་ཚོར་ཡོད་ཟེར་ཞུ་དགོ་མི་འདི་ཨ་རྟག་ཏེ་ནཱ་ལས་མར་གསལ་ཞུ་དོ་བཟུམ་སྦེ་ར་ཨིན། ཏེ་རྡོ་རྗེ་གིས་ད་ཞབས་ཁྲ་འདི་སྒྲ་སྙན་དང་གཅིག་ཁར་འབད་ཞིནམ་ད་ལུ་རོགས་མ་བཏུབ་བཏུབ་སྦེ་ར་འཐེན་གནང་འབདཝ་ད་ལུ་ཏེ་རྒྱང་བསྒྲགས་གསན་བཞུགས་མི་འདི་ཚུ་ཡང་སྤྲོ་བ་ཐེབས་ཅིག་བྱུང་མནོ་བའི་གི་ཏེ་ད་རེ་བ་གིས་སྦེ་འབད་ཞིནམ་ད་ནཱ་ལུ་དེ་སྦེ་ཞུ་མི་འདི་དེ་ཨིན་འདུག་ལགས། ལགས་སོ། བཀའ་དྲིན་ཆེ་ལགས། ད་ཏེ་རྒྱང་བསྒྲགས་ཁང་ནང་ལུ་ཆུ་ཚོད་གཅིག་དང་སྐར་མ་56་ལྷགཔ་ཅིག་འདུག་འདི་གིས་འབད་དོ། བོད་སྒྲ་ཞབས་ཁྲ་འཐེན་ནི་གི་ལས་རིམ་སྐོར་ཐེངས་དང་པ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ཏེ་ལས་རིམ་ནང་ལུ་གོ་སྐབས་ཐོབ་མི་མི་ངོམ་བདུན་འདུག་ལགས། དེ་ཚུ་གིས་ཏེ་རང་རང་སོ་སོ་གི་སྤྲོ་བ་ཡོད་པའི་གི་གླུ་གཞས་འདི་ཚུ་ཏེ་འཐེན་ནི་གི་དེ་སྦེ་གོ་སྐབས་ལེན་གནང་མི་ག་ར་ལུ་དགའ་ཚོར་ཡོད་ཟེར་ཞུ་གེ། ད་ལྟོ་གོ་སྐབས་ཐོབ་མ་ཚུགས་མི་འདི་ཚུ་གིས་ཏེ་ད་མ་ཆུ་ཚོད་2་དང་སྐར་མ་30་ལས་ཀྱི་སྐོར་རྐྱབ་འདི་ནང་ལུ་332351་དང་32686 2326864་དང་77193042། དེ་ལས་77193043་ཨ་ནི་བརྒྱུད་འཕྲིན་ཨང་གྲངས་ལྔ་པོ་འདི་གི་ཐོག་ལས་སྦེ་གོ་སྐབས་བཞེས་གནང་ཟེར་ཞུ་གེ་ལགས། ཆུ་ཚོད་2་ཀྱི་རྒྱལ་རབས་ཀྱི་ལས་རིམ་འདི་ཤུལ་མ་ལས་ཚུན་ཚོད་ལུ་ཞབས་ཁྲ་འདི་ཚུ་གི་གྲལ་ལས་ད་པ་སངས་ཀྱིས་སྦེ་འཐེན་ཏེ་ཡོད་པའི་མཉེས་ཆེ་ཀུན་དང་གངས་རི་རྩེ་མོ་ལུ་འདི་གསན་གནང་། ད་ལྟོ་གསན་ཚར་མི་གི་ཞབས་ཁྲ་འདི་སྐད་འཐེན་མི་འབད་བ་ཅིན་ཨ་ད་པ་ས་ར་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ད་ཞབས་ཁྲ་འདི་འབད་བ་ཅིན་ད་ཅི་ཏེ་མ་ཕུལ་གྱི་ཧེ་མ་ངོ་སྤྲོད་འབད་མི་ཉེས་ཅན་ཀུན་ལེགས་གངས་རིའི་རྩེ་མོ་ལུ་ཟེར་མི་འདི་མེན་པར་འབད་ཞིནམ་ད་ཙ་རི་ཁམས་པའི་གཞུང་ལ་ཟེར་མི་འདི་ཨིན་པས་ཟེར་ཞུ་ནི། ཏེ་ད་ཅི་ཁ་ཏེ་རྒྱང་བསྒྲགས་ཁང་ནང་ལུ་ཆུ་ཚོད་2་ཏིག་ཏིག་བསྡོམས་ཏེ་སྦེ་ཡོད། རེས་གཟའ་མིག་དམར་ལས་འགོ་བཙུགས་ཏེ་སྦེ་རེས་གཟའ་ཟླཝ་ཚུན་ཚོད་བདུན་ཕྲག་གཅིག་གི་རིང་ལུ་ཨ་རྟག་ར་ཆུ་ཚོད་2་ལུ་ཞུ་མི་གི་རྒྱལ་རབས་ཀྱི་ལས་རིམ་ནང་ལུ་ཏེ་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་གི་མཛད་རྣམ་འཕྲོ་མཐུད་དེ་གསན་གནང་། དེ་གི་ཤུལ་ལས་ར་རྩ་ཁྲིམས་ཆེན་མོ་གི་ལས་རིམ་ལས་འགོ་བཙུགས་ཏེ་གི་སྦེ་དུས་ཅི་ཆུ་ཚོད་6་ཚུན་ཚོད་ཀྱི་རྒྱང་བསྒྲགས་ཀྱི་ལས་རིམ་འདི་ཚུ་འབད་བ་ཅིན་མཉམ་རོགས་འདི་གིས་ཆོས་རིག་གི་འགོ་འདྲེན་འཐབ་སྟེ་གི་སྦེ་ཞུ་འོང་། ཏེ་ད་ཅི་ཆུ་ཚོད་10་ལས་ད་ལྟོ་ཚུན་ཚོད་ལས་རིམ་གསལ་བཤད་འབད་དེ་ཞུ་མི་ཚེ་རིང་དབང་ཕྱུག་ངེའི་བཀོད་ཁྱབ་དང་པ་འདི་དེམ་ཅིག་སྦེ་ཚངམ་ཨིན་པས། དང་པ་ཆུ་ཚོད་6་ལས་ཏེ་བཀོད་ཁྱབ་གཉིས་པ་གི་སྐབས་ལུ་ག་ར་དང་གཅིག་ཁར་ད་རུང་ར་ད་ལྟོ་བཟུམ་སྦེ་ར་གཟུགས་བཟང་སྦེ་མཇལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཆུ་ཚོད་2་ཀྱི་རྒྱལ་རབས་ཀྱི་ལས་རིམ་འདི་གསན་གནང་། དེ་མ་ཚད་ཡོངས་གྲགས་རྒན་རབས་ཀྱི་ངག་རྒྱུན་ལས་ཡང་རྒྱལ་རབས་ཁག་ནང་བཀོད་མི་དེ་མ་བདེན་པའི་གི་ཁུངས་སྦེ་ར་བཤད་དེ་འདུག། དེ་གི་སྐོར་ལས་ཏེ་འབྲུག་རྒྱལ་གཉིས་པའི་གི་སྐུ་མདུན་ལུ་སྒར་གཏོར་ལས་བརྩམས་ཏེ་ཕྱག་ཞུ་མི་གི་གྲས་ཚུན་ཚོད་ལྷོད་པའི་གི་ཤུལ་ལས་ཏེ་འབྲུག་རྒྱལ་གསུམ་པའི་གི་སྐབས་ལུ་ཏེ་ཁྲིམས་དཔོན་དང་རྫོང་བདག་གི་གོ་གནས་བཞེས་མི་དྲག་ཤོས་དགའ་བཟང་གིས་ཏེ་ཨ་ཙི་ཅིག་མ་འདྲཝ་སྦེ་བཤད་མི་ནང་ལུ་ཏེ་ཞབས་དྲུང་བཀྲོངས་ནི་གི་དོན་ལུ་དམག་མི་ག་ར་རྟ་ལོག་ལུ་བཏང་བའི་གི་ཤུལ་ལུ་ཏེ་འབྲུག་རྒྱལ་གཉིས་པ་གིས་གཞུང་གྲྭ་ས་ལུ་ག་དེ་སྦེ་དྲག་ག་ཟེར་བའི་གི་བསྟུན་གྲོས་བཟུམ་ཅིག་སྦེ་བཀའ་ཤོག་གནང་ནུག་ཟེར་ཨིནམ་ད་གྲྭ་ས་དམངས་ཀྱི་ཐུགས་བཞེད་ལུ་བཀྲོངས་མ་དགོཔ་ཅིག་མཛད་གནང་ཟེར་གསོལ་འདེབས་ཞུ་བའི་གི་ཐུགས་འདོད་ཡོད་རུང་དབྱངས་པའི་སློབ་དཔོན་བསམ་གཏན་རྒྱ་མཚོ་ཤུལ་ལས་ཏེ་རྗེ་མཁན་པོ་མཛདཔ་ད་སྐྱོན་མིང་སྡོམ་པའོ་ཟེར་ཞུ་མི་དེ་